ལགས་སོ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་དྲུག་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་དང་པ་ར་ཕྱི་རུ་ཆུ་ཚོད་དྲུག་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་ཞུ་གེ། གཞུང་གིས་སྤྱི་ཚོགས་བཞི་པའི་གི་བཙག་འཐུ་གི་སྐབས་ལུ་ཁས་བླངས་འབད་མི་དང་འཁྲིལ་ཏེ་སྦེ་རྫོང་ཁག་ག་ར་གི་ནང་ལུ་ན་གཞོན་ལྟེ་བ་འདི་ཚུ་གཞི་བཙུགས་འབད་ནི་གི་ཐད་ཁར་ལུ་ཏན་ཏན་ཅིག་མེདཔ་ཨིན་མས། ཨིན་རུང་ཏེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གཞུང་གིས་དུས་ཀྱི་འགྱུར་བ་དང་བསྟུན་ཏེ་སྦེ་ན་གཞོན་འདི་ཚུ་ལུ་ལཱ་གཡོག་གི་གོ་སྐབས་འདི་ལངམ་སྦེ་བཟོ་ནི་ནང་ལུ་གཙོ་རིམ་བཟུང་དོ་ཟེར་གསུངས་ཡི། ཏེ་དེ་གཞུང་གིས་ཁོང་གི་གནས་ཡུན་མཇུག་བསྡུ་བའི་གི་སྐབས་ལུ་ན་གཞོན་ག་ར་ལུ་ལཱ་གཡོག་ཐོབ་ཚུགསཔ་སྦེ་བཟོ་ནི་གི་ཁས་བླངས་འབད་དེ་ཡོདཔ་ཨིན་མས། ཏེ་ཤུལ་མའི་གི་ལོ་ལྔའི་གི་ནང་འཁོད་ལུ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གི་སྦེ་ལཱ་གཡོག་ནང་འཛུལ་མི་འདི་སྟོང་ཕྲག་70 དེ་ཅིག་གི་རྩིས་འོང་ནི་བཟུམ་ཅིག་ཡོདཔ་ཨིན་མས། གཞུང་གི་ཁས་བླངས་དང་འཁྲིལཝ་ད་ན་གཞོན་ལྟེ་བ་ཚུ་གིས་ན་གཞོན་ལཱ་གཡོག་ནང་འཛུལ་ནི་གི་མཐུན་རྐྱེན་དང་ཚོང་ལཱ་གོང་འཕེལ་དང་ཡར་དྲག་གཏང་ནི་དེ་ལས་མི་ཚེ་ལེགས་བཅོས་དང་གཞན་མི་རིག་རྩལ་སྦྱོང་བརྡར་གྱི་ཞབས་ཏོག་མ་འདྲཝ་ཚུ་བྱིན་ནི་སྦེ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཡིག་ཚང་གིས་སྤྱི་ལོ་2024སྤྱི་ཟླ་བཞི་པ་ལས་དྲུག་པ་ཚུན་གྱི་ལས་མི་བརྟག་ཞིབ་སྙན་ཞུ་དང་འཁྲིལཝ་ད་ན་གཞོན་ལཱ་གཡོག་མ་ཐོབ་པའི་ཚད་གཞི་འདི་བརྒྱ་ཆ་19.2ལུ་ལྷོད་དེ་ཡོདཔ་ཨིན་མས། ད་ང་བཅས་ཡུཐ་ཟེར་ད་ན་གཞོན་ད་རེས་ནངས་པའི་ན་གཞོན་འདི་ཚུ་ཨ་ནི་ཡུཐ་སེན་ཊར་འདི་ཨ་ནི་ཨོ་པཱན་འབདཝ་འདྲཝ་ཅིག་འབད་བ་ཅིན་ང་བཅས་ལུ་གོ་སྐབས་ལེ་ཤ་འོང་ནི་བཟུམ་ཅིག་འདུག་ཞུ་ནི་ལགས། ཏེ་དང་པ་ག་དེ་སྦེ་ཟེར་བ་ཅིན་ད་ང་བཅས་ཨན་ཨེམ་པོལོའིཌ་འབད་འབད་ནི་འདི་གིས་ད་རུང་ང་ར་གི་ཨ་ནི་པ་རའི་ཝེཊ་ཀམ་པ་ནི་ཅིག་ཨ་ནི་ཨོ་པཱན་འབད་ནི་ཨིན་ལགས། ཏེ་འདི་བཟུམ་མའི་གི་ང་བཅས་ན་གཞོན་ཚུ་གི་དོན་ལུ་ཡུཐ་སེན་ཊར་ཟེར་བཙུགས་མི་འདི་གནམ་མེད་ས་མེད་གནམ་མེད་ས་མེད་ཕན་པ་འོང་ནི་མས་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ད་མི་མངམ་ར་ད་རེས་ནངས་པ་ང་བཅས་ར་རྒྱལ་ཁབ་ནང་ལས་སྦེ་ཕར་ཕྱི་རྒྱལ་ཁབ་དེ་ལས་མར་ཁྱིམ་ཚང་རྒྱལ་ཁབ་ཚུ་ནང་ལས་ཕར་ལཱ་འབད་འགྱོཝ་ཨིན་པས་ལགས། འདི་ཚུ་ག་ར་མནོ་བསམ་ལེགས་ཤོམ་སྦེ་བཏང་པ་ཅིན་མ་འོངས་པ་ལུ་ཁོང་ར་གིས་མ་རྩ་གཞི་བཙུགས་ཅིག་འབད་དེ་གི་སྦེ་ཁོང་ར་ཚོང་ལཱ་བཙུགས་ནི་ཅིག་གི་ཐབས་ཤེས་ཅིག་སྒྲིག་སྟེ་ཨིན་པས་ལགས། ཏེ་ང་བཅས་ར་རྒྱལ་ཁབ་ནང་ལས་ར་འདི་བཟུམ་མའི་གི་གོ་སྐབས་བྱིན་ཚུགས་པ་ཅིན་ཁོང་མར་ཕྱི་ཁར་འགྱོ་མི་ཚུ་ཡང་བཀག་ཐབས་འབད་ཚུགས་པས་ཞུ་དོ་ལགས། ཏེ་ད་རེས་ན་གཞོན་ལྟེ་བ་13ཡོད་མི་ཚུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ལྟ་རྟོག་ཡོདཔ་ད་ལྟེ་བ་ཚུ་གིས་ད་ལྟོ་ཚུན་ཚོད་ན་གཞོན་ཚུ་ལུ་སྤྲོ་སྟོན་གྱི་ཞབས་ཏོག་ཚུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། ཨིན་རུང་ད་རེས་གནས་ཚུལ་ཞལ་འཛོམས་ཀྱི་སྐབས་བློན་ཆེན་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ན་གཞོན་ཚུ་ལུ་ལཱ་གཡོག་འཚོལ་ནི་ལུ་རྒྱབ་སྐྱོར་འབད་ནི་འདི་ཁག་ཆེ་ཤོས་ཅིག་ཨིནམ་ལས་གཞུང་གིས་འདི་ལུ་གཙོ་རིམ་བཟུང་དོ་ཟེར་བཤད་ཅི། ཤེས་རིག་ལྷན་ཁག་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་འདི་བདག་འཛིན་འབད་དོ་ཟེར་ཞུ་ནི། འདི་གི་ཞབས་ཏོག་འདི་ང་བཅས་ན་གཞོན་ཚུ་ལུ་བྱིན་དོ་ཟེར་ཞུ་ནི། ད་ད་རེས་དུས་དང་བསྟུནམ་ད་ལུ་ཏེ་ང་བཅས་ན་གཞོན་ཚུ་ལུ་ག་ཅི་ཁག་ཆེ་ག་ཟེར་བ་ཅིན་ཏེ་ང་བཅས་ར་གི་ལཱ་གཡོག་གི་གོ་སྐབས་ཁོང་ལུ་མ་ལ་ལངམ་སྦེ་བྱིན་ནི། ལཱ་གཡོག་གི་སྐོར་ལས་ཏེ་བསླབ་བྱ་བྱིན་ནི། རྒྱབ་སྐྱོར་འབད་ནི། ས་གོ་ལ་སོགས་པ་བྱིན་ནི། ཨིན་ཀིའུ་བེ་ཤཱན་གྱི་ཞབས་ཏོག་བྱིན་ནི། ཨ་ནི་ཚུ་ལུ་གཙོ་བོ་བསྟེན་དོ་ཟེར་ཞུ་ནི། Employment Service Centre ཟེར་ད་ལྟོ་ཚུན་ཚོད་ཏེ་ད་ཁག་ལེ་ཤ་ཅིག་ར་སྒོ་ཕྱེ་སྟེ་ཡོད། ད་ནཱ་ལས་ཕར་འདི་ཚུ་ད་ཅི་དྲི་བ་ནང་བཀོད་དོ་བཟུམ་སྦེ་ཨིན། ཁས་བླངས་ཟེར་མེན་ལགས། གཙོ་རིམ་གནས་སྟངས་དང་འཁྲིལཝ་ད་ལུ་ཏེ་ད་གཙོ་རིམ་ལུ་ར་འགྱུར་སྲིད། ཏེ་འདི་ང་བཅས་ཀྱིས་ལག་ལེན་འཐབ་སྟེ་ར་ཡོད་ཟེར། ད་ལྟོ་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ང་བཅས་ཀྱི་ལུང་ཕྱོགས་བཟོ་གྲྭ་དང་ཚོང་འབྲེལ་ཏེ་ཡིག་ཚང་ལྔ་དེ་ཅིག་ཡོད། གནས་སྐབས་ཀྱི་ལཱ་གཡོག་འཚོལ་ནི་ནང་ལུ་ཡང་ང་བཅས་ཀྱིས་ལས་རིམ་འདྲ་མི་འདྲ་ལེ་ཤ་ཡོད་པ་ལགས། ད་ང་བཅས་ཀྱི་ཡེལཔ་ཟེར་ཨ་ནི Youth Employment and Livelihood Program ཟེར་ན་གཞོན་ལཱ་གཡོག་དང་ཏེ་འཚོ་རྟེན་གྱི་གྲོགས་རམ་གྱི་ཏེ་ད་ལས་རིམ་ཅིག་འགོ་བཙུགས་ཏེ་ཡོད། དེ་དང་གཅིག་ཁར་ལྷན་ཁག་གི་འགོ་དཔོན་ཚུ་གིས་སླབ་མི་ནང་དཔལ་འབྱོར་ལྷན་ཐབས་འཆར་གཞི་གི་ཆ་ཤས་ལས་རིམ་ཅིག་སྦེ་གཞུང་གིས་ན་གཞོན་ལཱ་གཡོག་ནང་རྒྱབ་སྐྱོར་འབད་ནིའི་དོན་ལུ་ལཱ་གཡོག་ཞབས་ཏོག་ལྟེ་བ་ཚུ་ལུ་མ་དངུལ་ས་ཡ་40དེ་ཅིག་བགོ་བཀྲམ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་མགྱོགས་པ་ར་ཧེ་ལི་བུ་ཊཱན་ཟེར་མི་གི་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ལས་སྡེ་འགོ་དང་པ་འགོ་བཙུགས་ནི་སྦེ་ཨིནམ་ད་ལས་སྡེ་དེ་གི་འཕྲུལ་ཨམ་ཅིག་འབད་མི་གི་གནམ་གྲུ་Airbus H125 དེ་སང་ཕོད་སྤྱི་ཟླ་དང་པའི་གི་ནང་ལུ་ལྷོད་ཚུགས་པའི་རེ་བ་ཡོདཔ་ཨིན་པས། ཏེ་དེ་ལས་སྡེ་དེ་གིས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་དེ་ཚུ་བྱིན་ཏེ་སྦེ་རྒྱལ་ཁབ་ནང་ལུ་མཁའ་འགྲུལ་གྱི་ཞབས་ཏོག་དང་བརྟག་བཤེར་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ཧེ་ལི་བུ་ཊཱན་ཟེར་མི་ལས་སྡེ་དེ་ཡང་ཡུ་ཨེསི་དང་འཇར་མ་ནི་དེ་ལས་ཀེ་ན་ཌ་ལས་ཕྱིའི་མི་ངོམ་གསུམ་དང་གཅིག་ཁར་འབྲུག་མི་གཅིག་གིས་གཞི་བཙུགས་འབད་ནུག། ཏེ་ད་རེས་ལས་སྡེ་དེ་གིས་འབྲུག་ཞི་བའི་མཁའ་འགྲུལ་དབང་འཛིན་ལས་གནམ་གྲུ་གཡོག་བཀོལ་ཆོག་པའི་ལག་ཁྱེར་ལེན་ནི་གི་ལཱ་ཚུ་འབད་དོ་ཡོདཔ་ཨིནམ་ད་ལས་འགུལ་དེ་གི་དོན་ལས་ཧ་ལམ་ལོ་ལྔ་དེ་ཅིག་ལཱ་འབད་ཡོདཔ་ཨིན་མས། ཧེ་ལི་བྷུ་ཊཱན་འདི་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཅིག་འབདཝ་ལས་ལས་འགུལ་དེ་གི་དོན་ལུ་མ་དངུལ་70%་དེ་ཅིག་ཕྱིའི་བགོ་བཤའ་རྐྱབ་མི་ཚུ་དང་མ་དངུལ་ལྷག་ལུས་30%་དེ་ཅིག་འབྲུག་པའི་མི་ངོམ་དེ་གིས་བཙུགས་དོ་ཡོདཔ་སྦེ་བཤད་ཅི། ཏེ་ལས་སྡེ་དེ་གིས་ས་ཆ་མཛེས་ཏོག་ཏོ་ཚུ་བལྟ་ནི་དང་འགྲུལ་པ་ཚུ་བསྐྱལ་ནི་དེ་ལས་སྲོག་སྐྱབས་ཀྱི་ལཱ་དང་གཞན་མི་ཞབས་ཏོག་མ་འདྲཝ་ཚུ་བྱིན་ནི་ཨིན་མས། ཧྥ་རན་སི་ལུ་བཟོ་མི་ས་ཁ་མཐོ་སར་བཏང་ནིའི་གནམ་གྲུ་འདི་ནང་མི་དྲུག་དེ་ཅིག་ཤོང་ཚུགས་པའི་ས་གོ་ཡོདཔ་ཨིན་མས། ཏེ་ཧེ་ལི་བྷུ་ཊཱན་ལས་སྡེ་གིས་སླབ་མིའི་ནང་ཁོང་གི་ཞབས་ཏོག་འདི་གིས་སྦེ་རྒྱལ་ཁབ་ནང་མི་ཚུ་ལུ་གནམ་གྲུ་ཧེ་ལི་ཀོབ་ཊར་ཞབས་ཏོག་གདམ་ཁ་ཅིག་སྦེ་བྱིན་འོང་ཟེར་བཤད་ཅི། ད་རུང་ཞབས་ཏོག་འདི་གིས་སྦེ་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་གི་མ་དོ་བར་གཞན་མི་ས་གནས་ཚུ་ནང་ལུ་ཡང་ལྟ་བཤལ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། དམིགས་ཡུལ་ངོ་མ་འདི་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་སྟེ་གིས་སྦེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་ལྟ་བཤལ་འདི་ཡར་རྒྱས་བཏང་ནི་གི་དམིགས་ཡུལ་འདི་འདི་ཨིན་ཟེར་ཞུ་ནི། ཏེ་གཉིས་པ་བཟུམ་ད་ལུ་ང་བཅས་ཀྱི་ཏེ་འདི་གི་ཕན་ཐབས་འདི་ག་དེ་སྦེ་འདུག་ཟེར་བ་ཅིན་ལོ་ཤུལ་མ་གི་ནང་ལུ་ཏེ་ང་བཅས་ཀྱི་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཏེ་འདྲ་མིན་སྣ་ཚོགས་ཏེ་ཨ་ནི་བྱིན་ནི་གི་ཏེ་ང་བཅས་འཆར་གཞི་དང་ལས་རིམ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ལས་སྡེ་གིས་བཀོད་མི་ནང་གནམ་གྲུ་དང་འབྲེལ་བའི་ཉེན་སྲུང་གི་ཐབས་ལམ་ཚུ་རྒྱལ་སྤྱིའི་གནས་ཚད་དང་འཁྲིལ་ཏེ་ཡོད་ཟེར་ཨིནམ་ད་ད་རེས་ལས་སྡེ་དེ་གིས་ཡུ་རོབ་ལས་གནམ་གྲུ་བཏང་མི་གཉིས་གླ་ཁར་ལེན་དོ་ཡོདཔ་ཨིན་མས། ད་མ་འོངས་པ་ནང་ལུ་ང་བཅས་ཀྱིས་ད་རེས་མོ་བཏབ་བཟུམ་ཅིག་སྦེ་ང་བཅས་ཀྱིས་གནམ་གྲུ་གཅིག་འབག་འོང་དོ་ཟེར་ཞུ་ནི་ལགས། ཏེ་ལོ་མ་འོངས་པ་ནང་ལུ་ཏེ་ལེགས་ཤོམ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དོ་རུང་ང་བཅས་ཀྱིས་ཧན་ཏབ་བཟུམ་སྦེ་དོ་རུང་གཅིག་འབག་འོང་ཞིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལྟ་བཤལ་རྐྱངམ་ཅིག་མེན་པར་ཏེ་ད་རེས་ཀྱི་ཡོད་མི་གི་གནམ་གྲུ་ཞབས་ཏོག་ཡོད་མི་འདི་གིས་ཏེ་ལྷན་ཐབས་བཟུམ་ཅིག་སྦེ་ཆ་རོགས་བཟུམ་ཅིག་སྦེ་ཏེ་དེ་ནང་ལུ་ང་བཅས་ཀྱི་མི་སེར་ལུ་ཡང་ཏེ་ང་བཅས་ཀྱིས་ཞབས་ཏོག་བྱིན་ནི་གི་ཏེ་ང་བཅས་ཀྱི་ལས་རིམ་དང་འཆར་གཞི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ད་རེས་ལས་སྡེའི་ཡོངས་འབྲེལ་གྱི་འཆར་སྒོ་འདི་སྒོ་འབྱེད་འབད་མི་དང་བསྟུན་དུས་ཅི་སྤྱི་ཟླ་10པའི་ནང་ལས་གནམ་གྲུ་གི་ཞབས་ཏོག་མཁོ་མངགས་འབད་མི་ཚུ་ཡང་ལེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྟ་སྡིང་རྒེད་འོག་གི་མི་སེར་འདི་ཚུ་གིས་སླབ་མི་ནང་ལུ་ཁོང་གི་ལུང་ཕྱོགས་ནང་ལུ་གླ་འཁོར་འདི་ཚུ་གིས་གླ་མཐོ་སུ་སྦེ་ར་ལེན་དོ་ཡོདཔ་ཨིནམ་ད་དེ་ནང་དོ་གཉིས་ལས་པན་བ་རི་དང་ཕུན་ཚོགས་གླིང་གི་བར་ན་ལུ་གླ་ཆ་འདི་མཐོ་སུ་སྦེ་ར་ལེནམ་མས་ཟེར་བཤད་ཅི། ཏེ་དེ་བཟུམ་སྦེ་གཞན་མི་འགྲུལ་པ་འདི་ཚུ་གིས་ར་འབད་རུང་གླ་འཁོར་བཏང་མི་འདི་ཚུ་གི་གླ་ཆ་འདི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཟོ་ཡོད་པའི་གི་ལམ་ཐག་རིང་ཐུང་དང་འཁྲིལ་ཏེ་སྦེ་གླ་ཆ་བཟོ་ཡོད་མི་ལུ་མི་གནས་པས་ཟེར་ཨིན་མས། འགྲུལ་པ་ཚུ་གིས་སླབ་མི་ནང་གླ་འཁོར་བཏང་མི་ཚུ་གིས་ལམ་ཀི་ལོ་མི་ཊར་18འབད་མི་ཕུན་ཚོགས་གླིང་དང་མཁན་པ་སྒང་གི་བར་ན་མི་རེ་ལས་གླ་ཆ་དངུལ་ཀྲམ་200་རེ་ལེནམ་མས་ཟེར་ཨིནམ་ད་གླ་འཁོར་ཚུ་གླ་ཁར་ལེན་ཏེ་འགྱོ་བའི་སྐབས་ལུ་དངུལ་ཀྲམ་800་རེ་ལེནམ་མས་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་གླ་ཆ་གི་ལམ་ལུགས་དང་འཁྲིལཝ་ད་ལམ་ཀི་ལོ་མི་ཊར་རེ་ལུ་དངུལ་ཀྲམ་23་ལས་བརྒལ་མི་ཕོག་པས་ཟེར་ཨིན་མས། དེ་ལུ་བལྟ་བ་ཅིན་མཁན་པ་སྒང་དང་ཕུན་ཚོགས་གླིང་གི་བར་ན་ཀི་ལོ་མི་ཊར་སྦེ་རྩིས་རྐྱབ་པ་ཅིན་མི་རེ་ལུ་དངུལ་ཀྲམ་103་ལས་བརྒལ་མི་ཕོག་ནི་ཨིན་མས། तल फुन्सी लिङदेखि तपाईँको पासाखासम्ममा 18 किलोमिटर हो रहेछ। त्यहाँनिर उनीहरूले ཀི་ལོ་མི་ཊར་18འབད་མི་ཕུན་ཚོགས་གླིང་དང་མཁན་པ་སྒང་གི་བར་ན་གླ་དངུལ་ཀྲམ་100་རྐྱངམ་ཅིག་ལེནམ་ཨིན་མས། ཏེ་ལམ་རིང་ཐུང་འདྲན་འདྲ་འབད་རུང་ཕུན་ཚོགས་གླིང་དང་མཁན་པ་སྒང་གི་བར་ན་དངུལ་ཀྲམ་མི་རེ་ལས་200་རེ་ལེནམ་མས། དེ་འབདཝ་ལས་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གནད་དོན་འདི་ལུ་གཟིགས་ཏེ་གླ་ཆ་འདི་ཚད་དང་ལྡནམ་སྦེ་བཟོ་གནང་པ་ཅིན་དགའ་ཚོར་ཆེ་ནི་མས། कस्तो हुन्छ कि ट्याक्सी ड्राइभरलाई एनाउन्स गरेर हुन्छ कि नोटिफिकेसन दिएर हुन्छ कि। གླ་འཁོར་བཏང་མི་ཚུ་གིས་ནཱ་ལས་ཨ་མོ་ཆུ་ཚུན་གླ་100་རེ་ལེནམ་མ་ཚད་མར་ལས་ཕུན་ཚོགས་གླིང་ཚུན་ད་རུང་གླ་100་རེ་ལེནམ་མས། ང་བཅས་ཀྱིས་འབད་བ་ཅིན་གླ་འདི་གནམ་མེད་ས་མེད་མཐོ་བས་ཟེར་མནོཝ་མས། དེ་འབདཝ་ལས་གླ་འདི་མར་ཕབ་འབད་ཚུགས་པ་ཅིན་བཀའ་དྲིན་ཆེ་ནི་མས། ནཱ་ལུ་སྣུམ་འཁོར་གྱི་གླ་འདི་གནམ་མེད་ས་མེད་མཐོ་དྲགས་ཡོདཔ་བཟུམ་ཚོརཝ་མས། གླ་འཁོར་བཏང་མི་ལ་ལུ་གིས་གླ་200་རེ་ལེནམ་མ་ཚད་ལ་ལུ་གིས་250་ཡང་འབག་ཤོག་ཟེར་སླབ་མས། དེ་འབདཝ་ལས་ང་བཅས་ཚུ་ཕུན་ཚོགས་གླིང་ལུ་འགྱོ་ནིའི་འཆར་གཞི་ཡོད་རུང་ཆ་མེད་བཏང་དགོཔ་ཐོནམ་མས། ཨིན་རུང་གླ་འཁོར་བཏང་མི་ཚུ་དང་འཁྲིལ་བ་ཅིན་གླ་ཆ་འདི་ཧེ་མ་དང་ཕྱདཔ་ད་ཉུང་ཟེར་བཤད་ཅི། དེ་ཡང་ཧེ་མ་འབད་བ་ཅིན་པན་བ་རི་ལས་ཕུན་ཚོགས་གླིང་ཚུན་གླ་དངུལ་ཀྲམ་300་ཨིནམ་ད་མཁན་པ་སྒང་ལས་ཕུན་ཚོགས་གླིང་ཚུན་གླ་དངུལ་ཀྲམ་250་རེ་ཨིན་ཟེར་བཤད་ཅི། ད་རུང་ཁོང་གིས་སླབ་མི་ནང་རྟ་སྡིང་འདི་མཐའ་ཟུར་གྱི་ས་གོ་ཅིག་འབདཝ་ལས་གླ་འཁོར་བཞག་སའི་ས་གོ་ཡང་མེདཔ་མ་ཚད་འགྲོ་འགྲུལ་འབད་མི་ཡང་གང་མེདཔ་ལས་གླ་མཐོ་སུ་སྦེ་མ་བཀལ་བར་ཐབས་མེད་ཟེར་ཨིན་མས། ཏེ་ཁྲོམ་གྱི་ས་གོ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་གླ་འཁོར་བཞག་ས་ཡང་ཡོདཔ་མ་ཚད་རྒྱུན་འགྲུལ་འཐབ་མི་ཡང་མ་ཆད་པར་འོང་དོ་ཡོདཔ་ལས་གླ་ཉུང་སུ་སྦེ་ཕོག་འོང་ཟེར་བཤད་ཅི། དེ་མ་ཚད་གླ་འཁོར་བཏང་མི་ཚུ་ལུ་སྟབས་མ་བདེཝ་ཅིག་འདི་ས་གོ་དེ་ནང་སྣུམ་འཁོར་ལྟ་རྟོག་འབད་མི་ཁྲིམས་སྲུང་འགག་སྡེ་མེདཔ་ལས་སྒེར་གྱི་སྣུམ་འཁོར་དང་དམིགས་བསལ་དུ་བོ་ལེ་རོ་བཏང་མི་ཚུ་གིས་འགྲོ་འགྲུལ་འབད་མི་ཚུ་གླ་ཉུང་སུ་སྦེ་སྐྱེལ་འདྲེན་འབད་དོ་ཡོདཔ་ལས་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། ཨིན་རུང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་གྱི་གླ་ཆ་འདི་ལམ་ལུགས་ནང་འཁོད་དེ་ཡོད་དོ་བཟུམ་སྦེ་ར་ལེན་དགོཔ་ཁག་ཆེཝ་སྦེ་སླབ་ཡོདཔ་ཨིན། ཏེ་དབང་འཛིན་གྱིས་སྣུམ་འཁོར་གྱི་གླ་ཆ་འདི་ལམ་ཐག་རིངམོ་འབད་ས་ལུ་ལམ་ཀི་ལོ་མི་ཊར་རེ་ལུ་དངུལ་ཀྲམ་22དང་མི་སྡེ་གི་ནང་འཁོད་འགྲོ་འགྲུལ་འབད་བའི་སྐབས་ལམ་ཀི་ལོ་མི་ཊར་རེ་ལུ་དངུལ་ཀྲམ་23རེ་ཕོགཔ་སྦེ་འཁོད་དེ་ཡོདཔ་ཨིན་མས། དེ་འབདཝ་ལས་དབང་འཛིན་གྱིས་གླ་འཁོར་བཏང་མི་དང་འགྲུལ་པ་ག་ར་ལུ་གླ་ཆ་འདི་ལམ་ལུགས་ནང་འཁོད་དེ་ཡོད་མི་ལུ་གནས་དགོཔ་དང་གལ་སྲིད་དེ་ལས་མངམ་སྦེ་བཀལ་བའི་གནས་སྟངས་རེ་བྱུང་པ་ཅིན་སྙན་ཞུ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་ལུ་མེ་རླུང་འཇའ་ཟེར་འདི་ཚུ་ས་སྣུམ་བླུག་ས་གི་ས་གོ་ཅིག་ནང་ལས་བཀྲམ་དོ་ཡོདཔ་ཨིན་རུང་འཕྲལ་འཕྲལ་སྦེ་ར་ས་གོ་འདི་ནང་ལུ་མེ་རླུང་འཇའ་ཟེར་མེད་པར་ལུས་དོ་ཡོདཔ་ཨིན་མས། ཏེ་དེ་འབདཝ་ལས་འཕྲལ་ཁམས་ཅིག་ཁར་ལུ་རྩི་རང་རྫོང་ཁག་ཚོགས་འདུ་ཚོགས་མི་ནང་ལུ་མི་སྡེ་འགོ་ཁྲིདཔ་འདི་ཚུ་གིས་ས་སྣུམ་བླུག་ས་གི་ས་གོ་ནང་ལུ་མེ་རླུང་འཇའ་ཟེར་དག་པ་ཅིག་གྲོང་གསེབ་མི་སེར་འདི་ཚུ་གི་དོན་ལས་ལོགས་སུ་སྦེ་ར་བཞག་དགོཔ་འདུག་ཟེར་ཞུ་ནུག། ཏེ་མི་སྡེ་འགོ་ཁྲིདཔ་འདི་ཚུ་གིས་འབད་བ་ཅིན་གཡུས་ཁ་གི་མི་འདི་ཚུ་མེ་རླུང་འཇའ་ཟེར་དུས་ཚོད་ཁར་ཐོབ་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། མི་སྡེའི་འགོ་ཁྲིདཔ་ཚུ་གིས་བཤད་མི་ནང་གཡུས་ཁའི་མི་ཚུ་ལཱ་ཁག་སྦེ་གྲམ་ཕུ་ལུ་ཡོད་པའི་ས་སྣུམ་བླུག་ས་ཚུན་ཚོད་འོང་པའི་ཤུལ་རླུང་བླུག་སྟེ་ཡོད་པའི་འཇའ་ཟེར་མ་ཐོབ་པར་ལོག་འགྱོ་དགོཔ་ཐོནམ་མས་ཟེར་ཨིན་མས། ད་མེ་རླུང་འཇའ་ཟེར་ནམ་ཐོན་དོ་ག་ཁོང་གིས་ད་ཤེས་མ་ཚུགས་མི་འདི་གིས་ཐོན་དོ་ཨིན་མས་ཟེར་ཞུ་ནི་ལགས། དེ་འབདཝ་ལས་ད་ང་བཅས་གྲོང་གསེབ་ཀྱི་མི་སེར་ཚུ་གི་དོན་ལུ་བགོ་བཤའ་བདུན་ཕྲག་གཅིག་སོ་སོ་སྦེ་བཞག་གནང་ཚུགས་པ་ཅིན། ཏེ་ད་ལྟོ་ཨོན་ལའིན་འབད་ཟེར་སླབ་སྦེ་ཨོན་ལའིན་འབད་ནི་ཅིག་འདུག་ལགས། ཏེ་ཨོན་ལའིན་འབད་ཁ་ལས་ནཱ་འོང་འབདཝ་ད་ལུ་ཏེ་གེསི་འདི་ང་བཅས་དང་འཛོམས་ཏོག་ཏོ་སྦེ་མ་པ་ལས་ཐོབ་མི་ཚུགས་པས་ཟེར་ཞུ་ནི་ལགས། ནཱ་རྩི་རང་ནང་ལུ་ཏེ་དེ་སྦེ་ཏེ་རྩི་རང་ནང་ཙམ་ཅིག་དེ་སྦེ་ཐོན་དོ་བཟུམ་ཅིག་ཡང་ཚོར་ཡི་ཟེར་ཞུ་ནི་ལགས། ཏེ་གཞན་ཁར་ལུ་ཕར་ཐིམ་ཕུག་ལས་ཕར་མི་མ་ཡོད་དེ་ཅིག་ཡང་ཡོད་འདུག། ཏེ་འཛོམས་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ལགས། ཨིན་རུང་གྲམ་ཕུ་ལུ་ཡོད་པའི་འབྲུག་ས་སྣུམ་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་གྲོང་གསེབ་ཀྱི་མི་སེར་ཚུའི་དོན་ལུ་མེ་རླུང་འཇའ་ཟེར་ལོགས་སུ་སྦེ་བཞག་ནི་འདི་ལཱ་ཁག་འོང་ཟེར་ཨིན་མས། ཁོང་གིས་འབད་བ་ཅིན་གཡུས་ཁའི་མི་ཚུ་ལུ་སྟབས་མ་བདེཝ་འདི་ཡང་ཁོང་ཆ་ཁྱབ་ཀྱིས་ས་སྣུམ་བླུག་ས་ལུ་མེ་རླུང་འཇའ་ཟེར་ཚུ་ནམ་ལྷོད་དོ་ཡོདཔ་ཨིན་ན་མི་ཤེས་དོ་ཡོདཔ་ལས་ཐོན་དོ་བཟུམ་ཅིག་འདུག་ཟེར་ཨིན་མས། དོ་རུང་འགོ་དཔོན་ཚུ་གིས་སྟབས་མ་བདེཝ་འདི་སེལ་ཐབས་ལུ་མི་ཚུ་མེ་རླུང་འཇའ་ཟེར་གསོ་བར་མ་འོང་པའི་ཧེ་མ་ལས་བརྒྱུད་འཕྲིན་བཏང་སྟེ་འཇའ་ཟེར་ཡོད་མེད་དྲི་བ་ཅིན་དྲག་ནི་མས་ཟེར་བཤད་ཅི། ཨ་ནི་བགོ་བཤའ་བཞག་ནི་འབད་བ་ཅིན་ཨ་ནི་མི་ནིས་ཊི་ཨོཕ་ཊེཌ་ལས་གནང་བ་ཞུ་གནང་བ་ཞུ་ཨ་ནི་འབདཝ་ད་ལུ་ཨ་ནི་འབདཝ་ད་གནང་བ་མི་ཞུ་ག་མི་ཞུ་ད་ང་བཅས་ད་སེ་ཕརསཊ་ཊུ་ཕརསཊ་ཨ་ནི་སར་བིསི་ཨ་ནི་བེ་སིས་ཨ་ནི་དེ་ཡོད་ལགས། ཡ་མ་ཨ་ནི་ནཱ་འོང་མི་འདི་ག་ར་བཏུབ་ལགས། ད་ང་བཅས་ཨ་ནི་ཐབས་ཤེས་ག་ཅི་བཏོན་ཟེར་བ་ཅིན་ཨ་ནི་ང་བཅས་ད་ང་བཅས་འཇའ་ཟེར་གྱི་འདི་གཟའ་ཟླཝ་ལུ་ཨ་ནི་ཀོ་ལོསི་སྦེ་བཞག་ཡོད་པ། ད་སྐབས་ཅིག་ང་བཅས་ནཱ་ད་ལྟོ་ཅིག་ཞུ་བའི་ང་ཡོད་ལགས། ཊེཌ་དང་ཅིག་ཁར་གཟའ་ཟླཝ་ལས་གེསི་ཨོ་པཱན་སྦེ་བཞག་ནི་སྦེ། ད་རེས་ས་སྣུམ་བླུག་ས་ལུ་ཟླཝ་རེ་ནང་མེ་རླུང་འཇའ་ཟེར་སྣུམ་འཁོར་ཊཱག་གསུམ་དེ་རེ་ཐོབ་དོ་ཡོདཔ་ད་བསྡོམས་ཀྱིས་འཇའ་ཟེར་1100ལྷགཔ་རེ་འོང་དོ་ཡོདཔ་ཨིན་མས། ཏེ་འབྲུག་ས་སྣུམ་ལས་འཛིན་གྱི་འགོ་དཔོན་ཅིག་གིས་བཤད་མི་ནང་མེ་རླུང་འཇའ་ཟེར་དགོ་མི་ཡར་སེང་འགྱོ་དོ་ཡོདཔ་ལས་གྱངས་ཁ་འདི་ཡང་ཡར་སེང་འབད་ནི་རྩིས་རྐྱབ་དོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་སོ་ནམ་གྱི་ལཱ་འབད་མི་འདི་ཚུ་གིས་ཧེ་མའི་ལོ་འདི་ཚུ་དང་ཕྱདཔ་ད་ལུ་དུས་ཅི་ཨེ་པཱལ་གྱི་ཐོན་ཤུགས་འདི་ལེགས་ཤོམ་སྦེ་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་དེ་ཧེ་མའི་ལོ་གསུམ་གྱི་རིང་ལུ་ཨེ་པཱལ་གྱི་ཤིང་འདི་ཚུ་འབུབ་རྐྱབ་མི་དང་ནད་གཞི་འདི་ཚུ་ལས་བརྟེན་ཏེ་སྦེ་ཤི་དོ་ཡོདཔ་སྦེ་བཤད་ཅི། ཨིན་རུང་ཏེ་སྤྱི་ལོ་2023ལོའི་སོ་ནམ་དང་སྒོ་ནོར་གྲངས་རྩིས་ཀྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་རྒྱལ་ཁབ་ནང་ལས་ཨེ་པཱལ་སྣུམ་འཁོར་ཌི་སི་ཨེམ་600མ་ལངམ་ཅིག་བཏོན་མི་དེ་སྤྱི་ལོ་2022དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཨེ་པཱལ་འདི་མང་ཤོས་ཅིག་ར་སྤ་རོ་དང་ཐིམ་ཕུག་རྫོང་ཁག་ནང་ལས་བཏོན་ཡོདཔ་ཨིན་མས། ད་རེས་ཨེ་པཱལ་བཏོག་ནི་གི་དུས་ཚོད་ཨིན་མི་དང་བསྟུན་ཐིམ་ཕུག་གི་སོ་ནམ་པ་ཚུ་གིས་ཐོན་ཤུགས་འདི་མང་སུ་ཅིག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཐིམ་ཕུག་ཧོང་ཚོ་ལུ་དམ་ཆོས་དབང་འདུས་ཀྱི་ཤིང་འབྲས་ལྡུམ་ར་ནང་ཨེ་པཱལ་ཚུ་ཚོགས་ཏེ་ཡོདཔ་ལས་བཏོག་རན་ཏེ་འདུག། ན་ཧིང་ལས་འདི་དུས་ཅི་དྲག་ནི་མས་ཟེར་ཞུ་ཡི་ལགས། ཧ་གོཝ་འདི་ཨ་ནི་མ་པ་ར་ཁོ་ར་འདི་འབུབ་ཀྱིས་ཟཝ་ཨིན་ན་ཁོ་ར་ཤིཝ་ཨིན་ན་ཨ་ནི་ག་མེད་པ་ལགས། ཨ་ནི་གི་ཚབ་འདི་མ་པ་འདི་ས་སྟོངམ་ཤན་མ་བཏུབ། ང་བཅས་ཨ་ནི་འདི་ང་ཤེས་ཤེསཔ་ཅིག་ཨ་ནི་འདི་པྲམ་འབད་རུང་ལི་འབད་རུང་ཨ་ནི་འདི་རང་ཨིན་ར་ཨ་ནི་ཚབ་བཙུགས་པའི་ལགས་ཟེར་ཞུ་ནི་ཨིན་ལགས། ཏེ་ཧེ་མའི་ལོ་དག་པ་ཅིག་ནང་ཨེ་པཱལ་གྱི་ཐོན་ཤུགས་འདི་མར་ཕབ་འགྱོ་བའི་དུས་ཚོད་ཁར་སོ་ནམ་པ་ཚུ་གིས་ཨེ་པཱལ་གྱི་ལཱ་དང་གཅིག་ཁར་གཞན་མི་ཤིང་འབྲས་དང་ཚོད་བསྲེ་གི་ལཱ་ཚུ་འབད་ནུག། ཨེ་པཱལ་གྱི་ཐད་ཁར་འདི་ཏེ་ད་ཐོན་ཤུགས་འདི་ཡོདཔ་ཅིག་ཅོག་ར་འཐདཔ་སྦེ་ཟེར་ཞུ་ནི་ལགས། ཏེ་དེ་འབདཝ་ད་འདི་ཧེ་མ་གི་ལོ་ཚུ་ནང་འབདན་ཏེ་ བཅས་ནཱ་ཨེ་པཱལ་འདི་ཚར་གཅིག་ཉམས་ར་ཉམས་སོ་ཡི་ཟེར། ཏེ་ཉམས་དགོ་མི་འདི་ཡང་ཏེ་ད་ཤིང་འདི་གུ་ཏེ་ནད་ཅིག་ཤེས་ཏེ་ཨ་ནི་ན་ཧིང་ཞིང་ལས་ཏེ་ལོག་སྟེ་ཨེ་པཱལ་ཁོ་ར་ར་ལོག་ཡི། ཏེ་འདི་ཆར་ཆུ་ལེན་ནི་འདི་གིས་ན་ག་དེ་སྦེ་ན་ཏེ་ང་གིས་ཞུ་མི་ཤེས་ཟེར་ཞུ་ནི། ལོ་གསུམ་དེ་ཅིག་འདི་མ་པ་ལས་མ་འོང་ལགས། ན་ཧིང་ལས་ཨ་ཙི་ཅིག་དོ་ཅིག་འདྲ་བས་ལགས། ཐབས་ཤེས་སོ་སོ་ཨེ་པཱལ་རྐྱངམ་ཅིག་གིས་མེན་པར་ང་བཅས་འདི་ད་སབ་ཇི་ར་ག་ར་ཨ་ནི་བཙུགས་དོ་ལགས། ཀེ་བ་རེ་བཙུགས། ཏེ་ཀོ་པི་ཨ་ཙི་རེ་བཙུགས། ཨ་ནི་རེ་བཙུགས་སྦེ། སོ་ནམ་པ་ཚུ་དང་འཁྲིལཝ་ད་ཤིང་འབྲས་ཀྱི་ལྕངམ་ས་ཡ་སྦེ་བཙུགས་ནི་གི་ལས་འགུལ་གྱིས་ཁོང་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། དེ་ཡང་ལས་འགུལ་འདི་ལས་བརྟེན་ཨེ་པཱལ་གྱི་ཐོན་ཤུགས་བ་ལྷག་སྟེ་ཁམ་དང་ལི་བཟུམ་གྱི་རིན་གོང་ཆེ་བའི་ཤིང་འབྲས་ཀྱི་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་ཏེ་ཡོད་ཟེར་བཤད་ཅི། ཨིན་རུང་ད་རེས་ཨེ་པཱལ་གྱི་ལཱ་འབད་མི་ལྷ་དང་སྤ་རོ་དེ་ལས་བུམ་ཐང་གི་ས་གནས་ཁག་ཚུ་ནང་ཐོན་ཤུགས་ཚུ་ལེགས་ཤོམ་སྦེ་བསྡུ་མ་ཚུགས་པར་འདུག། དེ་ཡང་སྤ་རོ་གི་སོ་ནམ་པ་ཚུ་གིས་སླབ་མི་ནང་ཧེ་མ་ལྡུམ་ར་གཅིག་ནང་ལས་ཨེ་པཱལ་སྣུམ་འཁོར་ཊཱག་བརྒྱད་དེ་རེ་ཐོན་ནི་ཡོད་རུང་ད་རེས་སྣུམ་འཁོར་ཊཱག་གསུམ་དེ་ཅིག་ལས་བརྒལ་མི་ཐོན་པས་ཟེར་ཨིན་མས། སྤྱི་ལོ་2023ལོའི་སོ་ནམ་དང་སྒོ་ནོར་གྱི་གྲངས་རྩིས་སྙན་ཞུ་དང་འཁྲིལཝ་ད་ན་ཧིང་ཨེ་པཱལ་གྱི་ཐོན་ཤུགས་ཡར་སེང་འགྱོ་མི་འདི་རྡོག་མ་བཏགས་མི་ཤིང་གི་གྱངས་ཁ་དང་ཨེ་པཱལ་གྱི་ལཱ་འབད་མི་ཡར་སེང་འགྱོ་མི་འདི་གིས་ཨིནམ་སྦེ་བཀོད་ནུག། ཏེ་ཐིམ་ཕུག་ཀ་ཇ་ཁྲོམ་ཁར་ཤིང་འབྲས་བཙོང་མི་ཚུ་གིས་སླབ་མི་ནང་གཞན་མི་ཤིང་འབྲས་ཚུ་དང་ཕྱདཔ་ད་ཨེ་པཱལ་འདི་མང་སུ་ཅིག་བཙོང་ཚུགས་པས་ཟེར་ཨིན་མས། ད་རེས་ཐིམ་ཕུག་ལུ་ཨེ་པཱལ་སྒྲོམ་རེ་གིས་དངུལ་ཀྲམ་12000དང་1500གི་བར་ན་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་7པའི་གི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི། རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཞིང་ཁར་སོན་བཏབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། ལས་འབད་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་གཞི་ཕྱི་ཁར་བཙོང་ནི་དང་བ་དན་ཡོདཔ་ལས་དར་འཕྱར་ནི། དུར་བཏབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་གི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ས་དང་བ་དན་ངན་པ་དབུལ་པོ་ལ་གཏོང་དང་གཡོན་སྐོར་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལས་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་གསོན་པོའི་གི་ལས་སྣ་འབད་ནི་དང་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་དང་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། ཨ་རྒས་ཆུ་བཟོ་ཨིན་ན། ཡ་ཨིན་མས། ཆུ་གི་དཀའ་ངལ་ལས་ཏེ་ཇོ་ར་མི་ཐོན་ནི་མས་ཏེ་ད། ག་ལས་ཧོད་ནཱ་བཏང་ཤིག། ང་འབག་འོང་གེ། ཁྱོད་ར་ནཱ་སྡོད་ད། ཁྱད་མེད། དེ་བ་འདི་ཏེ་ང་བཅས་གཉིས་སྦེ་ཤེས་ཐོག་དུང་སྦེ་འགྱོ་བ་ཅིན་ཆུ་ལེན་ནི་འདི་ཏེ་ཡུདཔ་ཐེངས་ཅིག་ར་འབད་བཏུབ་པ། འགྱོ་ཤིག། སླབ་ཤིག་ཨ་རྒས། ང་བཅས་འདི་ད་རེས་ནངས་པ་ཡང་ཨ་ལོ་བུ་ཚུ་ཨིན་པས། ཏེ་ཁྱོད་ཧེ་མ་ཆུང་ཀུ་སྦེ་སྡོདཔ་ད་ཆུ་གི་དཀའ་ངལ་དེ་སྦེ་ར་སྡོད་ཅི་ཡ། ག་ལས་འོང་མ་ས། གཡུས་འདི་གི་མིང་ར་ཏེ་དར་ཇ་སྒང་ཟེར་མདའ་རྩེད་རྡུང་ས་གི་ས་གོ་ཅིག་མེན་པར་ཆུ་གིས་ཕྱུག་པའི་གི་གཡུས་ཅིག་ཨིན། དེ་སྒང་ཏེ་དར་ཇ་གང་ག་གང་ག་གི་བར་ན་ལུ་ཆུ་མིག་རེ་རེ་ཕྱེ་ནི་ཡོད་དེ། ཝའི་ཨིན་ན། དེ་འབད་བ་ཅིན་གཡུས་སྒོ་འདི་གནམ་མེད་ས་མེད་འགྱུར་བཅོས་འགྱུར་བའི་ལོ་རྒྱུས་ཨིན་མས། ནཱ་བུ་སྒོ་སྒྲོམ་ནང་ཡོད་ཚད་ལུས་དྲོ། ཟས་ཧོད་ནང་ཡོད་ཚད་སེམས་སྐྱིད་སྦེ་སྡོད་སྡོདཔ་ཙམ་ཅིག་ར་མེན། དཀའ་ངལ་འདི་གཙོ་བོ་ག་ཏེ་ལས་ཨིན་ན་ར་མ་ཤེས་པས། གདོང་ཁར་ཆུ་སྐམ་མི་འདི་རྒྱབ་ཁར་མ་བཏུབ་པའི་གི་ཆ་རོགས་ལེ་ཤ་འཛོམས་ནི་འདི་གིས་ཨིན་མས་སྨ་རེ། སྐུ་གཟུགས་སྐུ་གཟུགས། དུས་སུ་བབས་པའི་གི་ཆབ་བཟུམ་ནཱ་མེ་ཌམ་ཀྲིག་ཀྲི་བྱོན་གནང་ཡི། ཁོང་ཚུ་ལུ་སྐབས་སུ་བབས་པའི་གི་གཏམ་བཟུམ་སྦེ་ནཱ་མེ་ཌམ་གྱི་ངོ་སྤྲོད་ཅིག་ཞུ་བ་ཅིན། ནཱ་མེ་ཌམ་འདི་ཞིབ་འཚོལ་མཁས་མཆོག་མེ་ཌམ་འཇམ་དབྱངས་ཟེར་མི་འདི་ཨིན། ད་ང་བཅས་ཚུ་གི་དཀའ་ངལ་ མོ་གིས་སེལ་མ་ཚུགས་པ་ཅིན་གཞན་ག་གིས་ཡང་སེལ་མི་ཚུགས། དྲི་བ་ག་ཅི་ཞུ་ནི་ཡོད་རུང་ནཱ་ལུ་དྲི་གནང་། སྐུ་གཟུགས་བཟང་པོ་ལགས། ཏེ་ང་བཅས་ཀྱི་དོན་ཆུ་མིག་མཐའམ་བདའ་སྟེ་རཝ་གུ་འདི་ལེགས་ཤོམ་སྦེ་ར་བདའ་འཐབ་དོ། ཏེ་འདི་ལས་ལྷག་གཞན་ག་ཅི་ཡོད་ག་ལགས། ཨིན་མས། དེ་ལེགས་ཤོམ་ཨིན། དེ་འབདཝ་ད་ཆུ་འཐོན་ས་རྐྱངམ་ཅིག་བདག་འཛིན་འཐབ་སྡོད་པ་གིས་མི་བཏུབ། ཆུ་སིམ་སའི་ས་གོ་ཚུ་ཡང་ལེགས་ཤོམ་སྦེ་བདག་འཛིན་འབད་དགོ། ཏེ་མ་བཏུབ་པའི་གི་ལཱ་འདི་ག་ཅི་ཨིན་ན་སྨོ་ལགས། མ་བཏུབ་པའི་གི་ལཱ་ཟེར་རུང་མ་པ་རང་བཞིན་གྱི་རྐྱེན་གནམ་གཤིས་འགྱུར་བ་དང་ས་ཡོམ། ཆརཔ་ཡུན་རིངམོ་སྦེ་མ་ཆརཔ་རྐྱབ་སྡོད་ནི་དང་ཆརཔ་ཚད་ལས་ར་བརྒལ་རྐྱབ་ནི་ཚུ་ཨིན། ཏེ་ང་བཅས་ར་མི་ཚུ་གིས་མ་བཏུབ་པའི་གི་ལཱ་འབདན་ཆུ་སིམ་པའི་གི་ས་གོ་ཚུ་ནང་འཆར་གཞི་མེད་པར་ཤིང་བཏབ་ས་བཅད་བཟོ་སྐྲུན་གྱི་ལཱ་འབད་ས་གཞི་ཉམས་ཆག་ཤོར་བཅུག་ནི་ཚུ་ཨིན། དེ་ལས་ཆུ་མིག་ཉམས་སྲུང་གི་ལམ་ལུགས་དང་མ་མཐུན་པའི་ཤིང་གི་རིགས་ཡུ་ཀ་ལིབ་ཊས་དང་སྡོང་ཕུང་ཤིང་བཟུམ་བཙུགས་པ་ཅིན་འདི་ཚུ་གིས་ཆུ་མང་སུ་སྦེ་ལག་ལེན་འཐབ་མི་ལུ་བརྟེན་ཏེ་ས་འོག་གི་ཆུ་འདི་མར་ཕབ་འགྱོ་དོ་ཡོདཔ་ལས་ཆུ་འཐོན་ས་ལས་ཡང་ལས་ཀྱིས་ར་མར་ཕབ་འགྱོཝ་ཨིན། ཤིང་འདི་ཚུ་གི་ར་ཏོ་འདི་སའི་ནང་ན་རིངམོ་སྦེ་ར་བཏང་ནི་འདི་གིས་སའི་བཀོད་པ་མེདཔ་བཏང་སྟེ་རང་བཞིན་གྱི་ཆུའི་འཁོར་རིམ་དང་ས་ནང་གི་ཆུ་གི་གནས་སྟངས་ཚུ་འགྱུར་བཅོས་འབད་བཏངམ་ཨིན། དེ་མ་ཚད་འདི་གིས་སྦེ་སའི་ཆགས་རིམ་དང་ས་ནང་གི་ཕྲ་ཕུང་དེ་ལུ་གནོད་པའི་རྫས་སྦྱོར་ཚུ་ཡང་གསར་སྐྲུན་འབད་དེ་ས་ནང་གི་སྔོ་ཤིང་ཚུ་རྩ་མེད་བཏང་མི་འདི་གིས་སྐྱེ་ལྡན་རིགས་སྣ་ལུ་གྱོང་གུད་དང་སྐྱེ་ལྡན་གནས་སྟངས་ཚུ་ཚུལ་དང་མ་མཐུནམ་སྦེ་བཟོཝ་ཨིན། ང་བཅས་ཚུ་གིས་ལོ་ལས་ལོ་མི་རབས་ལས་མི་རབས་མ་བཏུབ་པའི་ལཱ་གིས་སྦེ་ས་འོག་ལུ་ཆུ་མ་སིམ་པར་སའི་འོག་ལུ་རྡོའི་བང་རིམ་ས་དོང་ཨེ་ཀུ་ཕ་ཡར་དང་ཆུ་བསགས་ས་གི་ས་དོང་ཚུ་ནང་ཆུ་དེམ་ཅིག་མ་བསགས་པའི་སྒང་ལས་ཨ་ནཱ་ལས་ཡང་དུམ་གྲ་ཅིག་ལས་མི་འོང་། ཡང་ཅིན་ནམ་ཅིག་གི་ཚེ་ཆུ་མིག་འདི་རྩ་བ་ལས་ར་སྐམ་ནི་གི་ཉེན་ཁ་ཡོད་གོ། ནཱ་གིས་གསུང་དོ་བཟུམ་སྦེ་འབད་བ་ཅིན་ཨ་ནཱ་གི་ཆུ་མིག་འདི་དང་ཨ་ཡར་གྱི་སྤུ་ཏོ་གཉིསཔོ་འདི་འབྲེལ་བ་ཡོདཔ་སྦེ་གསུངས་གནང་དེས་པ་ལགས། དེ་འབདཝ་ད་ཡར་ལས་མར་ནཱ་ཚུན་ཚོད་ཆུ་འོང་ཐངས་འདི་ག་དེ་སྦེ་ཨིན་ན་ཅིག་གསུངས་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ཆུའི་བརྒྱུད་ལམ་གྱི་སྐོར་ལས་སླབ་པ་ཅིན་དང་པ་ར་ཡར་ལ་ཐོག་ཁར་ཆརཔ་དང་ཁཝ་རྐྱབ་མི་འདི་ས་གི་ནང་ན་ཐིམ་ཞིནམ་ལས་ས་ནང་ལས་རྩ་ཅིག་རྩ་ཅིག་ར་ས་འོག་ལུ་རྡོའི་བང་རིམ་འདི་ཚུ་ནང་རང་བཞིན་གྱིས་ཆགས་ཏེ་ཡོད་པའི་གི་ཆུ་བསགས་བཏུབ་པའི་གི་ས་དོང་ཨེ་ཀུ་ཕ་ཡར་དང་གཞན་ས་དོང་ཚུ་ནང་ཆུ་འཁྱིལ་ཏེ་སྡོདཔ་ཨིན། དེ་ལས་ཆུ་འདི་ནང་ལས་འཁྱིལ་ཏེ་གང་ཞིནམ་ལས་ལུད་དེ་འོང་མི་ཚུ་ཨ་ནཱ་ལས་ཐོནམ་ཨིན། དེ་འབད་ནི་འདི་གིས་འབྲེལ་བ་སྦོམ་སྦེ་ར་ཡོད། ད་ག་ཅི་འབད་བ་ཅིན་དྲག་ག་ལགས། ད་ལྟོ་འདི་ལ་མ་གི་ལགཔ་རྩ་སྦུག་དང་ཆུ་མ་གི་ཟམ་པའི་སྦུག་ཨིན་པས། ང་བཅས་ཀྱིས་ཨི་སི་མུཌ་གི་ལམ་ལུགས་རིམ་པ་དྲུག་འདི་ལག་ལེན་འཐབ་པ་ཅིན་བཏུབ། དེ་ཡང་དང་པ་ར་ཆུ་མིག་དང་ས་འོག་ཆུ་རྫིང་ཚུ་གི་ཕྱོགས་བསྡུས་གསབ་ཁྲ་བཟོ་ནི། གཉིས་པ་གནས་སྡུད་ལྟ་རྟོག་རིམ་ལུགས་ཞིབ་སྒྲིག་འབད་ནི། གསུམ་པ་ཆུ་མིག་དང་འབྲེལ་བའི་མི་སྡེ་དང་གཞུང་གི་ལམ་ལུགས་ཚུ་མཁྱེན་ཚུགསཔ་འབད་ནི། བཞི་པ་ཆུ་ཁམས་རིག་པའི་གསབ་ཁྲ་བཟོ་ནི་དང་བསམ་གཞིག་བཀོད་སྒྲིག་གོང་འཕེལ་གཏང་ནི་དང་ཆུ་འབྱུང་སའི་ས་གོ་ངོས་འཛིན་འབད་ནི། ལྔ་པ་ཆུ་མིག་འཛིན་སྐྱོང་དང་གཞུང་གི་སྲིད་བྱུས་ཡར་དྲག་གཏང་ནི་དང་། དྲུག་པ་ཆུ་མིག་ཉམས་གསོ་གི་ལས་སྣ་ཚུ་གི་ཕན་གནོད་ཀྱི་དབྱེ་ཞིབ་འབད་ནི་ཚུ་ཨིན། པ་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 ཝའི། ད་ད་ར་ག་ཅི་འཐུང་ཟ་ནི་བཟུམ་མའི་ཁ་སྡོམ་གང་ག་རེ་སྦྱང་མ་སྡོད་པར་ཅིག་འབད་གེ་མེན་ན། ཨིན་པས། ད་དེ་སྦེ་མ་སྡོད་པར་ནཱ་གོ་ཤེས་ཉན་ཤེས་ཚུ་གིས་འཆར་གཞི་བརྩམས་ཞིན་ན་འཕྲལ་མགྱོགས་ར་ལཱ་ཚུ་འབད་ནི་འགོ་བཙུགས་པ་ཅིན་དྲག་ནི་མས་སྨོ་ལགས། ཨིན་པས་ཏེ། ང་བཅས་ནཱ་ལུ་འབདན་ཆུ་མིག་ཉམས་གསོ་གི་ཐབས་ལམ་གྱི་ནང་ལས་ས་དོང་བརྐོ་ནི་ནང་གཙོ་རིམ་བཟུང་དགོ། དེ་ཡང་གནམ་གཤིས་འགྱུར་བ་གི་མཐུན་འགྱུར་ཐབས་ལམ་ཅིག་ཨིན་པའི་ཁར་ལུ་ས་འོག་ཆུ་བསྐྱར་གསོ་གི་ཐབས་ལམ་ཅིག་ཡང་ཨིན། དེ་ཡང་ཐབས་ལམ་འདི་གི་ཁེ་ཕན་གྱི་འགྱུར་བ་བལྟ་ཐབས་ལུ་ཉམས་གསོ་གི་ལཱ་མ་འབད་བའི་ཧེ་མ་ཆུ་གི་ཐོན་ཤུགས་ཀྱི་ཐོ་བཞག་ནི་དང་ཉམས་གསོ་གི་ཤུལ་ལས་ཟླ་རིམ་བཞིན་དུ་ཆུ་གི་ཐོན་ཤུགས་ཀྱི་ཐོ་བཞག་སྟེ་དབྱེ་ཞིབ་འབདཝ་ད་ཧེ་མ་ཆུ་དམ་ཅིག་ཅིག་སྐར་མ་གཅིག་ནང་གང་མི་འདི་ཤུལ་ལས་སྐར་མ་ཕྱེད་བ་ཉུང་བའི་གི་དུས་ཡུན་ནང་གང་པ་ཅིན་འདི་ཁེ་ཕན་བྱུང་ཡོད་པའི་གི་བརྡ་མཚོན་ཨིན། ལགས་སོ་ལགས། དེ་འབད་བ་ཅིན་ད་ནཱ་མཁས་མཆོག་གིས་གསུངས་དོ་བཟུམ་སྦེ་ལཱ་འགོ་སྒྲིག་གེ་ཏེ་སྨོ་ལགས། ཨེ་མ་དང་ཊོ་མེ་ཊོསི་འབདན་ང་བཅས་ཀྱིས་སླབ་མི་དང་འབད་བ་ཅིན་ང་བཅས་གནམ་མེད་ས་མེད་མ་ལང་མི་གི་དཀའ་ངལ་འདུག་རྒྱལ་ཁབ་ནང་། ཏེ་ཨ་ནི་ཚུ་བལྟ་དགོ་པས་ཟེར་ཏེ་ཨ་ནི་བཟུམ་ཅིག་མནོ་བསམ་བཏང་ཡི། དེ་སྦེ་དེ་འབད་རུང་ང་གིས་ཨ་ནི་ནང་ལུ་རྐྱངམ་ཅིག་མ་བཞག། ང་ག་ར་བཙུགས་ད་ཡི་ལགས། ཨེ་མ་དེ་ལས་ང་བཅས་ར་གི་ལམ་འབདན་ད་སེམས་ཅན་དགོན་ག་ཅི་ཡང་བཙུགས་ཏེ་ག་ར་བཀལ་བཏུབ་པས་ལགས། བཀལ་བཏུབ་པས། ཏེ་བཀལ་བཏུབ་པའི་མཐའ་མ་ལུ་ཏེ་ང་གིས་ད་ཨ་ནི་སྦེ་མནོ་བསམ་བཏང་སྦེ་ང་བཅས་མར་ཀེཊ་གི་ལེགས་ཤོམ་སྦེ་བལྟ་བ་ཅིན་ཏེ་ད་ཨེ་མ་དང་ཊོ་མེ་ཊོ་འདི་ང་བཅས་མར་ལས་རྒྱ་གར་རྒྱལ་ཁབ་ནང་ལས་ག་དེམ་ཅིག་འབག་འོང་མི་ནང་འདྲེན་འཐབ་མས་པ་ལགས། ད་ཨ་ནི་ནང་མར་ཀེཊ་ཐོབ་ཚུགས་པ་ཨ་ཙི་ལཱ་ཁག་རྐྱབ་ནི་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། དེ་ལས་ཅིག་ཡང་ང་བཅས་ར་གི་ད་འཚོ་གནས་དང་ད་བཞེས་ནི་གི་བཞེས་སྒོ་འབད་དེ་འབད་རུང་ཡང་ད་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོཝ་ད་མང་ཤོས་ར་ང་བཅས་ར་གི་ཧེམ་གི་རིནསི་འདི་ཚུ་བཞེས་ནི་གི་ཨ་ནི་ཅིག་འདུག་པ་ལགས། ད་ཨ་ནི་འབད་ནི་ད་ང་བཅས་ར་ལེ་ཊསི་མངམ་སྦེ་ལེ་ཊསི་མངམ་སྦེ་ཚུ་ཏེ་ལེ་ཊསི་ནང་ཅིག་ང་བཅས་ར་གི་ཨེ་ཛི་འདྲཝ་རེ་ཨ་ནི་བཟུམ་བཟོ་སྦེ་ཏེ་བོལ་སྦེ་བཙོང་ད་གེ་ཟེར། ཏེ་ཨ་ནི་སྦེ་ད་ལྟོ་ལགས་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ག་དེ་སྦེ་འགྱོ་དེས་ལགས། ད་ལེ་ཊསི་འདི་ཚུ་མཁོ་མངགས་འབད་མི་སྨོ་ལགས། ག་དེ་སྦེ་ཐོན་མས་ག། ད་འདི་ནང་ལུ་ཡང་བཙོང་མ་ཚུགས་པའི་གི་གནས་སྟངས་རེ་འདུག་ག། ཡང་ལང་མ་ཚུགས་པའི་གི་གནས་སྟངས་རེ་འདུག་ག། འགོ་བཙུགསཔ་ད་ག་དེ་སྦེ་དེས་ག། ད་རིས་གནས་སྟངས་ག་དེ་སྦེ་འགྱོ་ཡི་ག། འདི་ཚུ་གི་ལོ་རྒྱུས་ཅིག་སླབ་གནང་པ་ཅིན། ལགས་སོ་ལགས། འགོ་བཙུགསཔ་ད་འདི་ཨ་ཙི་ལཱ་ཁག་རྐྱབ་ཅི་ལགས། ད་འགོ་དང་པ་འགོ་བཙུགསཔ་ད་འདི་ང་བཅས་ཀྱིས་ལེ་ཊསི་འདི་ཚུ་བཙུགས་སྦེ་ད་ཧོ་ཊེལསི་ནང་ལས་ཕར་ང་བཅས་ཀྱིས་བགོ་བཤའ་འདི་འགྱོ་ཡི་ལགས། ཧོ་ཊེལསི་ནང་ལས་བགོ་བཤའ་འདི་འགྱོ་ཡི། དེ་ལས་ང་བཅས་ད་མང་ཤོས་ད་ཨ་ནི་ཕེསི་བུཀ་ལགས། ཕེསི་བུཀ་ཊིཀ་ཊོཀ་ནང་ལས་ཕར་ཏེ་མར་ཀེ་ཊིང་གི་རྐྱབ། དེ་ལས་ཏེ་འདྲཝ་མ་འདྲཝ་སྦེ་ང་བཅས་ཀྱིས་ཨ་ནི་འབད་ཡི་ལགས། འབད་ནི་འདི་ཏེ་མ་པ་མཁོ་མངགས་འདི་མེདཔ་འདི་མིན་འདུག་རོགས་ཌི་མཱནཌ་འདི་འདུག་ལགས། ཏེ་སྐབས་ཅིག་ནང་ལས་ཏེ་ཨ་ནི་ནང་ལས་འདི་གནམ་མེད་ས་མེད་ང་བཅས་ར་གིས་མནོ་མནོ་ས་འགྱོ་མ་བཏུབ་ལགས། ད་རང་ཨ་ནི་བཟུམ་ཅིག་ལོ་བཞི་ལྔ་དེ་ཅིག་རང་གི་ཏི་རུ་ཡོད་རུང་ཡང་ཨ་ནཱ་བཙུགས། རང་གི་དུས་ཚོད་ཡང་ཨ་ནཱ་བཙུགས། ཏེ་དགའཝ་མ་དགའཝ་གནམ་མེད་ས་མེད་ཨ་ནཱ་ལུ་ཐོན་ཡི་ཟེར་ཞུ་ནི་ལགས། ལཱ་འགོ་བཙུགསཔ་ད་ལགས། ཏེ་ཨ་ནི་འབདཝ་ད་ཨ་ཙི་ཅིག་ང་ར་བར་མཚམས་མ་འགྱོཝ་ཟེར་ཞུ་ནི་ལགས། ཏེ་ལེ་ཊསི་རྐྱངམ་ཅིག་བཙོང་ནི། ཏེ་ཨ་ནི་འབད་ནི་ད་ང་བཅས་བོལ་ནང་ས་ལཌ་བོལ་སྦེ་བཟོ་གེ་ཟེར་ཨ་ནི་བཟུམ་ཅིག་འབདཝ་ད་འདི་ཏེ་མཁོ་མངགས་འདི་གནམ་མེད་ས་མེད་ང་བཅས་ར་གི་རྒྱལ་ཁབ་ཀྱི་ད་འབྲུག་མི་ཡོངས་ཀྱིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་ར་མཛད་གནང་དེས་ཟེར་ཞུ་ནི་ལགས། གནས་སྐབས་གསརཔ་འབདཝ་ད་ང་བཅས་ཀྱི་སོ་སའི་ཊི་གིས་ང་བཅས་ར་གི་ནང་གི་མི་འདི་ཚུ་གིས་ཨ་ཙི་ཅིག་ངོས་ལེན་མཛད་ནི་གི་ལཱ་ཁག་འདུག་ཟེར་ཞུ་ནི། ད་ཧེ་མ་ང་འགོ་དང་པ་བཙུགསཔ་ད་ཝའི་ས་དང་གཅིག་ཁར་མི་འདྲ་ཨ་ཙི་སོ་སོ་ཅིག་ཊེསཊ་འབད་བལྟ་ཝའི་ཟེར་ད་མི་དགོ་མས། ད་མ་ཨ་ཝ་ཤ་ཧོ་ནོ་ཀེམ་ནོ་ཟེར་ཨ་ནི་བཟུམ་ཅིག་ཨ་ནི་བཟུམ། དེ་ལས་རང་གི་ཁྱིམ་ནང་འབད་དེ་འབད་རུང་ཡང་ཝའི་ཁྱོད་ལཱ་འབད་འབདཝ་ལུ་ཨ་ནི་བཟུམ་ཅིག་ཨ་ཙི་གནམ་ནུབ་མོ་ཅིག་སྨོ་འདི་ལུ་མེད་པའི་ལཱ་འབདཝ་མས། ག་ལས་ཤི་གི་ཅིག་ཡང་ཁྱིམ་ནང་འབག་ནི་མེད། ད་ལོ་བཞི་ལྔ་ནང་ལུསཔ་ད་འདི་གནམ་མེད་ས་མེད་དཀའ་ངལ་ཚོར་ཡི་ཟེར་ཞུ་ནི་ལགས། ཏེ་ད་རིས་གནས་སྟངས་ཅིག་ནཱ་གིས་ད་ག་དེ་སྦེ་མནོ་བསམ་ཅིག་བཏང་དོ་ལགས། ཏེ་ད་རིས་ཏེ་འབད་བའི་སྒང་ལས་ད་ལེ་ཊསི་འདི་ཏེ་ལེ་ཊསི་འདི་ད་ལེགས་ཤོམ་སྦེ་ར་ཏེ་ཚོང་ལཱ་འདི་ཚུ་འཐབ་ཚུགས་དོ་མས་ལགས། ཨིན་རུང་ད་ད་རིས་ང་བཅས་ར་གིས་ཏེ་ཚོང་ལཱ་ཨ་ནི་བཟུམ་མའི་གི་འགོ་བཙུགས་པའི་སྒང་ལུ་གདོང་ལེན་འདྲཝ་ད་ང་བཅས་ར་ཚོང་ལཱ་འགོ་བཙུགས་མི་གསརཔ་འགོ་བཙུགས་པའི་བར་ད་ལུ་འདི་ཚུ་ད་ང་བཅས་ལ་དོན་གྱི་སྐྱིན་འགྲུལ་རེ་ལེན་དགོ་པས། ས་དགོ་པས། འདི་ནང་ལུ་འདི་དང་བསྟུན་པའི་གི་ལཱ་འབད་ནི་གི་ས་གོ་འདི་ནང་ལུ་ཏེ་ཁྱིམ་རྐྱབ་དགོ་པས། ག་དེ་སྦེ་འགོ་བཙུགས་ཚུགས་ཅི་ལགས། གདོང་ལེན་ག་ཅི་བཟུམ་ཅིག་འདུག་ལགས། གདོང་ལེན་འདི་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། དེ་ལས་ད་མ་པ་རང་གིས་ཧེ་མ་འགོ་དང་པ་འགོ་བཙུགསཔ་ད་འདི་ད་ང་ཨ་ནི་བཟུམ་ཅིག་ནང་ཚུན་ཚོད་འབད་ནི་མས། ཨ་ནི་བཟུམ་ཅིག་ཚུན་ཚོད་ནང་ལྷོད་ཚུགསཔ་འབད་དགོ་མས་ཟེར་ཏེ་རང་གིས་གོལ་སེཊ་རྐྱབ་བཞག་ཞིནམ་ལས་ཏེ་ཨ་ནི་འདི་མ་པ་ལས་སྤང་མ་ཚུགས་ནི་འདི་གིས་རྐྱངམ་ཅིག་ལུས་སོ་ཡི་ཟེར་ཞུ་ནི། དེ་མེན་པ་ཅིན་ཧེ་མ་ལས་ར་ང་གིས་གོལ་སེཊ་རྐྱབ་མ་བཞག་པ་ཅིན་གིབ་ཨཔ་ཤོར་ཤོར་འོང་ཟེར་ཞུ་ནི། ད་ང་བཅས་ཀྱི་ནང་ལུ་ག་ཅི་དཀའ་ངལ་འདུག་ཟེར་སྐྱིན་འགྲུལ་ཐོབ་ཚུགས་པ་གནམ་མེད་ས་མེད་ལཱ་ཁག་རྐྱབ་མེན་ན། ཏེ་ག་ཅི་སྨོ་ཟེར་ཞུ་བ་ཅིན་ད་ཧེ་མ་ལས་སྐྱིན་འགྲུལ་ཨ་ཙི་ཅིག་ལས་བརྒལ་མ་ཐོབ་ས་འདི་སྐྱིན་འགྲུལ་འདི་ཏེ་ག་ཏེ་མེདཔ་ཡོད་འགྱོ་ཞིནམ་ལས་དེ་ལས་ཁེབ་ས་ཐོན་ནི་གི་གནམ་མེད་ས་མེད་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ཏེ་ད་ང་བཅས་ཀྱིས་ཧེ་མ་སྐྱིན་འགྲུལ་གྱི་ཨ་ནི་པྲོ་ཇེཀཊ་པྲོ་པོ་ཟལ་ཚུ་ད་ག་དེམ་ཅིག་སྦོམ་སྦེ་འབད་ནི་སྦེ་བཙུགས་ཡི་པ་ཏེ་སྨོ་ལགས། ད་ཨ་ནི་སྦོམ་འགྱོ་ཚུགས་ཚུགས་ནང་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་ཕར་ལས་བཀོ་ཚུར་ལས་བཀོ་ཕར་ལས་བཀོ་ཚུར་ལས་བཀོ་སྦེ་ང་བཅས་སྦོམ་བཟོ་ནི་ནང་ལྷོདཔ་ད་ལུ་ཏེ་ཡོད་མི་འདི་ཨེ་ཀའུནཊ་ནང་ཨ་ཙི་ཅིག་མེད་ཡ། དེ་གནམ་མེད་ས་མེད་པྲེ་ཤར་སྦེ་དེ་ལས་ཨ་ནཱ་ལམ་ཅིག་ནང་ལས་ཁྱོད་ཀྱིས་ཏི་རུ་མི་སྤྲོད་པས་ཟེར་ཨ་ནི་བཟུམ་པུ་ལ་འབག་ང་བཅས་ཀྱི་བེངཀ་ཨེ་ཀའུནཊ་ནང་ལས་ཏི་རུ་བཏོན་འབག་མས་པ་ལགས། ད་ཨ་ནི་འབདཝ་ད་ང་ལུ་ཡང་ཨ་ནི་བཟུམ་བྱུང་སོ་ཡི་ཟེར་ཞུ་ནི་ལགས། ཏེ་ང་ཨ་ནི་བཟུམ་ད་ཡར་གྱི་ཀོ་མར་ཤལ་ཕཱམ་ནང་ད་ལྟོ་ཨ་ཙི་ཅིག་ཨེགསི་པེན་ཤཱན་འབད་དོ། ཏེ་སྐྱིན་འགྲུལ་འདི་ཨ་ཙི་ཅིག་ཕར་ཕུལ་འབད་ན་ཏེ་ད་ལྟོ་ང་སྟབས་མ་པ་ལས་མ་བདེཝ་ཨིན། ཏེ་ང་གིས་ད་ཟླཝ་གསུམ་བཞི་དེ་ཅིག་གི་རྒྱབ་ཁ་ལས་འབདན་ང་གིས་སྤྲོད་ཚུགསཔ་སྦེ་འབད་གེ། ཏེ་ད་ལྟོ་ཏེ་ཨ་ཙི་ལཱ་ཁག་རྐྱབ་དོ། ཏེ་ང་ཡང་ཨ་ནི་བཟུམ་ལཱ་ཅིག་འབད་དོ་ཟེར། ད་ཨ་ནི་སྦེ་ཞུ་སྟེ་འབད་དེ་འབད་རུང་ཏེ་ཨ་ནི་བཟུམ་ཨ་ཙི་ཅིག་ད་ང་བཅས་ར་ཡང་ཅ་ལ་ཆུང་ཀུ་ཅིག་ཉོ་སྦེ་བཙུགས་ནི་འདི་གིས་ཨ་ནི་ཏེ་ཁོང་གིས་ཨ་ནི་བཟུམ་སྦེ་འབག་འགྱོ་ནི་འདུག་པ་ལགས། དེ་ལས་ཅིག་འདི་ཏེ་ད་མ་པ་ཆ་རོགས་འདི་མ་འཛོལ་མས། ཆ་རོགས་འདི་གནང་ཡི་ཟེར་ཞུ་ནི། ད་ང་གིས་ས་འབད་བ་ཅིན་ང་བཅས་ལིསི་ནང་ཞུ་ཡི་སྨོ་ལགས། ས་ལིསི་ནང་ཞུཝ་ད་འདི་ད་རོགས་སོ་སོ་གིས་ཞུ་ཞུ་ས་ལིསི་ནང་ཞུ་ཞུཝ་ད་ང་བཅས་སི་ཊཱརཊ་ཨཔ་གིས་ཞུ་ཞུཝ་འདི་གནམ་དང་ས་གི་བར་ན་ཁྱད་པར་ཡོད་པ་ཏེ་ལགས། རོགས་ཀྱིས་ཞུ་མི་སོ་སོ་ཞུ་མི་གིས་འདི་རོགས་ཏི་རུ་ཡོད་ནི་འདི་གིས་ག་ཅི་ག་ཅི་འབད་ནི་གི་དོན་ཨིན་སྨོ། ཏེ་ང་བཅས་སི་ཊཱརཊ་ཨཔ་འབད་བ་ཅིན་ཏེ་ས་འདི་ཏེ་ང་བཅས་ལིསི་ནང་ལེནམ་ཅིག་ ཏེ་ད་ཨེག་རི་མེནཊ་ཌོ་འབད་ཞིནམ་ལས་ཡར་ད་ར་ཨེཌ་ཝཱནསི་ཟླཝ་གཉིས་ཀྱི་ཕུལ་དགོ་པས། དེ་ལས་ཟླ་རིམ་བཞིན་དུ་ལཱ་འགོ་བཙུགས་རུང་བཙུགས་མ་བཙུགས་རུང་མ་བཙུགས་ཟླ་རིམ་བཞིན་དུ་སྦེ་ང་བཅས་ཕུལ་དགོ་པས། ཨ་ནི་སྦེ་འདུག་པ། ད་ཨ་ནི་མེན་པར་ད་ཨ་ཙི་ཅིག་སི་ཊཱཊ་ཨཔ་དང་སོ་སོ་བི་ཛི་ནེསི་རྐྱབ་མི་གི་བར་ན་ཁྱད་པར་ཅིག་ཨ་ཙི་བཟོ་ཚུགས་པ་ཅིན་ད་ཨ་ནི་ཅིག་ཨ་ཙི་ཅིག་ང་ལུ་ག་ར་ལུ་འབད་རུང་ཕན་ནི་མས་ཟེར་ཞུ་ནི་ལགས། ད་སྐྱིན་འགྲུལ་འབད་དེ་འབད་རུང་ད་ཡ་ཁྱོད་ཀྱིས་ད་ང་བཅས་སྐྱིན་འགྲུལ་ད་རེས་འབག་ཏེ་ལོ་གཅིག་གི་རྒྱབ་ཁ་ལས་འབདན་བཏབ་ད། ད་ཁྱོད་ཀྱིས་ལེགས་ཤོམ་འགྱོ་ཞིནམ་ལས་བཏབ་ད་ཟེར། དེ་མེན་པ་ཅིན་ད་ལོ་གཅིག་གཉིས་དེ་ཅིག་རྒྱབ་ཁར་བཏབ་སྦེ་ད་ཟླཝ་ལྔ་དྲུག་དེ་བཏབ་ཚར་ཞིནམ་ལས་ཡང་ང་གིས་ད་ང་གི་ལཱ་ལེགས་ཤོམ་འགྱོ་དོ། ད་ང་ཨ་ནི་ལཱ་འདི་ཏེ་ང་ཨ་ཙི་ཅིག་རྒྱ་སྐྱེད་འབད་ནི་འབད་བ་ཅིན་ཏེ་ཡ་བཏུབ་ཁྱོད་རྒྱ་སྐྱེད་འབད་ཅིག་འབད་ད་ཨ་ནི་བཟུམ་ཅིག་སེམས་སེམས་ག་དེམ་ཅིག་དགོ་ནི་འདི་ཟེར། ཨ་ནི་བཟུམ་ཅིག་སེམས་སེམས་བྱིན་གེ་ཟེར། ད་ཨ་ནི་བཟུམ་ཅིག་ཨ་ནི་ལམ་ལུགས་སྲོལ་ཅིག་ཨ་ནི་བཟུམ་ཅིག་ཡོད་པ་ཅིན་ཏེ་ག་ར་ལུ་ཕན་ཐོགས་ནི་མས། ཏེ་ཕར་སྐྱིན་འགྲུལ་ལེན་མི་གི་མི་འདི་འབད་དེ་འབད་རུང་ཁོ་གིས་ལཱ་འབད་འབད་བཏབ་ཚུགས་ནི་གི་དུས་ཁ་ཅིག་ཤར་ཏེ་མས་པ། དེ་ལས་ཏེ་ཕར་སྐྱིན་འགྲུལ་བྱིན་མི་འདི་ཚུ་གིས་འབད་རུང་ལོསི་མིན་འདུག་པ་ལགས། ཏེ་འདི་ཚུ་གི་ཁྱད་པར་ཙམ་ཅིག་མས་ཟེར་ཞུ་ནི་ལགས། ཨ་ནི་ཅིག་ཡོད་པ་ཅིན། ཏེ་ད་རེས་ཀྱི་གནས་སྟངས་ནང་འབད་བའི་སྒང་ལས་ཨ་ཙི་ཅིག་འདི་ནང་ལུ་ད་ཚོང་ལཱ་འདི་ཚུ་ཅིག་ལེགས་ཤོམ་འགྱོ་བའི་སྒང་ལས་ད་འདི་ཚུ་ཨ་ཙི་ལས་ལེགས་ཤོམ་འགྱོ་བའི་གི་རྟགས་ཨིན་ན་ལགས། ག་དེ་སྦེ་ད་ཁྱིམ་རྐྱབ་ས་གི་ས་གོ་འདི་ཚུ་གི་འབད་རུང་འདྲ་ཏེ་འདི་ཚུ་ལེ་ཤ་སྨོ། འདི་ནང་ལུ་ད་ཁང་གླ་འདི་ཚུ་བཏབ་དགོ་དོ་འོང་ལགས། འདི་ཚུ་གནས་སྟངས་ག་དེ་སྦེ་ཨིན་ལགས་མ་པ། ཏེ་ད་རེས་ནཱ་འགོ་བཙུགསཔ་ཅིག་ར་ཨིན་མས་པ་ལགས། ཨིན་ནི་འདི་ཨ་ནི་འབདཝ་ད་ལུ་འདི་ཚུ་གི་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། ང་བཅས་ར་ཚོང་ལཱ་འགོ་བཙུགས་པའི་སྒང་ལས་གཞན་དེ་ཅིག་གིས་འབད་བ་ཅིན་འབད་ཚུགས་པ་ཅིན་ཆ་རོགས་འདི་འདི་ཁ་ཨ་ནེམ་ཅིག་ཁར་ལུ་དེ་ཚེ་ཨ་ནེམ་ཅིག་ཁར་ལུ་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འབད་རུང་ཆ་རོགས་དགོཔ་ག་ཅི་འདུག་ག། ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་འདི་ཚུ་གི་གནས་སྟངས་འདི་ཚུ་སླབ་གནང་པ་ཅིན་ད། ད་གཞུང་གི་ཧོང་ཐོག་ལས་འདི་མ་གནངམ་འདི་མེན་པས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ལེགས་ཤོམ་སྦེ་ར་གནང་དེས་ཟེར་ཞུ་ནི་ལགས། ཏེ་ད་མ་པ་ལེགས་ཤོམ་སྦེ་ཅིག་གཟིགས་དགོཔ་ཅིག་འདུག་ཟེར་ཞུ་ནི། ཏེ་འདི་ཡང་ད་ང་བཅས་ཀྱི་ད་འདྲཝ་མ་འདྲཝ་ང་བཅས་ར་གི་འདྲཝ་མ་འདྲཝ་འདུག་པ་ཏེ་སྨོ་ལགས། ལ་ལུ་ལཱ་ལེགས་ཤོམ་སྦེ་ར་གཞུང་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་གནང་སྟེ་འབད་རུང་ལཱ་ལེགས་ཤོམ་མ་འབད་མི་ཐོན་མས། ལ་ལུ་ལཱ་ལེགས་ཤོམ་འབད་དེ་འབད་རུང་ཨ་ད་མ་ཨ་ནི་མི་འདི་ལཱ་ལེགས་ཤོམ་མེད་པའི་དོ་ཟེར། ཏེ་ཨ་ནི་བཟུམ་སྦེ་གཞུང་གིས་ཨ་ཙི་དང་མེད་མེད་སྦེ་ཨ་ནི་སྦེ་བཞག་མི་ལེ་ཤ་ཅིག་ཟེར་ཞུ་ནི། ཏེ་ཨ་ནི་འབདཝ་ད་ཨ་ཙི་ཅིག་ད་ཕར་ལུ་མི་གིས་ལཱ་ལེགས་ཤོམ་འབད་དོ་ག་མི་འབད་དོ་ག་ལེགས་ཤོམ་སྦེ་སི་ཊ་ཌི་འབད་འབད་ཏེ་ཨ་ཙི་ཅིག་གནམ་མེད་ས་མེད་རྒྱབ་སྐྱོར་གནང་དགོཔ་བཟུམ་ཅིག་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ལགས་ལགས། ད་ད་རེས་འདི་ནང་ལུ་ད་ཁྱོད་ར་གིས་ཧའི་ཌོ་པོ་ནིཀསི་ནང་ལུ་ད་འགོ་བཙུགས་པའི་འབདཝ་ད་ལུ་འདི་ནང་ལུ་ད་ལཱ་གཡོག་འདི་ཚུ་ག་དེ་སྦེ་བྱིན་ཚུགས་པས་ལགས། ལགས་སོ། ད་ལཱ་གཡོག་ནང་ལྷོདཔ་ད་འདི་ང་ར་གནམ་མེད་ས་མེད་དགའ་སྟེ་ཡོད་ཟེར་ཞུ་ནི་ལགས། གཙོ་བོ་ར་ང་གིས་ད་ང་བཅས་ར་ཨམ་སྲུ་བུ་ཚུ་འདྲན་འདྲ་འབད་མི་ལུ་ཏེ་ཆ་རོགས་འབད་ཚུགསཔ་ཅིག་འོང་པ་ཅིན་ཟེར་མནོ་བསམ་བཏང་སྟེ་བཙུགས་བཙུགསཔ་ཨིན། ཨ་ནི་ཅིག་འདི་ཏེ་ཅིག་ང་བཅས་ར་གི་ཡུཐ་དང་དེ་ལས་རྒྱལ་ཁབ་ལུ་ཨ་ཙི་ཕན་ཐོགས་ཚུགས་པ་ཅིན་ཟེར་མནོ་བསམ་བཏང་སྟེ་འགོ་བཙུགས་ནི་འདི་གིས་ལགས། ཏེ་ད་ལྟོ་ཚུན་ཚོད་ང་དང་གཅིག་ཁར་ཨམ་སྲུ་ཨ་རྟག་ར་ལཱ་འབད་མི་ལྔ་དེ་ཅིག་ཚུད་དེ། ལགས། དེ་ལས་བུ་ཚུ་ཨ་ནི་ད་ལྟོ་ལོ་ན་ཆུང་ཀུ་འབད་མི་ཁོང་ནི་གཉིས་ཨིན་ལགས། ག་དེ་འབད་རུང་ཁོང་ཨ་རྟག་ར་ལཱ་འབད་མི་ཁོང་དྲུག་དེ་ཅིག་ལགས། ཚུད་ཚུགསཔ་ཅིག་ཟེར་ཞུ་ནི་ལགས། ལགས། ད་འདི་དང་བསྟུན་པའི་གི་སྦྱོང་བརྡར་ཅིག་ཡང་དགོ་པས། ཁོང་ལུ་ཡང་རིག་རྩལ་ཅིག་དགོ་པས། ད་ཨ་ནི་བཟུམ་མའི་གི་ལཱ་འབད་བའི་སྒང་ལས་ད་འདི་ཚུ་ག་དེ་སྦེ་ཁོང་ལུ་ཡང་ཏེ་རིག་རྩལ་འདི་ཚུ་ག་དེ་སྦེ་བྱིན་ཏེ་ནཱ་གི་ཁ་ཐུག་ལས་ག་དེ་སྦེ་འབད་ཡི་ལགས། ད་ཧའི་ཌོ་པོ་ནིཀསི་དང་འབྲེལ་བའི་གི་ད་རིག་རྩལ་འདི་ཁོང་སྦྱོང་བརྡར་འདི་ཚུ་ཡང་དགོཔ་ཨིན་མས། ད་འདི་ཚུ་ག་དེ་སྦེ་མཛད་དོ་ལགས། ཨ་ནི་འདི་ད་མ་པ་ཁོང་ཕར་གཟིགས་ཞིནམ་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ག་ར་གཅིག་ཁར་གཅིག་ཁར་འབད་ར་ལགས། ཧེ་མ་ར་ང་ར་གིས་འབད་ཡ་ད་ང་གིས་འབད་མས་ཁྱོད་ཀྱིས་འབད་ཤིག། ཏེ་འཛོལ་འདུག་ཨ་ནི་མེན་མས་ཟེར། དོ་རུང་སོ་སོ་ནང་ལྷོདཔ་ད་ང་ར་གིས་འབད་དོ་རུང་ཁོང་འབད་བཅུག་མི་འདི་གདོང་ཁར་ར་འབད་ཨ་ནི་སྦེ་སྟོན་བྱིན་དོ་ཟེར་ཞུ་ནི་ལགས། ད་ཁྱོད་ར་གིས་ཧའི་ཌོ་པོ་ནིཀསི་ནང་ལུ་ད་རིས་ད་ཡ་ཏེ་ས་གོ་འབད་བ་ཅིན་ད་ཀུན་གསལ་ཕོ་བྲང་ནང་ལུ་ད་བཟོ་སྟེ་ཨིན་མས། ཨ་ནི་འབདཝ་ད་ལུ་འདི་ནང་ལུ་ད་ག་དེམ་ཅིག་དེ་ཅིག་གིས་འདི་ནང་ལུ་ད་ཟླཝ་རེ་རེ་ནང་བཟུམ་ཅིག་འབད་བ་ཅིན་ག་དེམ་ཅིག་རེ་བཙུགས་ཚུགས་ག། ད་ལེ་ཊུསི་ཨིན་མས་སྨོ་ལགས། ག་ར་མང་ཤོས་ཅིག་འདི་ནང་ལུ་ཁྱོད་ར་གིས་བཙུགས་མི་འདི་ད་ལེ་ཊུསི་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་གིས་རྩིས་བཙུགས་ཚུགས་པས་ག། ག་དེ་སྦེ་འདི་ནང་ལུ་ཐོན་པའི་ད་ཐོན་ཁུངས་ཀྱི་ཐད་ཁར་ལུ་འབད་བ་ཅིན་ད་ཟླཝ་ག་དེམ་ཅིག་དེ་ཅིག་འགོར་དོ་ག། འདི་ཚུ་ག་དེ་སྦེ་ཡོད་ལགས། ད་ལྟོ་ང་བཅས་ཀུན་གསལ་ཕོ་བྲང་གི་སྐུལ་གྱི་ས་གོ་འབད་བ་ཅིན་ད་ཌེ་སི་མཱལ་འབད་བ་ཅིན་28་ཡོད་ལགས། ཌེ་སི་མཱལ་28་ནང་ལས་ང་བཅས་ཀྱིས་ད་ལྟོ་ཌེ་སི་མཱལ་20་དེ་ཅིག་ཙམ་ཅིག་ང་བཅས་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཨ་ཙི་ཅིག་ས་གོ་གི་སྟབས་མ་བདེ་བ་ནི་ང་བཅས་ཀྱི་སི་ལོཔ་ཨིན་འདི་གིས་ལགས། ཏེ་ཨ་ནི་ནང་འཁོད་ནང་འབད་བ་ཅིན་ང་བཅས་ཀྱིས་ཟླཝ་གཅིག་ནང་ང་བཅས་ཀྱིས་10,000་ལྷག་ཙམ་ཅིག་ཨ་ནི་བཟུམ་ཅིག་ཨ་ནི་བཙུགས་དོ་ལགས་ཤིང་། ལགས་ལགས། ད་ཨ་ནི་སྨོ་ལགས། ཨ་ནི་ཞུ་དགོ་པའི་ཅིག་ད་ད་རིས་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་སྤྲོ་བ་ཅིག་ལེན་ནི་འདུག་ག་ལགས། ནཱ་བུ་གི་ཁ་ཐུག་ལས་ད་ཧའི་ཌོ་པོ་ནིཀསི་གི་གུ་ད་འདི་ནང་ལུ་ནཱ་གིས་ལཱ་འབད་དེ་འདི་ཚུ་ཏེ་མང་ཤོས་ཅིག་ཡར་ཏེ་མི་འདི་ཚུ་ཡར་འོང་སྟེ་བལྟཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་ནང་ལུ་སྤྲོ་བ་རེ་སྐྱེ་ནི་འདུག་ག་ལགས། སྤྲོ་བ་འདི་སྐྱེ་མི་ལེ་ཤ་མཐོང་ཡི་ལགས། སྤྲོ་བ་སྐྱེ་མི་ལེ་ཤ་མཐོང་ཡི། དེ་ལས་སྐབས་ཅིག་ལས་ར་ཨ་ནི་ལ་ལུ་ཀོ་ལེཇ་ནང་ལས་ཕར་དཔེ་ཆ་ལྟ་མི་དང་དེ་ལས་སི་ཀུལ་ནང་ལུ་དཔེ་ཆ་ལྟ་མི་འདི་ཚུ་ར་སམ་མར་བྲེཀ་ནང་ར་ཨིན་ཊརན་འབད་འོང་ཡི་ཟེར་ཞུ་ནི་ལགས། ལགས་ལགས། ཏེ་ག་དེ་སྦེ་ཁོང་གིས་ག་ཅི་གསུངམ་ར་ཏེ་སླབ་ནི་འདུག་ཁོང་གི་ཁ་ཐུག་ལས། ད་ཁོང་གིས་ཡར་འོངམ་ད་འདི་གནམ་མེད་ས་མེད་དགའ་ཏོག་ཏོ་འདུག། ལཱ་འབད་ནི་འཇམ་པས། ཤུལ་ལས་ང་བཅས་ཀྱིས་འབད་ཚུགསཔ་རེ་དགའ་ནི་མས་ཟེར། ཏེ་ཨ་ནི་ཅིག་བཙུགས་ནི་འདུག། དེ་ལས་ད་ཨིནསི་ཊོ་ལེ་ཤཱན་ནང་ཨ་ནི་ལྷོདཔ་ད་སྦེ་ཨ་ཙི་ལཱ་ཁག་རྐྱབ་ནི་བཟུམ་ཅིག་འདུག་སྨོ། ཨོ་ད་ང་བཅས་ཀྱིས་བཙུགསཔ་ད་ལུ་ཏི་རུ་ཧ་ལམ་འགྱོ་ནི་མས། དེ་མེན་པ་ཅིན་ལཱ་འདི་དགའ་ཏོག་ཏོ་འདུག། ཏི་རུ་བཟོ་ཚུགས་ནི་སྨོ་ཟེར་ཨ་ནི་བཟུམ་ཅིག་སླབ་ནི་འདུག་ཟེར། ད་ཁོ་ར་གིས་ད་མ་འོངས་པ་ནང་ལུ་ཨ་ནི་བཟུམ་མའི་གི་བཙུགས་ནི་གི་སྤྲོ་བ་རེ་སྐྱེ་ནི་འདུག་ག། ག་དེ་སྦེ་སླབ་ནི་འདུག་ལགས། འདུག་ལགས། སྤྲོ་བ་འདུག་ལགས་ཁོ། ད་ད་རེས་ཁྱོད་ར་ཨམ་སྲུ་བུ་ཚུ་ཅིག་སྦེ་འབདཝ་ད་ལུ་ད་ཡར་ཁྱོད་ར་གི་ཧའི་ཌྲོ་པོ་ནིཀསི་ལུ་ཕྱག་ལཱ་ཏེ་འདི་ནང་ལཱ་འདི་ནང་ཡང་འབད་དགོ་པས། ཏེ་ཁྱིམ་ནང་འདི་དང་འབྲེལ་བའི་གི་ལཱ་རེ་འོང་། ཨ་ལུ་འདི་ཚུ་སློབ་གྲྭ་ནང་རེ་ཕར་འགྱོ་སྦེ་ཏེ་ག་དེ་སྦེ་འབད་ཚུགས་པས་ལགས། ལཱ་ཁག་འདི་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཨམ་སྲུ་བུ་ཚུ་འབད་ཞིནམ་ལས་མ་པ་གནམ་མེད་ས་མེད་ད་རང་གི་རྨགཔ་སྨོ་ལགས། རང་གི་རྨགཔ་གིས་ཏེ་ཁོ་གིས་དོ་རུང་རོགས་ཨ་ཙི་ཆ་རོགས་འབད་མས་ཟེར་ཞུ་ནི་ལགས། ཁྱིམ་ནང་བཞེས་སྒོ་རེ་བཟོ་ནི་གོ་ལ་འཁྱུ་ནི་རེ་ཁོ་གིས་ཆ་རོགས་འབད་མས་ཟེར་ཞུ་ནི་ལགས། ད་ཅི་མ་དངུལ་གྱི་ཐད་ལས་འབད་བ་ཅིན་ག་དེ་སྦེ་ད་རེས་གཞི་བཙུགས་འབད་འབདཝ་ད་ལུ་ད་ཧའི་ཌྲོ་པོ་ནིཀསི་ད་གཞི་བཙུགས་འབདཝ་ཨིན་མས། ད་ཨ་ནེམ་ཅིག་གི་ས་གོ་ནང་ལུ་གཞི་བཙུགས་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་ག་དེམ་ཅིག་དེ་ཅིག་འགྱོཝ་མས་ཡ། ཏེ་ཧེ་མ་ང་གིས་འགོ་བཙུགས་འབདཝ་ད་འདི་ང་བཅས་NCGS གི་ལོན་སྨོ་ལགས། NCGS ནང་ང་གིས་6་མི་ལི་ཡོན་གྱི་ཨ་ནི་སྦེ་བཙུགས་བཙུགས་ཏེ་ད་ད་མར་ལས་ད་ང་བཅས་ཀྱི་ད་ལྟོ་པྲོ་ཇེཀཊ་གསརཔ་ཨིན་མས། ཨའི་ཌི་ཡ་གསརཔ་ཨིན་མས། ང་བཅས་ཀྱིས་རིསཀ་འབག་མི་ཚུགས། ཁྱོད་ཀྱིས་རིསཀ་མ་འབག་ཟེར་4་ལེཀསི་གིས་མ་གནང་ཟེར་ཞུ་ནི་ལགས། ལགས། དེ་ལས་ལོག་སྟེ་ནཱ་ང་གིས་12, 14་ལེཀསི་དེ་ཅིག་བཙུགས་ཡི། ཨ་ནི་ནང་ཁོང་གིས་3་ལེཀསི་ལས་བརྒལ་མ་གནང་ཟེར་ཞུ་ནི། ཨ་ནི་གིས་འདི་ཨ་ཕ་རྐྱབ་ཚུ་རྐྱབ་ཨ་ནི་སྦེ་ར་བཟོ་འགྱོཝ་མས་ཟེར་ཞུ་ནི། གནམ་མེད་ས་མེད། དེ་ལས་ཨ་ནི་གིས་ང་བཅས་ར་གིས་ཨིན་ཝེསཊ་མེནཊ་ཡང་འབད་མི་ཚུགས་པས། ལོག་སྟེ་ཁོང་གིས་ལོན་ཡང་བཏབ་ཚུགས་པས། གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཏེ་ཨ་ནཱ་ལས་ད་ད་ལྟོ་ང་གིས་དཀའཝ་སྤྱད་དེ་ར་ལཱ་འབད་དེ་བུ་ལོན་ཡང་ཨ་ཙི་ཆགས་ཡི་ཟེར་ཞུ་ནི་ལགས། ཏེ་ཕར་ལས་ཀྱི་ཚུར་ལས་ཀྱི་སྦེ་ལཱ་འབད་དགོཔ་ཐོན་ཅི་ཟེར་ཞུ་ནི། དེ་ལས་ད་ད་ལྟོ་གི་ནང་ལྷོདཔ་ད་འདི་འབདན་ང་བཅས་ཀོ་མར་ཤལ་ལེ་ཝེལ་ནང་སྦོམ་སྦེ་འགྱོཝ་ད་འབདན་ཨ་ནི་ག་ཡང་དོ་རུང་ཏེ་ང་གིས་པོརོ་པོ་ཟལ་འདྲཝ་མ་འདྲཝ་ག་ཏེ་ཚུ་བལྟ་ཡི་ཟེར་ཞུ་ནི་ལགས། ཏེ་ག་གིས་ངོས་ལེན་མ་གནང་ཟེར་ཞུ་ནི། མང་ཤོས་ཅིག་གིས་ར་རི་ཇེཀ་ཤཱན་རྐྱབ་ཅི་ལགས། འདི་ད་སཱས་ཊེ་ནེ་བཱལ་ཕར་མིང་ཅིག་མེན་པས། པོརོ་ཕི་ཊེ་བཱལ་ཕར་མིང་ཅིག་མེན་པས། གནམ་མེད་ས་མེད་ཨིན་ཝེསཊ་མེནཊ་འགྱོཝ་མས། ཨ་ནི་བཟུམ་འདི་ང་བཅས་བྱིན་མི་ཚུགས་ཟེར་ཏེ་མང་ཤོས་ཅིག་གིས་ར་ཨ་ནི་རི་ཇེཀ་ཤཱན་རྐྱབ་ཅི་ཟེར་ཞུ་ནི། ཏེ་དེ་སྦེ་དེ་འབད་རུང་ཡང་ང་བཅས་ར་གི་Department of Agriculture གིས་སྨོ་ལགས། ཏེ་ང་གིས་ཡར་ཨིན་ཝེསཊ་མེནཊ་འབད་བ་ཅིན་ཨོལ་མོསཊ་50་ལེཀསི་དེ་ཅིག་འགྱོ་ཡི། ཏེ་ཁོང་གིས་ནཱ་ལས་འབད་བ་ཅིན་ང་ལུ་1་མི་ལི་ཡོན་དེ་ཅིག་གི་ཆ་རོགས་གནང་ཡི་ཟེར་ཞུ་ནི་ལགས། ནཱ་གི་ཁ་ཐུག་ལས་འབད་བ་ཅིན་ཨ་ནི་བཟུམ་མའི་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་རུང་ག་ཅི་བཟུམ་ཅིག་འབད་དགོཔ་འདུག། ད་ཨ་ནི་བཟུམ་འགོ་བཙུགས་མ་དངུལ་འདི་དགོཔ་ཐོན། དེ་འབདཝ་ད་མ་དངུལ་འདི་གནམ་མེད་ས་མེད་ཅིག་མེད་པའི་སྒང་ལས་ཡང་ཚོང་ལམ་ཡང་ལེགས་ཤོམ་སྦེ་འབད་མ་ཚུགས། མ་དངུལ་འདི་བཟོ་འབད་བའི་སྒང་ལས་དཀའ་ངལ་འདི་འདི་ནང་ལུ་སྦོམ་ཤོས་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ནཱ་ཚོང་ལཱ་འགོ་བཙུགས་མི་འདི་ཚུ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ག་ཅི་ག་དེ་སྦེ་འབད་བ་ཅིན་དྲག་ནི་བཟུམ་ཅིག་ཚོརཝ་མས། ད་ང་གིས་འབད་བ་ཅིན་འདི་ད་སྐྱིན་འགྲུལ་གནང་མི་འདི་ཚུ་གིས་ཨ་ཙི་ལེགས་ཤོམ་སྦེ་ཐུགས་བསམ་བཞེས་དགོཔ་བཟུམ་ཅིག་ཚོརཝ་མས་ཟེར་ཞུ་ནི། ག་ཅི་སྨོ་ཟེར་ཞུ་བ་ཅིན་ད་རོགས་བདེན་ཤོས་ར་རོགས་པྲོ་ཇེཀཊ་པོརོ་པོ་ཟལ་བཙུགས་མི་འདི་ལཱ་འབད་ནི་ཏེ་ཨ་ནི་བཟུམ་ཅིག་བཟོ་ནི་ཨ་ནི་བཟུམ་ཅིག་བཟོ་ནི་ཟེར་སྨོ་ཤིག། ཁེབ་ས་སྦེ་ཨ་ནི་བཟོ་ནི་རྒྱལ་ཁབ་ལུ་ཨ་ནི་བཟུམ་ཅིག་འབད་ཚུགས་ནི་གཡུས་གོ་སྐབས་ཨ་ནི་བཟུམ་ཅིག་བྱིན་ཚུགས་པས་ཟེར་རོགས་ཨོལ་རེ་ཌི་རོགས་ཁོང་ར་པི་ལེན་དང་འཁྲིལ་ཏེ་ཡོདཔ་འདི་སྨོ་ལགས། ཨ་ནི་འབདཝ་ད་ད་ལྟོ་ཚུན་ཚོད་སྐྱིན་འགྲུལ་གྱི་འདི་བརྒྱ་ཆ་15 10ནང་སྦེ་མེན་པར་ཨ་ཙི་ཅིག་80 90དེ་ཅིག་གནང་ཚུགས་པ་ཅིན་ཏེ་ང་བཅས་མནོ་མི་འདི་ལེགས་ཤོམ་སྦེ་འབད་ཚུགས་པའི་སེཊ་ཨཔ་འབད་ཚུགས་ནི་མས་པ་ལགས། ཏེ་ཏི་རུ་ཨ་ཙི་ཅིག་འབད་མི་གིས་ཕར་ཚུར་ཚུར་ཚུར་སྦེ་ཡར་འགྱོ་ཞིནམ་ལས་དེ་ལས་ཕར་ལས་ཁེབ་ས་འགྱོ་བ་ཐོན་མ་ཚུགས་སྦེ་འབད་ཞིནམ་ལས་དེ་ལས་ལོན་གྱི་པེ་རེ་ཤར་ཡང་གནམ་མེད་ས་མེད་འོང་། རང་གི་ལཱ་ཡང་འགྱོ་མ་བཏུབ་ས་ལོན་གྱི་པེ་རེ་ཤར་ཡང་འོང་། ལཱ་ཡང་འགྱོ་མ་བཏུབ། དེ་ལས་ཕེ་མི་ལི་ཅིག་ཁར་དེ་ལས་ལེགས་ཤོམ་མ་འགྱོ་འབད་ཞིནམ་ལས་དེ་ལས་ཟི་ར་ཨ་ནཱ་ལུ་ཏེ་མི་ཆོས་ར་ཨ་ནཱ་ཆོས་མས་ཟེར་ཞུ་ནི་ལགས། ང་གིས་འབད་བ་ཅིན་ཏེ་ད་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ག་གིས་ཆ་རོགས་མཛད་མི་མཛད་ཚུགས་མི་གི་ཨ་ནི་ལས་སྡེ་ག་གིས་འབད་དེ་འབད་རུང་ཡང་ཏེ་ཁོང་གིས་ཏེ་གནམ་མེད་ས་མེད་ཐུགས་བསམ་ལེགས་ཤོམ་སྦེ་ར་བཞེས་དགོཔ་ཅིག་འདུག་ཟེར་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི། ང་ར་གི་ཐད་ཁར་ཡོདཔ་ད་རོགས་ཀྱི་ཐད་ཁར་འདི་ང་གིས་ཞུ་མི་ཚུགས་ཟེར་ཞུ་ནི། ད་ཅི་ད་ད་རེས་འབད་བ་ཅིན་ནཱ་གི་ཁ་ཐུག་ལས་ད་ལེ་ཊསི་ལྕངམ་ཅིག་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་ནཱ་ལས་ཕར་དོ་རུང་ར་ཏེ་རྒྱ་སྐྱེད་འབད་ནི་གི་ཏེ་དེ་ནང་ལུ་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་འབད་ནི། ད་མ་པ་ད་ལྟོ་ད་ང་བཅས་ཀྱི་ལེ་ཊསི་འདི་སྨོ་ལགས། ལེ་ཊསི་གི་ནང་ན་ས་ལཌ་བོལ་བཟོ་སྟེ་ས་ལཌ་བོལ་ནང་ང་བཅས་ག་ཅི་ར་དགོ་པས་ཟེར་ད་ཧརབསི་འདི་ཚུ་དགོ་པས། ད་ཧརབསི་འབད་བ་ཅིན་ད་ཧརབསི་འདི་ང་བཅས་ར་གི་ད་ཕྱི་རྒྱལ་ཁབ་ནང་ལས་ཨ་ནི་ཧརབསི་ཌའི་ཧརབསི་ཨིན་མས་སྨོ་ལགས། ཕྱི་རྒྱལ་ཁབ་ནང་ལས་པེ་ཀེ་ཇིང་ག་ར་ཨ་ནི་གིས་རྐྱབ་སྟེ་འདུག་ལགས། ཏེ་ཧརབསི་བཙུགས་པ་ཅིན་ཏེ་ཨ་ནི་ལེགས་ཤོམ་འོང་ནི་བཟུམ་སྦེ་ང་ར་གིས་ཚོར་ཡི་ཟེར་ཞུ་ནི། ཏེ་མ་འོངས་པ་ལུ་ད་རང་གིས་འབད་ཚུགསཔ་བཟུམ་ཨ་ནི་འབད་ཚུགས་པ་ཅིན་འདི་ད་ཨ་ཙི་ཅིག་ཧརབསི་བཙུགས་ནི་གི་ས་གོ་སོ་སོ་ཅིག་ནང་ལུ་ཧརབསི་བཙུགས་ནི་གི་འཆར་གཞི་ཅིག་ཡང་བརྩམས་ཏེ་ཡོད་ཟེར་ཞུ་ནི། དེ་ལས་ད་ཅི་འདི་ད་ང་ར་གི་ལཱ་ད་ལྟོ་ཚུན་ཚོད་ཨ་ནི་བཟུམ་ཅིག་འབད་བའི་གི་ད་ཨ་ཙི་ཅིག་ཉམས་མྱོང་ཡོད་མི་འདི་ཨ་ཙི་ཅིག་ཊེ་ནིང་སེན་ཊར་ཆུང་ཀུ་ཅིག་ཡང་བཟོ་སྦེ་ད་མ་འོངས་པ་ང་བཅས་ར་གི་ཨ་ལུ་འདི་ཚུ་ལུ་སྨོ་ལགས་ན་གཞོན་འདི་ཚུ་ལུ་སྟོན་བྱིན་ནི་གི་ཏེ་རེ་བ་ཡང་ཡོད་ཟེར་ཞུ་ནི་ལགས། ལགས། ད་ད་རེས་ཧའི་ཌྲོ་པོ་ནིཀསི་ཟེརཝ་ད་ལུ་འདི་ད་ལྟོ་འབད་བ་ཅིན་ལེ་ཊསི་ལྕངམ་ཅིག་བཙུགསཔ་ཨིན་མས། ད་ཆུ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་དེ་སྦེ་ལེགས་ཤོམ་སྦེ་ར་སྐྱེས་ཏེ་གིས་སྦེ་འདུག། གཞན་ང་བཅས་ར་ཏེ་ཚོད་བསྲེ་གི་རིགས་ཨེ་མ་འདྲཝ་དེ་ལས་ལམ་འབྲས་དང་ཟཝ་འདྲཝ་འདི་ཚུ་ཡང་ སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནཱ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བརྡ་བཟའ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བརྡ་བཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བརྡ་བཟའ། ཨ། བརྡ་བཟའ་ཁྱེད་ཚེ་ཕྱག་ནི་ལུ་ག། བརྡ་བཟའ་ཁྱེད་ཚེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཕྲུ་གུ་ལུ་བརྡ་བཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. རྟ་གླང་དགེ་འདུན་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲུལ་སྐུ་ཤེས་རབ་རྒྱལ་མཚན་གྱིས་གཞི་བཙུགས་གནང་ཡོད་པའི་རྟ་གླང་མ་ཎི་འདི་རང་ཟླ་བདུན་པའི་ཚེས་29ལས་དགེ་ཚུལ་སློབ་དཔོན་སྐུ་བགྲེས་ཀུན་བཟང་དབང་འདུས་དབུ་བཞུགས་ཐོག་གནང་ནི་ཨིནམ་ད་གནམ་གང་ཤུལ་མའི་ནང་ལུ་དད་ལྡན་མི་མང་ལུ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་འགུལ་འགོ་འདྲེན་པ་དང་མཐའ་འཁོར་དང་མི་སྡེ་ཉམས་སྲུང་མཁས་མཆོག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་པའི་ངོ་རྐྱང་ཚུ་གིས་རང་སོའི་ཞུ་ཡིག་ཚུ་གཤམ་འཁོད་ཀྱི་འབྲེལ་མཐུད་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མདོ་ཆེན་ངོ་ཚབ་དང་གཅིག་ཁར་གློག་འཕྲིན་ཁ་བྱང་sdorji@moesd.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་ཨིན་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་རྫོང་ཁག་གི་མཐའ་འཁོར་ལུ་རྟ་ནོར་སེམས་ཅན་ཚུ་བདག་མེད་སྦེ་བཙུགས་ཏེ་གཙང་སྦྲ་འཕྲོད་བསྟེན་གྱི་དཀའ་ངལ་དང་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་འདས་པའི་རྫོང་ཁག་ཚོགས་འདུའི་གྲོས་ཆོད་ལྟར་འབྲུག་རྒྱང་བསྒྲགས་ཀྱི་ཐོག་ལས་ཁྱབ་བསྒྲགས་ཚུ་བཏང་རུང་རྟ་ནོར་སེམས་ཅན་ཚུ་གིས་གནོདཔ་བཀལ་ཏེ་བཀག་མ་ཚུགས་པར་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་རྟ་ནོར་ཚུ་རྫོང་གི་མཐའ་འཁོར་ལུ་མཐོངམ་ཅིག་འཛིན་བཟུང་འབད་དེ་ཇོ་བདག་ལེན་པར་མ་འོང་པ་ཅིན་སེམས་ཅན་རེ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་རེ་དང་དེ་མེན་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་མཐིལ་ཕྱིན་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དང་རིན་བསྡུར་གྱི་ལམ་ལུགས་ཚུ་སྤྱི་ཟླ་8པའི་སྤྱི་ཚེས་29གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་སི་ལམ་བི་རྒེད་འོག་ཨི་ནཱ་གོར་ལས་སྐྱེས་ལོ་25ཁྲག་མདུད་AB པོ་ཟི་ཊིབ་འབད་མི་ངོམ་ཀུན་ལེགས་རབ་བརྟན་འདི་སྤྱི་ལོ་2024སྤྱི་ཟླ་5པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་175172000དང་ཡང་ཅིན་174500661ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདིའི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་གཏན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་7ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཚེ་དབང་གིས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཕྱི་རུ་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་བློན་པོ་གིས་གསུངས་མི་ནང་ལུ་སྣུམ་འཁོར་གོང་ཡར་སེང་འགྱོ་མི་འདི་སྤྱི་ལོ་2021གི་ཁྲལ་བསྐྱར་ཞིབ་དེ་ལས་བརྟེན་ཏེ་མེན་པས་ཟེར་ཨིན་མས། རྒྱལ་ཁབ་ནང་ལུ་མགྱོགས་པ་རེ་ཧེ་ལི་བྷུ་ཊཱན་ཟེར་མི་གི་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ལས་སྡེ་ཅིག་འགོ་བཙུགས་ནི་སྦེ་འདུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གིས་ད་རེས་བརྡ་བརྒྱུདཔ་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་འཕྲལ་ཁམས་ཅིག་ཁར་ལུ་སྣུམ་འཁོར་གྱི་གོང་ཡར་སེང་འགྱོ་མི་འདི་སྤྱི་ལོ་2022གི་ཁྲལ་བསྐྱར་ཞིབ་དེ་ལས་བརྟེན་ཏེ་མེན་མས་ཟེར་ཨིན་མས། ཏེ་དེ་ཚོགས་ཆུང་འདི་གིས་སྣུམ་འཁོར་གྱི་གོང་ཡར་སེང་འགྱོ་མི་དེ་དངུལ་གསོག་པའི་གི་སྐབས་ལུ་འཐུས་ཡར་སེང་འགྱོ་མི་དང་རྒྱལ་ཁབ་ནང་ལུ་སྣུམ་འཁོར་བཏོནམ་ད་ལུ་དེ་གི་གླ་ཆ་ཡར་སེང་འགྱོ་མི་དེ་བཟུམ་སྦེ་མཐའ་འཁོར་གནས་སྟངས་ཀྱི་གནས་ཚད་དང་གཞན་མི་གནད་དོན་འདི་ཚུ་གིས་ཨིནམ་སྦེ་ངོས་འཛིན་འབད་ནུག། ཏེ་ཚོགས་ཆུང་འདི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་དང་ཚོང་འབྲེལ་ལས་ཁུངས་དེ་ལས་དངུལ་རྩིས་ལྷན་ཁག་དང་དོ་འགྲན་དང་ཉོ་སྤྱོད་དབང་འཛིན་འདི་ཚུ་ནང་ལས་ངོ་ཚབ་འདི་ཚུ་ཡོདཔ་ཨིན་མས། དངུལ་རྩིས་བློན་པོ་གིས་སྣུམ་འཁོར་གྱི་དབྱེ་ཁག་ག་རེ་ནང་གོང་ཡར་སེང་མ་འགྱོ་བས་ཟེར་ཨིན་མས། ཏེ་ཚོགས་ཆུང་གིས་སྣུམ་འཁོར་བཱསི་གི་དབྱེ་ཁག་དང་པའི་ནང་ཁྲལ་བརྒྱ་ཆ་10མར་ཕབ་འབད་དེ་ཡོད་རུང་ཊི་ཨེམ་སི་སི་1200ལས་ལྷག་སྟེ་ཡོད་མི་སྣུམ་འཁོར་གྱི་ཁྲལ་ཚུ་ཡར་སེང་སོང་སྟེ་འདུག་ཟེར་ཨིན་མས། དེ་བཟུམ་སྦེ་སྐད་ཅིག་སྣུམ་འཁོར་གྱི་ཁྲལ་འདི་དེ་ཅིག་ར་ཡོདཔ་སྦེ་མཐོང་ནུག། ཏེ་ཚོགས་ཆུང་དེ་གིས་ཊི་ཨེམ་སི་སི་1000འོག་འཇུག་འབད་མི་ཚུ་ལུ་ཁྲལ་འདི་མ་སེང་པར་ཡོདཔ་སྦེ་མཐོང་ནུག། ཨིན་རུང་ཊི་ཨེམ་སི་སི་1200འོག་འཇུག་འབད་མི་སྣུམ་འཁོར་གྱི་གོང་ཚུ་བལྟ་བ་ཅིན་ཁྲལ་མ་སེང་རུང་ར་དངུལ་ཀྲམ་57000དང་འབུམ་གཉིས་ཀྱི་བར་ན་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་ཞིབ་འཇུག་འབད་མི་སྡེ་ཚན་གྱིས་སྤྱི་ལོ་2022ལུ་སྣུམ་འཁོར་གྱི་གོང་ཚུ་ད་རེས་བཙོང་མི་གི་གོང་དང་གཅིག་ཁར་ག་བསྡུར་འབད་ཡོདཔ་ཨིན་མས། དེ་སྒང་གོང་ཚད་ཚུ་སྣུམ་འཁོར་གྱི་བཟོ་བཀོད་བསྒྱུར་བཅོས་འབད་མི་དང་མཐུན་རྐྱེན་ཁ་སྐོང་བཙུགས་མི་སྣུམ་འཁོར་བཟོ་བའི་སྐབས་ལུ་ཟད་འགྲོ་མཐོ་སུ་གནས་མི་དང་ཉེན་བཅོལ་ཡར་སེང་འགྱོ་མི་དེ་ལས་སྣུམ་འཁོར་ནང་འདྲེན་གྱི་ཟད་འགྲོ་དང་དངུལ་གསོག་པའི་འཐུས་ཡར་སེང་འགྱོ་མི་དེ་བཟུམ་སྦེ་ཚོང་པ་ཚུ་གི་ཁེབ་ས་ཚུ་གིས་ཡར་སེང་འགྱོ་སྟེ་ཡོདཔ་སྦེ་མཐོང་ནུག། ཨ་ནི་ཨལ་ཊོ་དང་དེ་ལས་ཀི་ཡ་སོ་ནེཊ་དང་དེ་ལས་ཝེ་གན་ཨར་འདི་ཚུ་མས་པ་ལགས། ཨ་ནི་འདི་ཚུ་ལུ་ཁྲལ་ང་བཅས་ཀྱིས་ག་ཡང་མ་སེང་པས། མ་སེང་སྟེ་འབད་རུང་ད་ལྟོ་ཏེ་ཨ་ནི་གོང་ཚད་འདི་ཨ་ཙི་ཡར་འགྱོ་ནུག་ཞུ་མི་འདི་ཨ་ནི་ཨིན་ཞུ་ནི་ལགས། ཏེ་བཱསི་འདི་ཡང་ཀོསི་ཊར་བཱསི་འདི་ཡང་མ་པ་ད་དང་ས་སྔོན་མ་གཞུང་གི་སྐབས་ལུ་སྔོན་མ་བརྒྱ་ཆ་40ཡོད་ས་ལས་བརྒྱ་ཆ་39མར་ཕབ་ནུག་ལགས། ཕབ་སྟེ་ར་འབད་རུང་གཞན་ཨ་ནི་དང་འཁྲིལ་ཏེ་འབད་བ་ཅིན་འདི་པ་རའིསི་འདི་ཡོདཔ་ཅིག་གོང་ཚད་འབུམ་བརྒྱད་དེ་ཅིག་གིས་མར་འོང་དགོ་པས་པ་ལགས། དེ་འབདཝ་ད་ལུ་ད་ལྟོ་འབད་བ་ཅིན་འདི་གོང་ཚད་འབབ་ནི་མེན་པར་འབད་ཞིནམ་ལས་གོང་ཚད་འབུམ་ 19 དང་གཅིག་ཡར་སེང་ཡར་སོང་ཞུ། ཡར་སེང་འགྱོ་མི་འདི་ཡང་དེ་ཅིག་ཞུ་བཟུམ་སྦེ་མོ་ཌེལ་འདི་ཚུ་ཅེནཇ་འགྱོ། ཏེ་ཕི་ཅར་འདི་ཚུ་ལེགས་འགྱོ་སྦེ་ཨ་ནི་སྦེ་ཨིན་པས་ཞུ་ནི་ལགས། ཏེ་སྣུམ་འཁོར་གྱི་གོང་ཡར་སེང་སྦོམ་ཤོས་ར་ཊོ་ཡོ་ཊ་ཧའི་ལེགསི་དང་པྲ་ཌོ་བཟུམ་གྱི་སྣུམ་འཁོར་ཚུ་ཡོདཔ་ཨིན་མས། ད་རུང་ཞིབ་འཇུག་གི་སྐབས་ཁྲལ་ཡར་སེང་དང་གཅིག་ཁར་གཞན་མི་གནད་དོན་ཚུ་གིས་སྦེ་སྣུམ་འཁོར་གྱི་གོང་ཡར་སེང་འགྱོ་ནི་ལུ་ལྷན་ཐབས་འབད་ཡོདཔ་སྦེ་མཐོང་ནུག། ང་བཅས་ཝིན་ཊར་སེ་ཤཱན་ལུ་ཚུད་ཚུགས་ག་ཟེར་བ་ཅིན་དེ་ཅིག་ཞུ་ཡི། ང་བཅས་ཀྱིས་ད་ཁྲལ་ཟེར་བའི་སྒང་ལས་གནམ་མེད་ས་མེད་ང་བཅས་ཀྱིས་ད་པོ་ལི་ཊི་ཀཱལ་ཌི་སི་ཤཱན་མི་བཏུབ་པས་ལགས། ང་བཅས་ཀྱིས་ང་བཅས་ལུ་འདི་ད་སེམས་དགའ་བས། ཏེ་ང་བཅས་ལུ་ད་མི་འདི་ཚུ་ད་འཚོ་གྱེན་ཚུ་མི་འདི་ཚུ་གིས་སེམས་དགའ་བས་སྨོ། ད་གཞུང་གིས་ང་བཅས་ལུ་ཁྲལ་ཕབ་བྱིན་སེམས་དགའ་བས། དེ་འབདཝ་ད་ལུ་ད་ལྟོ་སེམས་དགའ་མི་འདི་གིས་འདི་མ་ཤུལ་མ་ང་བཅས་རྒྱལ་ཁབ་ལུ་གནམ་མེད་ས་མེད་གནོད་ནི་གི་ཉེན་ཁ་འདུག་པ་ལགས། ད་རུང་དངུལ་རྩིས་བློན་པོ་གིས་གསུངས་མི་ནང་གཞུང་གིས་སྣུམ་འཁོར་གྱི་གོང་ཚད་ཡར་སེང་ལུ་ལྷན་ཐབས་འབད་མི་ཁྲལ་ལས་ལྷག་སྟེ་གཞན་མི་གནད་དོན་ཚུ་བལྟ་འོང་ཟེར་ཨིནམ་ད་གནད་དོན་དེ་སེལ་ནི་གི་དོན་ལས་ཁག་ཆེ་བའི་སྲིད་བྱུས་ཀྱི་ཐབས་ལམ་ཚུ་བཏོན་འོང་ཟེར་ཨིན་མས། དེ་དང་གཅིག་ཁར་གཞུང་གིས་མི་མང་སྐྱེལ་འདྲེན་དང་མི་མང་ཞབས་ཏོག་ཚུ་ཡར་དྲག་གཏང་ནི་གི་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞུང་གིས་སྤྱི་ཚོགས་བཞི་པའི་གི་བཙག་འཐུ་གི་སྐབས་ལུ་ཁས་བླངས་འབད་མི་དང་འཁྲིལ་ཏེ་སྦེ་རྫོང་ཁག་ག་ར་གི་ནང་ལུ་ན་གཞོན་ལྟེ་བ་འདི་ཚུ་གཞི་བཙུགས་འབད་ནི་གི་ཐད་ཁར་ལུ་ཏན་ཏན་ཅིག་མེདཔ་ཨིན་མས། ཨིན་རུང་ཏེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གཞུང་གིས་དུས་ཀྱི་འགྱུར་བ་དང་བསྟུན་ཏེ་སྦེ་ན་གཞོན་འདི་ཚུ་ལུ་ལཱ་གི་གོ་སྐབས་ལངམ་སྦེ་ར་བཟོ་ནི་ནང་ལུ་གཙོ་རིམ་བཟུམ་བཟུང་ས་རེ་ཡོད་ཟེར་གསུངས་ཡི། ཏེ་དེ་གཞུང་གིས་ཁོང་གི་གནས་ཡུན་མཇུག་བསྡུ་བའི་གི་སྐབས་ལུ་ན་གཞོན་ག་ར་ལུ་ལཱ་གཡོག་ཐོབ་ཚུགསཔ་སྦེ་བཟོ་ནི་གི་ཁས་བླངས་འབད་དེ་འབད་དོ། དེ་ཤུལ་མའི་གི་ལོ་ལྔའི་གི་ནང་འཁོད་ལུ་མཐོ་རིམ་ཤེས་ཚད་མཐར་འཁྱོལ་ཏེ་སྦེ་ལཱ་གཡོག་ནང་འཛུལ་མི་དེ་སྟོང་ཕྲག་70་དེ་ཅིག་གི་རྩིས་འོང་ནི་བཟུམ་ཅིག་ཡོདཔ་ཨིན་མས། གཞུང་གི་ཁས་བླངས་དང་འཁྲིལཝ་ད་ན་གཞོན་ལྟེ་བ་ཚུ་གིས་ན་གཞོན་ལཱ་གཡོག་ནང་འཛུལ་ནི་གི་མཐུན་རྐྱེན་དང་ཚོང་ལཱ་གོང་འཕེལ་དང་ཡར་དྲག་གཏང་ནི་དེ་ལས་མི་ཚེ་ལེགས་བཅོས་དང་གཞན་མི་རིག་རྩལ་སྦྱོང་བརྡར་གྱི་ཞབས་ཏོག་མ་འདྲཝ་ཚུ་བྱིན་ནི་སྦེ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཡིག་ཚང་གིས་སྤྱི་ལོ་2024སྤྱི་ཟླ་བཞི་པ་ལས་དྲུག་པ་ཚུན་གྱི་ལས་མི་བརྟག་ཞིབ་སྙན་ཞུ་དང་འཁྲིལཝ་ད་ན་གཞོན་ལཱ་གཡོག་མ་ཐོབ་པའི་ཚད་གཞི་དེ་བརྒྱ་ཆ་19.2ལུ་ལྷོད་དེ་ཡོདཔ་ཨིན་མས། ད་ང་བཅས་ཡུཐ་ཟེར་ད་ན་གཞོན་ད་རེས་ནངས་པའི་ན་གཞོན་འདི་ཚུ་ཨ་ནི་ཡུཐ་སེན་ཊར་འདི་ཨ་ནི་ཨོ་པཱན་འབདཝ་འདྲཝ་ཅིག་འབད་བ་ཅིན་ང་བཅས་ལུ་གོ་སྐབས་ལེ་ཤ་འོང་ནི་བཟུམ་ཅིག་འདུག་ཞུ་ནི་ལགས། ཏེ་དང་པ་ག་དེ་སྦེ་ཟེར་བ་ཅིན་ད་ང་བཅས་ཨན་ཨེམ་པོལོའིཌ་འབད་འབད་ནི་འདི་གིས་ད་རུང་ང་ར་གི་ཨ་ནི་པ་རའི་ཝེཊ་ཀམ་པ་ནི་ཅིག་ཨ་ནི་ཨོ་པཱན་འབད་ནི་ཨིན་ལགས། ཏེ་འདི་བཟུམ་མའི་གི་ང་བཅས་ན་གཞོན་ཚུ་གི་དོན་ལུ་ཡུཐ་སེན་ཊར་ཟེར་བཙུགས་མི་འདི་གནམ་མེད་ས་མེད་གནམ་མེད་ས་མེད་ཕན་པ་འོང་ནི་མས་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ད་མི་མངམ་ར་ད་རེས་ནངས་པ་ང་བཅས་ར་རྒྱལ་ཁབ་ནང་ལས་འབད་བ་ཕྱི་རྒྱལ་ཁབ་དེ་ལས་མར་ཁྱིམ་ཚང་རྒྱལ་ཁབ་ཚུ་ནང་ལས་འབད་ལཱ་འབད་འགྱོཝ་ཨིན་པས་ལགས། འདི་ཚུ་ག་ར་མནོ་བསམ་ལེགས་ཤོམ་སྦེ་བཏང་པ་ཅིན་མ་འོངས་པ་ལུ་ཁོང་ར་གིས་མ་རྩ་གཞི་བཙུགས་ཅིག་འབད་དེ་གིས་སྦེ་ཁོང་ར་ཚོང་ལཱ་བཙུགས་ནི་ཅིག་གི་ཐབས་ཤེས་ཅིག་སྒྲིག་སྟེ་ཨིན་པས་ལགས། ཏེ་ང་བཅས་ར་རྒྱལ་ཁབ་ནང་ལས་ར་འདི་བཟུམ་མའི་གི་གོ་སྐབས་བྱིན་ཚུགས་པ་ཅིན་ཁོང་མར་ཕྱི་ཁར་འགྱོ་མི་ཚུ་ཡང་བཀག་ཐབས་འབད་ཚུགས་པས་ཞུ་དོ་ལགས། ཏེ་ད་རེས་ན་གཞོན་ལྟེ་བ་13ཡོད་མི་ཚུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ལྟ་རྟོག་ཡོདཔ་ད་ལྟེ་བ་ཚུ་གིས་ད་ལྟོ་ཚུན་ཚོད་ན་གཞོན་ཚུ་ལུ་སྤྲོ་སྟོན་གྱི་ཞབས་ཏོག་ཚུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། ཨིན་རུང་ད་རེས་གནས་ཚུལ་ཞལ་འཛོམས་ཀྱི་སྐབས་བློན་ཆེན་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ན་གཞོན་ཚུ་ལུ་ལཱ་གཡོག་འཚོལ་ནི་ལུ་རྒྱབ་སྐྱོར་འབད་ནི་འདི་ཁག་ཆེ་ཤོས་ཅིག་ཨིནམ་ལས་གཞུང་གིས་འདི་ལུ་གཙོ་རིམ་བཟུང་དོ་ཟེར་བཤད་ཅི། ཤེས་རིག་ལྷན་ཁག་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་འདི་བདག་འཛིན་འབད་དོ་ཟེར་ཞུ་ནི། འདི་གི་ཞབས་ཏོག་འདི་ང་བཅས་ན་གཞོན་ཚུ་ལུ་བྱིན་དོ་ཟེར་ཞུ་ནི། ད་ད་རེས་དུས་དང་བསྟུནམ་ད་ལུ་ཏེ་ང་བཅས་ན་གཞོན་ཚུ་ལུ་ག་ཅི་ཁག་ཆེ་ག་ཟེར་བ་ཅིན་ཏེ་ང་བཅས་ར་གི་ལཱ་གཡོག་གི་གོ་སྐབས་ཁོང་ལུ་མ་ལ་ལངམ་སྦེ་བྱིན་ནི། ལཱ་གཡོག་གི་སྐོར་ལས་ཏེ་བསླབ་བྱ་བྱིན་ནི། རྒྱབ་སྐྱོར་འབད་ནི། ས་གོ་ལ་སོགས་པ་བྱིན་ནི། ཨིན་ཀིའུ་བེ་ཤཱན་གྱི་ཞབས་ཏོག་བྱིན་ནི། ཨ་ནི་ཚུ་ལུ་གཙོ་བོ་བསྟེན་དོ་ཟེར་ཞུ་ནི། Employment Service Centre ཟེར་ད་ལྟོ་ཚུན་ཚོད་ཏེ་ད་ཁག་ལེ་ཤ་ཅིག་ར་སྒོ་ཕྱེ་སྟེ་ཡོད། ད་ནཱ་ལས་ཕར་འདི་ཚུ་ད་ཅི་དྲི་བ་ནང་བཀོད་དོ་བཟུམ་སྦེ་ཨིན། ཁས་བླངས་ཟེར་མེན་ལགས། གཙོ་རིམ་གནས་སྟངས་དང་འཁྲིལཝ་ད་ལུ་ཏེ་ད་གཙོ་རིམ་ལུ་ར་འགྱུར་སྲིད། ཏེ་འདི་ང་བཅས་ཀྱིས་ལག་ལེན་འཐབ་སྟེ་ར་ཡོད་ཟེར། ད་ལྟོ་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ང་བཅས་ཀྱི་ལུང་ཕྱོགས་བཟོ་གྲྭ་དང་ཚོང་འབྲེལ་ཏེ་ཡིག་ཚང་ལྔ་དེ་ཅིག་ཡོད། གནས་སྐབས་ཀྱི་ལཱ་གཡོག་འཚོལ་ནི་ནང་ལུ་ཡང་ང་བཅས་ཀྱིས་ལས་རིམ་འདྲ་མི་འདྲ་ལེ་ཤ་ཡོད་པ་ལགས། ད་ང་བཅས་ཀྱི་ཡེལཔ་ཟེར་ཨ་ནི་Youth Employment and Livelihood Program ཟེར་ན་གཞོན་ལཱ་གཡོག་དང་ཏེ་འཚོ་རྟེན་གྱི་གྲོགས་རམ་གྱི་ཏེ་ད་ལས་རིམ་ཅིག་འགོ་བཙུགས་ཏེ་ཡོད། དེ་དང་གཅིག་ཁར་ལྷན་ཁག་གི་འགོ་དཔོན་ཚུ་གིས་སླབ་མི་ནང་དཔལ་འབྱོར་ལྷན་ཐབས་འཆར་གཞི་གི་ཆ་ཤས་ལས་རིམ་ཅིག་སྦེ་གཞུང་གིས་ན་གཞོན་ལཱ་གཡོག་ནང་རྒྱབ་སྐྱོར་འབད་ནིའི་དོན་ལུ་ལཱ་གཡོག་ཞབས་ཏོག་ལྟེ་བ་ཚུ་ལུ་མ་དངུལ་ས་ཡ་40དེ་ཅིག་བགོ་བཀྲམ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་ལུ་དབང་འདུས་ཕོ་བྲང་བྱེ་ནག་རྒེད་འོག་དགོནམ་བྱང་ནང་ལུ་སྣུམ་འཁོར་བོ་ལེ་རོ་ཅིག་འབབ་རིལ་ཏེ་སྦེ་སྐྱེས་ལོ་46ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་སྣུམ་འཁོར་ཐུག་རྐྱེན་ནང་ལུ་སྐྱེས་ལོ་19ལང་མི་བུམོ་འདི་ལུ་ རྨ་སྐྱོན་དུམ་གྲ་རེ་བྱུང་སྟེ་ཡོདཔ་ཨིན་མས། ཏེ་དེ་སྒང་སྣུམ་འཁོར་དེ་ཀྲོང་གསར་ལས་དབང་འདུས་ཕོ་བྲང་ཁ་ཐུག་ལུ་འགྱོ་བའི་སྒང་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་སྣུམ་འཁོར་དེ་ག་ཅི་ལས་བརྟེན་ཏེ་འབབ་རིལ་ཡོདཔ་ཨིན་ན་གི་ཐད་ཁར་ལུ་ཤེས་མ་ཚུགསཔ་ལས་ཞིབ་དཔྱད་དེ་ཚུ་འབད་བའི་སྒང་ར་ཡོདཔ་ཨིན་མས། རྒྱལ་ཁབ་ནང་ལུ་མགྱོགས་པ་ར་ཧེ་ལི་བུ་ཊཱན་ཟེར་མི་གི་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ལས་སྡེ་འགོ་དང་པ་འགོ་བཙུགས་ནི་སྦེ་ཨིནམ་ད་ཏེ་ལས་སྡེ་དེ་གིས་འཕྲུལ་ཨམ་གཅིག་འབད་མི་གི་གནམ་གྲུ་Airbus H125དེ་སང་ཕོད་སྤྱི་ཟླ་དང་པའི་གི་ནང་ལུ་ལྷོད་ཚུགསཔ་སྦེ་རེ་བ་ཡོདཔ་ཨིན་མས། ཏེ་དེ་ལས་སྡེ་དེ་གིས་སྦེ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་དེ་ཚུ་བྱིན་ཏེ་སྦེ་རྒྱལ་ཁབ་ནང་གནམ་གྲུ་གི་ཞབས་ཏོག་ཡར་དྲག་གཏང་ནི་དང་ལྟ་བཤལ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ཧེ་ལི་བུ་ཊཱན་ཟེར་མི་ལས་སྡེ་དེ་ཡང་USདང་ཇར་མ་ནི་དེ་ལས་ཀེ་ན་ཌ་ལས་ཕྱིའི་མི་ངོམ་གསུམ་དང་གཅིག་ཁར་འབྲུག་མི་གཅིག་གིས་གཞི་བཙུགས་འབད་ནུག། ཏེ་ད་རེས་ལས་སྡེ་དེ་གིས་འབྲུག་ཞི་བའི་མཁའ་འགྲུལ་དབང་འཛིན་ལས་གནམ་གྲུ་གཡོག་བཀོལ་ཆོག་པའི་ལག་ཁྱེར་ལེན་ནི་གི་ལཱ་ཚུ་འབད་དོ་ཡོདཔ་ཨིནམ་ད་ལས་འགུལ་དེ་གི་དོན་ལས་ཧ་ལམ་ལོ་ལྔ་དེ་ཅིག་ལཱ་འབད་ཡོདཔ་ཨིན་མས། ཧེ་ལི་བུ་ཊཱན་འདི་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཅིག་འབདཝ་ལས་ལས་འགུལ་འདི་གི་དོན་ལུ་མ་དངུལ་བརྒྱ་ཆ་70དེ་ཅིག་ཕྱིའི་བགོ་བཤའ་རྐྱབ་མི་ཚུ་དང་མ་དངུལ་ལྷག་ལུས་བརྒྱ་ཆ་30དེ་ཅིག་འབྲུག་པའི་མི་ངོམ་འདི་གིས་བཙུགས་དོ་ཡོདཔ་སྦེ་བཤད་ཅི། ཏེ་ལས་སྡེ་འདི་གིས་ས་ཆ་མཛེས་ཏོག་ཏོ་ཚུ་བལྟ་ནི་དང་འགྲུལ་པ་ཚུ་བསྐྱལ་ནི་དེ་ལས་སྲོག་སྐྱབས་ཀྱི་ལཱ་དང་གཞན་མི་ཞབས་ཏོག་མ་འདྲཝ་ཚུ་བྱིན་ནི་ཨིན་མས། ཧྥ་རན་སི་ལུ་བཟོ་མི་ས་ཁ་མཐོ་སར་བཏང་ནིའི་གནམ་གྲུ་འདི་ནང་མི་དྲུག་དེ་ཅིག་ཤོང་ཚུགས་པའི་ས་གོ་ཡོདཔ་ཨིན་མས། ཏེ་ཧེ་ལི་བུ་ཊཱན་ལས་སྡེ་གིས་སླབ་མིའི་ནང་ཁོང་གི་ཞབས་ཏོག་འདི་གིས་སྦེ་རྒྱལ་ཁབ་ནང་མི་ཚུ་ལུ་གནམ་གྲུ་ཧེ་ལི་ཀོབ་ཊར་ཞབས་ཏོག་གདམ་ཁ་ཅིག་སྦེ་བྱིན་འོང་ཟེར་བཤད་ཅི། ད་རུང་ཞབས་ཏོག་འདི་གིས་སྦེ་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་གི་མ་དོ་བར་གཞན་མི་ས་གནས་ཚུ་ནང་ལུ་ཡང་ལྟ་བཤལ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། དམིགས་ཡུལ་ངོ་མ་འདི་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་སྟེ་གི་སྦེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་ལྟ་བཤལ་འདི་ཡར་རྒྱས་བཏང་ནི་གི་དམིགས་ཡུལ་འདི་དེ་ཨིན་ཟེར་ཞུ་ནི། ཏེ་གཉིས་པ་བཟུམ་ད་ལུ་ང་བཅས་ཀྱི་ཏེ་དེ་གི་ཕན་ཐབས་འདི་ག་དེ་སྦེ་འདུག་ཟེར་བ་ཅིན་ལོ་ཤུལ་མ་གི་ནང་ལུ་ཏེ་ང་བཅས་ཀྱི་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཏེ་འདྲ་མིན་སྣ་ཚོགས་ཏེ་ཨ་ནི་བྱིན་ནི་གི་ཏེ་ང་བཅས་འཆར་གཞི་དང་ལས་རིམ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ལས་སྡེ་གིས་བཀོད་མི་ནང་གནམ་གྲུ་དང་འབྲེལ་བའི་ཉེན་སྲུང་གི་ཐབས་ལམ་ཚུ་རྒྱལ་སྤྱིའི་གནས་ཚད་དང་འཁྲིལ་ཏེ་ཡོད་ཟེར་ཨིནམ་ད་ད་རེས་ལས་སྡེ་དེ་གིས་ཡུ་རོབ་ལས་གནམ་གྲུ་བཏང་མི་གཉིས་གླ་ཁར་ལེན་དོ་ཡོདཔ་ཨིན་མས། ད་མ་འོངས་པ་ནང་ལུ་ང་བཅས་ཀྱིས་ད་རེས་མོ་བཏབ་བཟུམ་ཅིག་སྦེ་ང་བཅས་ཀྱིས་གནམ་གྲུ་གཅིག་འབག་འོང་དོ་ཟེར་ཞུ་ནི་ལགས། ཏེ་ལོ་མ་འོངས་པ་ནང་ལུ་ཏེ་ལེགས་ཤོམ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དོ་རུང་ང་བཅས་ཀྱིས་ཧན་ཏབ་བཟུམ་སྦེ་དོ་རུང་གཅིག་འབག་འོང་ཞིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལྟ་བཤལ་རྐྱངམ་ཅིག་མེན་པར་ཏེ་ད་རེས་ཀྱི་ཡོད་མི་གི་གནམ་གྲུ་ཞབས་ཏོག་ཡོད་མི་དེ་གིས་ཏེ་ལྷན་ཐབས་བཟུམ་ཅིག་སྦེ་ཆ་རོགས་བཟུམ་ཅིག་སྦེ་ཏེ་དེ་ནང་ལུ་ང་བཅས་ཀྱི་མི་སེར་ལུ་ཡང་ཏེ་ང་བཅས་ཀྱིས་ཞབས་ཏོག་བྱིན་ནི་གི་ཏེ་ང་བཅས་ཀྱི་ལས་རིམ་དང་འཆར་གཞི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ད་རེས་ལས་སྡེའི་ཡོངས་འབྲེལ་གྱི་འཆར་སྒོ་དེ་སྒོ་འབྱེད་འབད་མི་དང་བསྟུན་དུས་ཅི་སྤྱི་ཟླ་10པའི་ནང་ལས་གནམ་གྲུ་གི་ཞབས་ཏོག་མཁོ་མངགས་འབད་མི་ཚུ་ཡང་ལེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྟ་སྡིངས་རྒེད་འོག་གི་མི་སེར་དེ་ཚུ་གིས་སླབ་མི་ནང་ལུ་ཁོང་གི་ལུང་ཕྱོགས་ནང་ལུ་གླ་འཁོར་དེ་ཚུ་གིས་གླ་མཐོ་སུ་སྦེ་ལེན་དོ་ཡོདཔ་ཨིནམ་ད་དེ་ནང་དོན་ཉིད་ལས་པན་བ་རི་དང་ཕུན་ཚོགས་གླིང་གི་བར་ན་ལུ་གླ་ཆ་དེ་མཐོ་སུ་སྦེ་ར་ལེནམ་མས་ཟེར་བཤད་ཅི། ཏེ་དེ་བཟུམ་སྦེ་གཞན་མི་འགྲུལ་པ་དེ་ཚུ་གིས་ར་འབད་རུང་གླ་འཁོར་བཏང་མི་དེ་ཚུ་གིས་གླ་ཆ་དེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཟོ་ཡོད་པའི་གི་ལམ་ཐག་རིང་ཐུང་དང་འཁྲིལ་ཏེ་སྦེ་གླ་ཆ་བཟོ་ཡོད་མི་དེ་ལུ་མི་གནས་པས་ཟེར་ཨིན་མས། འགྲུལ་པ་ཚུ་གིས་སླབ་མི་ནང་གླ་འཁོར་བཏང་མི་ཚུ་གིས་ལམ་ཀི་ལོ་མི་ཊར་18འབད་མི་ཕུན་ཚོགས་གླིང་དང་མཁན་པ་སྒང་གི་བར་ན་མི་རེ་ལས་གླ་ཆ་དངུལ་ཀྲམ་200རེ་ལེནམ་མས་ཟེར་ཨིནམ་ད་གླ་འཁོར་ཚུ་གླ་ཁར་ལེན་ཏེ་འགྱོ་བའི་སྐབས་ལུ་དངུལ་ཀྲམ་800རེ་ལེནམ་མས་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་གླ་ཆ་གི་ལམ་ལུགས་དང་འཁྲིལཝ་ད་ལམ་ཀི་ལོ་མི་ཊར་རེ་ལུ་དངུལ་ཀྲམ་23ལས་བརྒལ་མི་ཕོག་པས་ཟེར་ཨིན་མས། དེ་ལུ་བལྟ་བ་ཅིན་མཁན་པ་སྒང་དང་ཕུན་ཚོགས་གླིང་གི་བར་ན་ཀི་ལོ་མི་ཊར་སྦེ་རྩིས་རྐྱབ་པ་ཅིན་མི་རེ་ལུ་དངུལ་ཀྲམ་103ལས་བརྒལ་མི་ཕོག་ནི་ཨིན་མས། तल फुन्चोलिङदेखि तपाईँको पासाखासम्ममा 18 किलोमिटर हो रहेछ। त्यहाँनिर उनीहरूले ཀི་ལོ་མི་ཊར་18འབད་མི་ཕུན་ཚོགས་གླིང་དང་མཁན་པ་སྒང་གི་བར་ན་གླ་དངུལ་ཀྲམ་100རྐྱངམ་ཅིག་ལེནམ་ཨིན་མས། ཏེ་ལམ་རིང་ཐུང་འདྲན་འདྲ་འབད་རུང་ཕུན་ཚོགས་གླིང་དང་མཁན་པ་སྒང་གི་བར་ན་དངུལ་ཀྲམ་མི་རེ་ལས་200རེ་ལེནམ་མས། དེ་འབདཝ་ལས་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གནད་དོན་འདི་ལུ་གཟིགས་ཏེ་གླ་ཆ་འདི་ཚད་དང་ལྡནམ་སྦེ་བཟོ་གནང་པ་ཅིན་དགའ་ཚོར་ཆེ་ནི་མས། कस्तो हुन्छ कि ट्याक्सी ड्राइभरलाई एनाउन्स गरेर हुन्छ कि नोटिफिकेसन दिएर हुन्छ कि। གླ་འཁོར་བཏང་མི་ཚུ་གིས་ནཱ་ལས་ཨ་མོ་ཆུ་ཚུན་གླ་100རེ་ལེནམ་མ་ཚད་མར་ལས་ཕུན་ཚོགས་གླིང་ཚུན་ད་རུང་གླ་100རེ་ལེནམ་མས། ང་བཅས་ཀྱིས་འབད་བ་ཅིན་གླ་འདི་གནམ་མེད་ས་མེད་མཐོ་བས་ཟེར་མནོཝ་མས། དེ་འབདཝ་ལས་གླ་འདི་མར་ཕབ་འབད་ཚུགས་པ་ཅིན་བཀའ་དྲིན་ཆེ་ནི་མས། ནཱ་ལུ་སྣུམ་འཁོར་གྱི་གླ་འདི་གནམ་མེད་ས་མེད་མཐོ་དྲགས་ཡོདཔ་བཟུམ་ཚོརཝ་མས། གླ་འཁོར་བཏང་མི་ལ་ལུ་གིས་གླ་200རེ་ལེནམ་མ་ཚད་ལ་ལུ་གིས་250ཡང་འབག་ཤོག་ཟེར་སླབ་མས། དེ་འབདཝ་ལས་ང་བཅས་ཚུ་ཕུན་ཚོགས་གླིང་ལུ་འགྱོ་ནིའི་འཆར་གཞི་ཡོད་རུང་ཆ་མེད་བཏང་དགོཔ་ཐོནམ་མས། ཨིན་རུང་གླ་འཁོར་བཏང་མི་ཚུ་དང་འཁྲིལ་བ་ཅིན་གླ་ཆ་འདི་ཧེ་མ་དང་ཕྱདཔ་ད་ཉུང་ཟེར་བཤད་ཅི། དེ་ཡང་ཧེ་མ་འབད་བ་ཅིན་པན་བ་རི་ལས་ཕུན་ཚོགས་གླིང་ཚུན་གླ་དངུལ་ཀྲམ་300ཨིནམ་ད་མཁན་པ་སྒང་ལས་ཕུན་ཚོགས་གླིང་ཚུན་གླ་དངུལ་ཀྲམ་250རེ་ཨིན་ཟེར་བཤད་ཅི། ད་རུང་ཁོང་གིས་སླབ་མི་ནང་རྟ་སྡིང་འདི་མཐའ་ཟུར་གྱི་ས་གོ་ཅིག་འབདཝ་ལས་གླ་འཁོར་བཞག་སའི་ས་གོ་ཡང་མེདཔ་མ་ཚད་འགྲོ་འགྲུལ་འབད་མི་ཡང་གང་མེདཔ་ལས་གླ་མཐོ་སུ་སྦེ་མ་བཀལ་བར་ཐབས་མེད་ཟེར་ཨིན་མས། ཏེ་ཁྲོམ་གྱི་ས་གོ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་གླ་འཁོར་བཞག་ས་ཡང་ཡོདཔ་མ་ཚད་རྒྱུན་འགྲུལ་འཐབ་མི་ཡང་མ་ཆད་པར་འོང་དོ་ཡོདཔ་ལས་གླ་ཉུང་སུ་སྦེ་ཕོག་འོང་ཟེར་བཤད་ཅི། དེ་མ་ཚད་གླ་འཁོར་བཏང་མི་ཚུ་ལུ་སྟབས་མ་བདེཝ་ཅིག་འདི་ས་གོ་འདི་ནང་སྣུམ་འཁོར་ལྟ་རྟོག་འབད་མི་ཁྲིམས་སྲུང་འགག་སྡེ་མེདཔ་ལས་སྒེར་གྱི་སྣུམ་འཁོར་དང་དམིགས་བསལ་དུ་བོ་ལེ་རོ་བཏང་མི་ཚུ་གིས་འགྲོ་འགྲུལ་འབད་མི་ཚུ་གླ་ཉུང་སུ་སྦེ་སྐྱེལ་འདྲེན་འབད་དོ་ཡོདཔ་ལས་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། ཨིན་རུང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་གྱི་གླ་ཆ་འདི་ལམ་ལུགས་ནང་འཁོད་དེ་ཡོད་དོ་བཟུམ་སྦེ་ར་ལེན་དགོཔ་ཁག་ཆེཝ་སྦེ་སླབ་ཡོདཔ་ཨིན། ཏེ་དབང་འཛིན་གྱིས་སྣུམ་འཁོར་གྱི་གླ་ཆ་འདི་ལམ་ཐག་རིངམོ་འབད་ས་ལུ་ལམ་ཀི་ལོ་མི་ཊར་རེ་ལུ་དངུལ་ཀྲམ་22དང་མི་སྡེ་གི་ནང་འཁོད་འགྲོ་འགྲུལ་འབད་བའི་སྐབས་ལམ་ཀི་ལོ་མི་ཊར་རེ་ལུ་དངུལ་ཀྲམ་23རེ་ཕོགཔ་སྦེ་འཁོད་དེ་ཡོདཔ་ཨིན་མས། དེ་འབདཝ་ལས་དབང་འཛིན་གྱིས་གླ་འཁོར་བཏང་མི་དང་འགྲུལ་པ་ག་ར་ལུ་གླ་ཆ་འདི་ལམ་ལུགས་ནང་འཁོད་དེ་ཡོད་མི་ལུ་གནས་དགོཔ་དང་གལ་སྲིད་དེ་ལས་མངམ་སྦེ་བཀལ་བའི་གནས་སྟངས་རེ་བྱུང་པ་ཅིན་སྙན་ཞུ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་ལུ་མེ་ལོང་འཇའ་གཟི་འདི་ཚུ་སོ་ནམ་བླུག་ས་གི་ས་གོ་ཅིག་ནང་ལས་སྦེ་བཀྲམ་དོ་ཡོདཔ་ཨིན་རུང་ཁྲིག་ཁྲི་སྦེ་ར་ས་གོ་འདི་ནང་ལུ་མེ་ལོང་འཇའ་གཟི་མེད་པར་ལུས་དོ་ཡོདཔ་ཨིན་མས། ཏེ་དེ་འབདཝ་ལས་འཕྲལ་ཁམས་ཅིག་ཁར་ལུ་རྩི་རང་རྫོང་ཁག་ཚོགས་འདུ་ཚོགས་མི་ནང་ལུ་མི་སྡེ་འགོ་ཁྲིདཔ་འདི་ཚུ་གིས་སོ་ནམ་བླུག་ས་གི་ས་གོ་ནང་ལུ་མེ་ལོང་འཇའ་གཟི་དག་པ་ཅིག་གྲོང་གསེབ་མི་སེར་འདི་ཚུ་གི་དོན་ལས་ལོགས་སུ་སྦེ་ར་བཞག་དགོཔ་འདུག་ཟེར་བཤད་ནུག། ཏེ་མི་སྡེ་འགོ་ཁྲིདཔ་འདི་ཚུ་གིས་འབད་བ་ཅིན་གཡུས་ཁ་གི་མི་འདི་ཚུ་མེ་ལོང་འཇའ་གཟི་དུས་ཚོད་ཁར་ཐོབ་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། མི་སྡེའི་འགོ་ཁྲིདཔ་ཚུ་གིས་བཤད་མི་ནང་གཡུས་ཁའི་མི་ཚུ་ལཱ་ཁག་སྦེ་གྲམ་ཕུ་ལུ་ཡོད་པའི་སོ་ནམ་བླུག་ས་ཚུན་ཚོད་འོང་བའི་ཤུལ་རླུང་བླུགས་ཏེ་ཡོད་པའི་འཇའ་གཟི་མ་ཐོབ་པར་ལོག་འགྱོ་དགོཔ་ཐོནམ་མས་ཟེར་ཨིན་མས། ད་མེ་ལོང་འཇའ་གཟི་ནམ་ཐོན་དོ་ག་ཁོང་གིས་ད་ཤེས་མ་ཚུགས་མི་འདི་གིས་ཐོནམ་ཨིན་མས་ཟེར་ཞུ་ནི་ལགས། དེ་འབདཝ་ལས་ད་ང་བཅས་གྲོང་གསེབ་ཀྱི་མི་སེར་ཚུ་གི་དོན་ལུ་བགོ་བཤའ་བདུན་ཕྲག་གཅིག་སོ་སོ་སྦེ་བཞག་གནང་ཚུགས་པ་ཅིན། ཏེ་ད་ལྟོ་ཨོན་ལའིན་འབད་ཟེར་སླབ་པས། ཨོན་ལའིན་འབད་ནི་ཅིག་འདུག་ལགས། ཏེ་ཨོན་ལའིན་འབད་ཁ་ལས་ནཱ་འོང་འབདཝ་ད་ལུ་ཏེ་གེསི་འདི་ང་བཅས་དང་འཛོམས་ཏོག་ཏོ་སྦེ་མ་པ་ལས་ཐོབ་མི་ཚུགས་པས་ཟེར་ཞུ་ནི་ལགས། ནཱ་རྩི་རང་ནང་ལུ་ཏེ་དེ་སྦེ་ཏེ་རྩི་རང་ནང་ཙམ་ཅིག་དེ་སྦེ་ཐོན་དོ་བཟུམ་ཅིག་ཡང་ཚོར་ཡི་ཟེར་ཞུ་ནི་ལགས། ཏེ་གཞན་ཁ་ལུ་ཕར་ཐིམ་ཕུ་ལས་ཕར་མི་མ་ཡོད་དེ་ཅིག་ཡང་ཡོད་འདུག། ཏེ་འཛོམས་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ལགས། ཨིན་རུང་གྲམ་ཕུ་ལུ་ཡོད་པའི་འབྲུག་སོ་ནམ་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་གྲོང་གསེབ་ཀྱི་མི་སེར་ཚུའི་དོན་ལུ་མེ་ལོང་འཇའ་གཟི་ལོགས་སུ་སྦེ་བཞག་ནི་འདི་ལཱ་ཁག་འོང་ཟེར་ཨིན་མས། ཁོང་གིས་འབད་བ་ཅིན་གཡུས་ཁའི་མི་ཚུ་ལུ་སྟབས་མ་བདེཝ་འདི་ཡང་ཁོང་ཆ་ཁྱབ་ཀྱིས་སོ་ནམ་བླུག་ས་ལུ་མེ་ལོང་འཇའ་གཟི་ཚུ་ནམ་ལྷོད་དོ་ཡོདཔ་ཨིན་ན་མི་ཤེས་དོ་ཡོདཔ་ལས་ཐོན་དོ་བཟུམ་ཅིག་འདུག་ཟེར་ཨིན་མས། དོ་རུང་འགོ་དཔོན་ཚུ་གིས་སྟབས་མ་བདེཝ་འདི་སེལ་ཐབས་ལུ་མི་ཚུ་མེ་ལོང་འཇའ་གཟི་གསོ་བར་མ་འོང་པའི་ཧེ་མ་ལས་བརྒྱུད་འཕྲིན་བཏང་སྟེ་འཇའ་གཟི་ཡོད་མེད་དྲི་བ་ཅིན་དྲག་ནི་མས་ཟེར་བཤད་ཅི། ཨ་ནི་བགོ་བཤའ་བཞག་ནི་འབད་བ་ཅིན་ཨ་ནི་མི་ནིས་ཊརི་ཨོཕ་ཊེཌ་ལས་གནང་བ་ཞུ་གནང་བ་ཞུ་ཨ་ནི་འབདཝ་ད་ལུ་ཨ་ནི་འབདཝ་ད་གནང་བ་མི་ཞུ་འོང་ག་མི་ཞུ་ད་ང་བཅས་ད་ཚུན་ཚོད་ཕརསཊ་ཊུ་ཕརསཊ་ཨ་ནི་སར་བིསི་ཨ་ནི་བེ་སིསི་ཨ་ནི་དེ་ཡོད་པ་ལགས། ཡར་མར་ཨ་ནི་ད་འོང་མི་འདི་ག་ར་བཏུབ་ལགས། ད་ང་བཅས་ཨ་ནི་ཐབས་ཤེས་ག་ཅི་བཏོན་ཟེར་བ་ཅིན་ཨ་ནི་ང་བཅས་ད་ང་བཅས་འཇའ་གཟི་གི་གཟའ་ཟླཝ་ལུ་ཨ་ནི་ཀོ་ལོསི་སྦེ་བཞག་ཡོད་པ། ད་སྐབས་ཅིག་ང་བཅས་ནཱ་ད་ལྟོ་ཅིག་ཞུ་ཡོད་ག་ཡོད་ལགས། ཊེཌ་དང་ཅིག་ཁར་གཟའ་ཟླཝ་ལས་གེསི་ཨོ་པཱན་སྦེ་བཞག་ནི་སྦེ། ད་རེས་སོ་ནམ་བླུག་ས་ལུ་ཟླཝ་རེ་ནང་མེ་ལོང་འཇའ་གཟི་སྣུམ་འཁོར་ཊཱག་གསུམ་དེ་རེ་ཐོབ་དོ་ཡོདཔ་ད་བསྡོམས་ཀྱིས་འཇའ་གཟི་1100ལྷགཔ་རེ་འོང་དོ་ཡོདཔ་ཨིན་མས། ཏེ་འབྲུག་སོ་ནམ་ལས་འཛིན་གྱི་འགོ་དཔོན་ཅིག་གིས་བཤད་མི་ནང་མེ་ལོང་འཇའ་གཟི་དགོ་མི་ཡར་སེང་འགྱོ་དོ་ཡོདཔ་ལས་གྱངས་ཁ་འདི་ཡང་ཡར་སེང་འབད་ནིའི་རྩིས་རྐྱབ་དོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་སོ་ནམ་གྱི་ལཱ་འབད་མི་འདི་ཚུ་གིས་ཧེ་མའི་ལོ་འདི་ཚུ་དང་ཕྱདཔ་ད་ལུ་དུས་ཅི་ཨེ་པཱལ་གྱི་ཐོན་ཤུགས་འདི་ལེགས་ཤོམ་སྦེ་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་དེ་ཧེ་མའི་ལོ་གསུམ་གྱི་རིང་ལུ་ཨེ་པཱལ་གྱི་ཤིང་འདི་ཚུ་འབུབ་རྐྱབ་མི་དང་ནད་གཞི་འདི་ཚུ་ལས་བརྟེན་ཏེ་སྦེ་ཤི་དོ་ཡོདཔ་སྦེ་བཤད་ཅི། ཨིན་རུང་སྤྱི་ལོ་2023ལོའི་སོ་ནམ་དང་སྒོ་ནོར་གྲངས་རྩིས་ཀྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་རྒྱལ་ཁབ་ནང་ལས་ཨེ་པཱལ་སྣུམ་འཁོར་ཊི་སི་ཨེམ་600མ་ལངམ་ཅིག་བཏོན་མི་འདི་སྤྱི་ལོ་2022དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཨེ་པཱལ་འདི་མང་ཤོས་ཅིག་ར་སྤ་རོ་དང་ཐིམ་ཕུག་རྫོང་ཁག་ནང་ལས་བཏོན་དོ་ཡོདཔ་ཨིན་མས། ད་རེས་ཨེ་པཱལ་བཏོག་ནི་གི་དུས་ཚོད་ཨིན་མི་དང་བསྟུན་ཐིམ་ཕུག་གི་སོ་ནམ་པ་ཚུ་གིས་ཐོན་ཤུགས་འདི་མང་སུ་ཅིག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཐིམ་ཕུག་ཧོངས་ཚོ་ལུ་དམ་ཆོས་དབང་འདུས་ཀྱི་ཤིང་འབྲས་ལྡུམ་ར་ནང་ཨེ་པཱལ་ཚུ་ཚོགས་ཏེ་ཡོདཔ་ལས་བཏོག་རན་ཏེ་འདུག། ན་ཧིང་ལས་འདི་དུས་ཅི་ དྲང་ནི་མས་ཟེར་ཞུ་ཡི་ལགས། ཧབ་སྐབས་འདི་ཨ་ནི་མ་པ་ར་ཁོ་ར་འདི་འབུཔ་གིས་བཟའ་བའི་ན་ཁོ་ར་ཤི་བའི་ན་ཨ་ནི་ག་མེད་པ་ལགས། ཨ་ནི་གི་ཚབ་འདི་མ་པ་འདི་ས་སྟོངམ་ཤ་མ་བཏུབ། ང་བཅས་ཨ་ནི་འདི་ང་ཤེས་ཤེསཔ་ཅིག་ཨ་ནི་འདི་པྲམ་འབད་རུང་ལི་འབད་རུང་ཨ་ནི་འདི་རང་རང་ཨ་ནི་ཚབ་བཙུགས་པའི་ལི་ཟེར་ཞུ་ནི་ཨིན་ལགས། ཏེ་ཧེ་མའི་ལོ་དག་པ་ཅིག་ནང་ཨེ་པཱལ་གྱི་ཐོན་ཤུགས་འདི་མར་ཕབ་འགྱོ་བའི་དུས་ཚོད་ཁར་སོ་ནམ་པ་ཚུ་གིས་ཨེ་པཱལ་གྱི་ལཱ་དང་གཅིག་ཁར་གཞན་མི་ཤིང་འབྲས་དང་ཚོད་བསྲེ་གི་ལཱ་ཚུ་འབད་ནུག། ཨེ་པཱལ་གྱི་ཐད་ཁར་འདི་ཏེ་ད་ཐོན་ཤུགས་འདི་ཡོདཔ་ཅིག་ཅོག་ར་འཐདཔ་སྦེ་ཟེར་ཞུ་ནི་ལགས། ཏེ་དེ་འབདཝ་ད་འདི་ཧེ་མ་གི་ལོ་ཚུ་ནང་འབདན་ཏེ་ང་བཅས་ནཱ་ཨེ་པཱལ་འདི་ཚར་གཅིག་ཉམས་ར་ཉམས་སོ་ཡི་ཟེར། འདི་ཉམས་དགོ་མི་འདི་ཡང་ཏེ་ད་ཤིང་འདི་གུ་ཏེ་ནད་ཅིག་ཤེས་ཏེ་ཨ་ནི་ན་ཧིང་གཞེས་ཧིང་ལས་ཏེ་ལོག་སྟེ་ཨེ་པཱལ་ཁོ་ར་ར་ལོག་ཡི། ཏེ་འདི་ཆར་ཆུ་ལེན་ནི་འདི་གིས་ན་ག་དེ་སྦེ་ན་ཏེ་ང་གིས་ཞུ་མི་ཤེས་ཟེར་ཞུ་ནི། ལོ་གསུམ་དེ་ཅིག་འདི་མ་པ་ལས་མ་འོང་ལགས། ན་ཧིང་ལས་ཨ་ཙི་ཅིག་དོ་ཅིག་འདྲ་བས་ལགས། ཐབས་ཤེས་སོ་སོ་ཨེ་པཱལ་རྐྱངམ་ཅིག་གིས་མེན་པར་ང་བཅས་ཏེ་ད་སབ་ཇི་ར་ག་ར་ཨ་ནི་བཙུགས་དོ་ལགས། ཀེ་བ་རེ་བཙུགས། ཏེ་ཀོ་པི་ཨ་ཙི་རེ་བཙུགས། ཨ་ནི་རེ་བཙུགས་སྦེ། སོ་ནམ་པ་ཚུ་དང་འཁྲིལཝ་ད་ཤིང་འབྲས་ཀྱི་ལྕངམ་ས་ཡ་སྦེ་བཙུགས་ནི་གི་ལས་འགུལ་གྱིས་ཁོང་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། དེ་ཡང་ལས་འགུལ་འདི་ལས་བརྟེན་ཨེ་པཱལ་གྱི་ཐོན་ཤུགས་བ་ལྷག་སྟེ་ཁམ་དང་ལི་བཟུམ་གྱི་རིན་གོང་ཆེ་བའི་ཤིང་འབྲས་ཀྱི་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་ཏེ་ཡོད་ཟེར་བཤད་ཅི། ཨིན་རུང་ད་རེས་ཨེ་པཱལ་གྱི་ལཱ་འབད་མི་ལྷ་དང་སྤ་རོ་དེ་ལས་བུམ་ཐང་གི་ས་གནས་ཁག་ཚུ་ནང་ཐོན་ཤུགས་ཚུ་ལེགས་ཤོམ་སྦེ་བསྡུ་མ་ཚུགས་པར་འདུག། དེ་ཡང་སྤ་རོ་གི་སོ་ནམ་པ་ཚུ་གིས་སླབ་མི་ནང་ཧེ་མ་ལྡུམ་ར་གཅིག་ནང་ལས་ཨེ་པཱལ་སྣུམ་འཁོར་ཊཱག་བརྒྱད་དེ་རེ་ཐོན་ནི་ཡོད་རུང་ད་རེས་སྣུམ་འཁོར་ཊཱག་གསུམ་དེ་ཅིག་ལས་བརྒལ་མི་ཐོན་པས་ཟེར་ཨིན་མས། སྤྱི་ལོ་2023ལོའི་སོ་ནམ་དང་སྒོ་ནོར་གྱི་གྲངས་རྩིས་སྙན་ཞུ་དང་འཁྲིལཝ་ད་ན་ཧིང་ཨེ་པཱལ་གྱི་ཐོན་ཤུགས་ཡར་སེང་འགྱོ་མི་འདི་རྡོག་མ་བཏགས་མི་ཤིང་གི་གྱངས་ཁ་དང་ཨེ་པཱལ་གྱི་ལཱ་འབད་མི་ཡར་སེང་འགྱོ་མི་འདི་གིས་ཨིནམ་སྦེ་བཀོད་ནུག། ཏེ་ཐིམ་ཕུག་ཀ་ཇ་ཁྲོམ་ཁར་ཤིང་འབྲས་བཙོང་མི་ཚུ་གིས་སླབ་མི་ནང་གཞན་མི་ཤིང་འབྲས་ཚུ་དང་ཕྱདཔ་ད་ཨེ་པཱལ་འདི་མང་སུ་ཅིག་བཙོང་ཚུགས་པས་ཟེར་ཨིན་མས། ད་རེས་ཐིམ་ཕུག་ལུ་ཨེ་པཱལ་སྒྲོམ་རེ་གིས་དངུལ་ཀྲམ་1,200དང་1,500གི་བར་ན་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལས་སྤྲོ་དང་ཅན་མི་ཀུན་ལེགས་སྒྲོལམ་གིས་ད་རེས་པེ་རིས་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་གནམ་བྱཱར་གྱི་པེ་ར་ལིམ་པིག་རྩེད་འགྲན་ནང་ལུ་མཐའ་དཔྱད་ཀྱི་སྐོར་ཐེངས་ནང་ལུ་ལྷོད་མ་ཚུགསཔ་ཨིན་མས། ཏེ་དེ་གོ་སྐབས་ཀྱི་སྐོར་ཐེངས་ནང་ལུ་ཀུན་ལེགས་སྒྲོལམ་གྱིས་སྐུག་ཧ་ལམ་617དེ་ཅིག་ཐོབ་སྟེ་སྦེ་དོ་འགྲན་འབད་མི་17གྱི་གྲས་ལས་ཨང་10པའི་གི་ནང་ལུ་ཚུད་དེ་ར་འབད་རུང་མཐའ་དཔྱད་འགྲན་བསྡུར་ནང་ལུ་ཨམ་སྲུ་སྤྲོ་དང་ཅན་མི་དྲག་ཤོས་བརྒྱད་གདམ་ཁ་རྐྱབ་དོ་ཡོདཔ་ལས་མོ་གིས་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་དབང་འདུས་ཕོ་བྲང་ལས་སྐྱེས་ལོ་29ལང་ས་མི་ཀུན་ལེགས་སྒྲོལམ་གྱིས་དྲག་ཤོས་བརྒྱད་ནང་ཚུད་ནི་གི་དོན་ལུ་སྐུག་ཚར་བརྒྱད་ཀྱིས་སྦེ་བལྟ་མ་ཟུནམ་ཨིན་མས། ཏེ་དེ་དང་གཅིག་ཁར་ལུ་པེ་ར་ལིམ་པིག་གི་རྩེད་རིགས་འགྲན་བསྡུར་ནང་ལུ་མི་དབང་རྒྱལ་པོ་གི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་ཡང་བྱོན་ཡོདཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དངུལ་རྩིས་བློན་པོ་གིས་གསུངས་མི་ནང་ལུ་སྣུམ་འཁོར་གྱི་གོང་ཡར་སེང་འགྱོ་མི་འདི་སྤྱི་ལོ་2022ཀྱི་ཁྲལ་བསྐྱར་ཞིབ་དེ་ལས་བརྟེན་ཏེ་མེན་པས་ཟེར་ཨིན་མས། རྒྱལ་ཁབ་ནང་ལུ་མགྱོགས་པ་ར་ཧེ་ལི་བྷུ་ཊཱན་ཟེར་མི་གི་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ལས་སྡེ་ཅིག་འགོ་བཙུགས་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རེས་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཕྱེད་ཀ་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་དང་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་7པའི་གི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་རིག་གནས་རྫས་ལྷབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཞིང་ཁར་སོན་བཏབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་གཞི་ཕྱི་ཁར་བཙོང་ནི་དང་བ་དན་ཡོདཔ་ལས་དར་འཕྱར་ནི་དུར་བཏབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་གི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ས་དང་བ་དན་ངན་པ་དབུལ་པོ་ལ་གཏོང་དང་ཡན་གོ་ཡི་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་གཉེན་རྐྱབ་ནི་དེ་བཟུམ་སྦེ་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་གསོན་པོ་གི་ལས་སྣ་འབད་ནི་དང་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7ཀྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། ཨ་རྒས་ཆུ་བཟེ་འོང་ཡི་ན། ཡ་ཨིན་མས། ཆུ་གི་དཀའ་ངལ་ལས་ཏེ་ཇོ་ར་མི་ཐོན་ནི་མས་ཏེ་ད། ག་ལས་ཧུད་ནཱ་བཏང་ཤིག། ང་འབག་འོང་གེ། ཁྱོད་ར་ནཱ་སྡོད་ད། ཁྱད་མེད། དེ་བ་འདི་ཏེ་ང་བཅས་གཉིས་སྦེ་ཤེས་ཐོག་བརྡུང་སྦེ་འགྱོ་བ་ཅིན་ཆུ་ལེན་ནི་འདི་ཏེ་ཡུདཔ་ཐེངས་ཅིག་ར་འབད་བཏུབ་པ། འགྱོ་ཤིག། སླབ་ཟེར་ཨ་རྒས། ང་བཅས་འདི་ད་རེས་ནངས་པའི་ཨ་ལོ་བུ་ཚུ་ཨིན་པས། ཏེ་ཁྱོད་ཧེ་མ་ཆུང་ཀུ་སྦེ་སྡོདཔ་ད་ཆུ་གི་དཀའ་ངལ་དེ་སྦེ་ར་སྡོད་ཅི་ཡ། ག་ལས་འོང་མ་ས། གཡུས་འདི་གི་མིང་ར་ཏེ་དར་ཇ་སྒང་ཟེར་མདའ་རྩེད་བརྡུང་ས་གི་ས་གོ་ཅིག་མེན་པར་ཆུ་གིས་ཕྱུག་པའི་གི་གཡུས་ཅིག་ཨིན། དེ་སྒང་ཏེ་དར་ཇ་སྒང་ཁ་སྒང་ཁ་གི་བར་ན་ལུ་ཆུ་མིག་རེ་རེ་ཕྱེ་ནི་ཡོད་དེ། ཝའི་ཨིན་ན། དེ་འབད་བ་ཅིན་གཡུས་སྒོ་འདི་གནམ་མེད་ས་མེད་འགྱུར་བཅོས་འགྱུར་བའི་ལོ་རྒྱུས་ཨིན་མས། ནཱ་བུ་སྒོ་སྒྲོམ་ནང་ཡོད་ཚད་ལུས་དྲོ། ཟས་ཧོད་ནང་ཡོད་ཚད་སེམས་སྐྱིད་སྦེ་སྡོད་སྡོདཔ་ཙམ་ཅིག་ར་མས། དཀའ་ངལ་འདི་གཙོ་བོ་ག་ཏེ་ལས་ཨིན་ན་ར་མ་ཤེས་པས། གདོང་ཁར་ཆུ་སྐམ་མི་འདི་རྒྱབ་ཁར་མ་བཏུབ་པའི་གི་ཆ་ར་ལེ་ཤ་འཛོམས་ནི་འདི་གིས་ཨིན་མས་སྨ་རེ། སྐུ་གཟུགས་སྐུ་གཟུགས། དུས་སུ་བབ་པའི་གི་ཆབ་བཟུམ་ནཱ་མེ་ཌམ་ཀྲིག་ཀྲི་བྱོན་གནང་ཡི། ཁོང་ཚུ་ལུ་སྐབས་སུ་བབ་པའི་གི་གཏམ་བཟུམ་སྦེ་ནཱ་མེ་ཌམ་གྱི་ངོ་སྤྲོད་ཅིག་ཞུ་བ་ཅིན། ནཱ་མེ་ཌམ་འདི་ཞིབ་འཚོལ་མཁས་མཆོག་མེ་ཌམ་འཇམ་དབྱངས་ཟེར་མི་འདི་ཨིན། ད་ང་བཅས་ཚུ་གི་དཀའ་ངལ་མོ་གིས་སེལ་མ་ཚུགས་པ་ཅིན་གཞན་ག་གིས་ཡང་སེལ་མི་ཚུགས། དྲི་བ་ག་ཅི་ཞུ་ནི་ཡོད་རུང་ནཱ་ལུ་དྲི་གནང་། སྐུ་གཟུགས་བཟང་པོ་ལགས། ཏེ་ང་བཅས་ཀྱི་དོན་ཆུ་མིག་མཐའམ་བདའ་སྟེ་རཝ་གུ་འདི་ལེགས་ཤོམ་སྦེ་ར་བདའ་འཐབ་དོ་ཏེ། འདི་ལས་ལྷག་གཞན་ག་ཅི་ཡོད་ག་ལགས། ཨིན་མས། དེ་ལེགས་ཤོམ་ཨིན། དེ་འབདཝ་ད་ཆུ་ཐོན་ས་རྐྱངམ་ཅིག་བདག་འཛིན་འཐབ་སྡོད་པ་གིས་མི་བཏུབ། ཆུ་སིམ་སའི་ས་གོ་ཚུ་ཡང་ལེགས་ཤོམ་སྦེ་བདག་འཛིན་འབད་དགོ། ཏེ་མ་བཏུབ་པའི་གི་ལཱ་འདི་ག་ཅི་ཨིན་ན་སྨོ་ལགས། མ་བཏུབ་པའི་གི་ལཱ་ཟེར་རུང་མ་པ་རང་བཞིན་གྱི་རྐྱེན་གནམ་གཤིས་འགྱུར་བ་དང་ས་ཡོམ། ཆརཔ་ཡུན་རིངམོ་སྦེ་མ་ཆརཔ་རྐྱབ་སྡོད་ནི་དང་ཆརཔ་ཚད་ལས་ར་བརྒལ་རྐྱབ་ནི་ཚུ་ཨིན། ཏེ་ང་བཅས་ར་མི་ཚུ་གིས་མ་བཏུབ་པའི་གི་ལཱ་འབདན་ཆུ་སིམ་པའི་གི་ས་གོ་ཚུ་ནང་འཆར་གཞི་མེད་པར་ཤིང་བཏབ། ས་བཅད་བཟོ་སྐྲུན་གྱི་ལཱ་འབད། ས་གཞི་ཉམས་ཆག་ཤོར་བཅུག་ནི་ཚུ་ཨིན། དེ་ལས་ཆུ་མིག་ཉམས་སྲུང་གི་ལམ་ལུགས་དང་མ་མཐུན་པའི་ཤིང་གི་རིགས་ཡུ་ཀ་ལིབ་ཊས་དང་སྡོང་ཕུང་ཤིང་བཟུམ་བཙུགས་པ་ཅིན་འདི་ཚུ་གིས་ཆུ་མང་སུ་སྦེ་ལག་ལེན་འཐབ་མི་ལུ་བརྟེན་ཏེ་ས་འོག་གི་ཆུ་འདི་མར་ཕབ་འགྱོ་དོ་ཡོདཔ་ལས་ཆུ་ཐོན་ས་ལས་ཡང་ལས་ཀྱིས་ར་མར་ཕབ་འགྱོཝ་ཨིན། ཤིང་འདི་ཚུ་གི་ར་ཏོ་འདི་སའི་ནང་ན་རིངམོ་སྦེ་ར་བཏང་ནི་འདི་གིས་སའི་བཀོད་པ་མེདཔ་བཏང་སྟེ་རང་བཞིན་གྱི་ཆུའི་འཁོར་རིམ་དང་ས་ནང་གི་ཆུ་གི་གནས་སྟངས་ཚུ་འགྱུར་བཅོས་འབད་བཏངམ་ཨིན། དེ་མ་ཚད་འདི་གིས་སྦེ་སའི་ཆགས་རིམ་དང་ས་ནང་གི་ཕྲ་ཕུང་དེ་ལུ་གནོད་པའི་རྫས་སྦྱོར་ཚུ་ཡང་གསར་སྐྲུན་འབད་དེ་ས་ནང་གི་སྔོ་ཤིང་ཚུ་རྩ་མེད་བཏང་མི་འདི་གིས་སྐྱེ་ལྡན་རིགས་སྣ་ལུ་གྱོང་གུད་དང་སྐྱེ་ལྡན་གནས་སྟངས་ཚུ་ཚུལ་དང་མ་མཐུནམ་སྦེ་བཟོཝ་ཨིན། ང་བཅས་ཚུ་གིས་ལོ་ལས་ལོ་མི་རབས་ལས་མི་རབས་མ་བཏུབ་པའི་ལཱ་གིས་སྦེ་ས་འོག་ལུ་ཆུ་མ་སིམ་པར་སའི་འོག་ལུ་རྡོའི་བང་རིམ་ས་དོང་ཨེ་ཀུ་ཕ་ཡར་དང་ཆུ་བསགས་ས་གི་ས་དོང་ཚུ་ནང་ཆུ་དེམ་ཅིག་མ་བསགས་པའི་སྒང་ལས་ཨ་ནཱ་ལས་ཡང་དུམ་གྲ་ཅིག་ལས་མི་འོང་། ཡང་ཅིན་ནམ་ཅིག་གི་ཚེ་ཆུ་མིག་འདི་རྩ་བ་ལས་ར་སྐམ་ནི་གི་ཉེན་ཁ་ཡོད་གོ། ནཱ་གིས་གསུང་དོ་བཟུམ་སྦེ་འབད་བ་ཅིན་ཨ་ནཱ་གི་ཆུ་མིག་འདི་དང་ཨ་ཡར་གྱི་སྤུ་ཏོ་གཉིསཔོ་འདི་འབྲེལ་བ་ཡོདཔ་སྦེ་གསུངས་གནང་དེས་པ་ལགས། དེ་འབདཝ་ད་ཡར་ལས་མར་ནཱ་ཚུན་ཚོད་ཆུ་འོང་ཐངས་འདི་ག་དེ་སྦེ་ཨིན་ན་ཅིག་གསུངས་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ཆུའི་བརྒྱུད་ལམ་གྱི་སྐོར་ལས་སླབ་པ་ཅིན་དང་པ་ར་ཡར་ལ་ཐོག་ཁར་ཆརཔ་དང་ཁཝ་རྐྱབ་མི་འདི་ས་གི་ནང་ན་ཐིམ་ཞིནམ་ལས་ས་ནང་ལས་རྩ་ཅིག་རྩ་ཅིག་ར་ས་འོག་ལུ་རྡོའི་བང་རིམ་འདི་ཚུ་ནང་རང་བཞིན་གྱིས་ཆགས་ཏེ་ཡོད་པའི་གི་ཆུ་བསགས་བཏུབ་པའི་གི་ས་དོང་ཨེ་ཀུ་ཕ་ཡར་དང་གཞན་ས་དོང་ཚུ་ནང་ཆུ་འཁྱིལ་ཏེ་སྡོདཔ་ཨིན། དེ་ལས་ཆུ་འདི་ནང་ལས་འཁྱིལ་ཏེ་གང་ཞིནམ་ལས་ལུད་དེ་འོང་མི་ཚུ་ཨ་ནཱ་ལས་ཐོནམ་ཨིན། དེ་འབད་ནི་འདི་གིས་འབྲེལ་བ་སྦོམ་སྦེ་ར་ཡོད། ད་ག་ཅི་འབད་བ་ཅིན་དྲག་ག་ལགས། ད་ལྟོ་འདི་ལ་མ་གི་ལམ་རྩ་བུ་དང་ཆུ་མ་གི་ཟམ་པའི་བུ་ཨིན་པས། ང་བཅས་ཀྱིས་ཨི་སི་མུཌ་གི་ལམ་ལུགས་རིམ་པ་དྲུག་འདི་ལག་ལེན་འཐབ་པ་ཅིན་བཏུབ། དེ་ཡང་དང་པ་ར་ཆུ་མིག་དང་ས་འོག་ཆུ་རྫིང་ཚུ་གི་ཕྱོགས་བསྡུས་གསབ་ཁྲ་བཟོ་ནི། གཉིས་པ་གནས་སྡུད་ལྟ་རྟོག་རིམ་ལུགས་ཞིབ་སྒྲིག་འབད་ནི། གསུམ་པ་ཆུ་མིག་དང་འབྲེལ་བའི་མི་སྡེ་དང་གཞུང་གི་ལམ་ལུགས་ཚུ་མཁྱེན་ཚུགསཔ་འབད་ནི། བཞི་པ་ཆུ་ཁམས་རིག་པའི་གསབ་ཁྲ་བཟོ་ནི་དང་བསམ་གཞིག་བཀོད་སྒྲིག་གོང་འཕེལ་གཏང་ནི་དང་ཆུ་འབྱུང་སའི་ས་གོ་ངོས་འཛིན་འབད་ནི། ལྔ་པ་ཆུ་མིག་འཛིན་སྐྱོང་དང་གཞུང་གི་སྲིད་བྱུས་ཡར་དྲག་གཏང་ནི་དང་། དྲུག་པ་ཆུ་མིག་ཉམས་གསོ་གི་ལས་སྣ་ཚུ་གི་ཕན་གནོད་ཀྱི་དབྱེ་ཞིབ་འབད་ནི་ཚུ་ཨིན། པ་པ་པ་ཝའི། ད་ད་ར་ཁ་ཅིག་འཐུང་ས་ནི་བཟུམ་མའི་ཁ་སྡོམ་གང་ག་རེ་བྱང་མ་སྡོད་པར་ཅིག་འབད་གེ་མེན་ན། ཨིན་པས། ད་དེ་སྦེ་མ་སྡོད་པར་ནཱ་སྒོ་ཤེས་ཉེ་ཤེས་ཚུ་གིས་འཆར་གཞི་བརྩམས་ཞིན་ན་ཐེངས་ཅིག་ར་ལཱ་ཚུ་འབད་ནི་འགོ་བཙུགས་པ་ཅིན་དྲག་ནི་མས་སྨོ་ལགས། ཨིན་པས་ཏེ། ང་བཅས་ནཱ་ལུ་འབདན་ཆུ་མིག་ཉམས་གསོ་གི་ཐབས་ལམ་གྱི་ནང་ལས་ས་དོང་བརྐོ་ནི་ནང་གཙོ་རིམ་བཟུང་དགོ། དེ་ཡང་གནམ་གཤིས་འགྱུར་བ་གི་མཐུན་འགྱུར་ཐབས་ལམ་ཅིག་ཨིན་པའི་ཁར་ལུ་ས་འོག་ཆུ་བསྐྱར་གསོ་གི་ཐབས་ལམ་ཅིག་ཡང་ཨིན། དེ་ཡང་ཐབས་ལམ་འདི་གི་ཁེ་ཕན་གྱི་འགྱུར་བ་བལྟ་ཐབས་ལུ་ཉམས་གསོ་གི་ལཱ་མ་འབད་བའི་ཧེ་མ་ཆུ་གི་ཐོན་ཤུགས་ཀྱི་ཐོ་བཞག་ནི་དང་ཉམས་གསོ་གི་ཤུལ་ལས་ཟླ་རིམ་བཞིན་དུ་ཆུ་གི་ཐོན་ཤུགས་ཀྱི་ཐོ་བཞག་སྟེ་དབྱེ་ཞིབ་འབདཝ་ད་ཧེ་མ་ཆུ་དམ་ཅིག་ཅིག་སྐར་མ་གཅིག་ནང་གང་མི་འདི་ཤུལ་ལས་སྐར་མ་ཕྱེད་བ་ཉུང་བའི་གི་དུས་ཡུན་ནང་གང་པ་ཅིན་འདི་ཁེ་ཕན་བྱུང་ཡོད་པའི་གི་བརྡ་མཚོན་ཨིན། ལགས་སོ་ལགས། དེ་འབད་བ་ཅིན་ད་ནཱ་མཁས་མཆོག་གིས་གསུངས་དོ་བཟུམ་སྦེ་ལཱ་འགོ་སྒྲིག་གེ་ཏེ་སྨོ་ལགས། ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གི་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562་པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགསཔ་ཨིན་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སི་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10་དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10་ལས་བརྒྱ་ཆ་30 40 50་ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ ད་འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིག་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་ནི་བཟུམ་ཚོརཝ་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་ནཱ་གིས་གསུང་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་ 8000 རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་ 2000 ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་དོ་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁོངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་8000འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་དོ་རུང་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གིས་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་ཡི། ལགས་སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒར་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེད་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་རྐྱངམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གིས་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་པི་ཨེཆ་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་པི་ཨེཆ་འདི་ལེགས་ཤོམ་སྦེ་པི་ཨེཆ་དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱི་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་ཨ་ནི་པི་ཨེཆ་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་དཔྱད་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་བདའ་ཟེར་མ་འགྱོ་བ་ཅིན་ཏེ་ཨོམ་འདི་སྤུས་ཚད་ལེགས་ཤོམ་ཅིག། ནི་ལགས། འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་རྐྱངམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱི་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་པ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མེན་པ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 degrees ཟེར་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མེན་པ་ལགས་ང་བཅས་ཀྱིས། དེ་ལས་ཨ་ནི་90་ལས་ཡར་ད་འགྱོ་95་ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚིལ་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚིལ་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་ འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000་དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200་ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ ད་འདི་ང་བཅས་ནངས་པ་དང་གནངས་ཚེ་ཡང་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་3་དང་4་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་འབད་རུང་ང་བཅས་ཀྱི་ཨ་ནི་4་ཌིག་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་KG་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའི་ཡལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པ། ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་གྱིས་འབད། ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གིས་སྦེ་ལོ་ག་དེམ་ཅིག་ཡར་སོ་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས་དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014་ལས་ཨོམ་གྱི་ལཱ་ཅིག་འབད་དེ་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་འབད་ཏེ་ང་ར་ཨོམ་བཀལ་ནི་ཨིནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་ཚོགས་ཡོ་གར་ཟེར་ཅིག་ཨ་ནེམ་ཅིག་ཡོད་ལགས། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་ཚུར་ཏེ་ཕར་འབདཝ་ལས་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོན་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གིས་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་འདི་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས་ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014་ལས་འགོ་བཙུགས་ཏེ་གིས་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད་མི་སེར་ཚུ་གིས། ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014་ལས་ད་རེས་2024་འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གི་ཟད་འགྲོ་དུ་གཏོང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏུབ། ང་རའི་ཉིནམ་ཧ་ལ་བཏུབ། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏུབ། དེ་ལས་གི་ཕར་གྱི་ཅ་ལ་གི་ར་རུ་ག་ར་བཏུབ་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེབ་ས། ཟླ་རིམ་བཞིན་དུ། ཨོ་ལགས། ཟད་འགྲོ་བཏང་དགོཔ་ཚུ་ག་ར་བཏང་སྟེ་གི་སྦེ། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གི་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གི་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནི་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབད་དེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏོགས་མི་འོང་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཤུལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏོགས་མི་འོང་། ལག་ཏོ་བཅའ་སྟེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་འོང་། ག་ནི་འབད་མི་འོང་ལགས། ག་ཡང་ང་གིས་ཀྲིག་ཀྲི་སྦེ་འབད་གཏོང་ལགས། ཨ་པ་ཁྱོད་ར་དེ་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ལཱ་གནང་མི་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ཨ་ནི་འདི་མ་པ་ཏེ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་དོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ཨ་ནི་ང་བཅས་ཀྱི་སྒོ་ནོར་དོ་རུང་ཨ་ནི་ཁོང་གི་སོ་སོ་ཡོད་པ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོད་པ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ངོ་རིས་འདི་ང་ར་ང་ར་པི་རའི་ཝེཊ་སྦེ་ངོ་རིས་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གྱིས་འབད་མ་ཚུགས་པའི་ལྷག་མ་ལྷག་མཇུག་སྤོ་མཇུག་ཡར་གཞན་ཁ་ལས་ཕར་ཁོང་གིས་མ་འཐབ་པའི་ས་གོ་ནང་ལུ་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་བཞེས་གེ་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ང་ར་ང་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་པའི་དོ་རུང་ས་ཞུ་ནི་ཞུ་ད་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་ད་ལུ་ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་བལྟ་གེ་ཟེར་སླབ་ད་ལགས། འབད་འོང་འབད་འོང་ཟེར་སླབ་དོ་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནི་ལས་ཕར་ལྷན་སྐྱེས་ཕར་ནེམ་གཏོང་ནི་གི་མནོ་ས་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན་བ་ཉོ་ཟེར། ནཱ་ལས་ཨོམ་ང་སྦེ་ཟ་འབག་ཤོག་ལོག་ཁ་ནང་ཐིག་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མི་ལགས། ལགས་སོ། ཨཔ་བཙན་སྐྱོགས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས། ཨཔ་བཙན་སྐྱོགས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཅིག་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུང་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེས་མས་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་འདི་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱིས་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནཱ་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཕྱི་མི་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དོ་རུང་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་དང་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམ་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་5་ཏེ་10་གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་5་10་གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23་དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དུ་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་དཔེར་ན་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་ཁྱེད་ཚེ་ཕྱག་ནི་ལུ་ཀ། བདའ་ཟ་ཁྱེད་ཚེ་ཕྱག་ནི་ལུ་ཀ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་གྲོགས་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. རྟ་གླང་དགེ་འདུན་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲུལ་སྐུ་ཤེས་རབ་རྒྱལ་མཚན་གྱིས་གཞི་བཙུགས་གནང་ཡོད་པའི་རྟ་གླང་མ་ཎི་འདི་རང་ཟླ་བདུན་པའི་ཚེས་29ལས་དགེ་ཚུལ་སློབ་དཔོན་སྐུ་བགྲེས་ཀུན་བཟང་དབང་འདུས་དབུ་བཞུགས་ཐོག་གནང་ནི་ཨིནམ་ད་གནམ་གང་ཤུལ་མའི་ནང་ལུ་དད་ལྡན་མི་མང་ལུ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་འགུལ་འགོ་འདྲེན་པ་དང་མཐའ་འཁོར་དང་མི་སྡེ་ཉམས་སྲུང་མཁས་མཆོག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་པའི་ངོ་རྐྱང་ཚུ་གིས་རང་སོའི་ཞུ་ཡིག་ཚུ་གཤམ་འཁོད་ཀྱི་འབྲེལ་མཐུད་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མདོ་ཆེན་ངོ་ཚབ་དང་གཅིག་ཁར་གློག་འཕྲིན་ཁ་བྱང་sdorji@moesd.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་ཨིན་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་ འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་བཞུགས་ཏེ་སྦེ་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་ལོག་སྟེ་ར་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་བློན་པོ་གིས་གསུངས་མི་ནང་ལུ་སྣུམ་འཁོར་གྱི་གོང་ཡར་སེང་འགྱོ་མི་འདི་སྤྱི་ལོ་2022ཀྱི་ཁྲལ་བསྐྱར་ཞིབ་འདི་ལས་བརྟེན་ཏེ་མེན་པས་ཟེར་ཨིན་པས། ནི་ཀ་ཆུ་གློག་མེ་ལས་འགུལ་འདི་གཡོག་བཀོལ་ནི་འགོ་བཙུགས་ཏེ་སྦེ་ཟླཝ་བདུན་དེ་ཅིག་གི་ནང་ལུ་འོང་འབབ་དངུལ་ཀྲམ་ས་ཡ་514དེ་ཅིག་གི་རྩིས་བཟོ་ཚུགས་ཏེ་སྦེ་འདུག། རྒྱལ་ཁབ་ནང་ལུ་མགྱོགས་པ་ར་ཧེ་ལི་བུ་ཊཱན་ཟེར་མི་གི་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ལས་སྡེ་ཅིག་འགོ་བཙུགས་ནི་སྦེ་འདུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གིས་ད་རེས་བརྡ་བརྒྱུད་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་འཕྲལ་ཁམས་ཅིག་ཁར་ལུ་སྣུམ་འཁོར་གྱི་གོང་ཡར་སེང་འགྱོ་མི་འདི་སྤྱི་ལོ་2022ཀྱི་ཁྲལ་བསྐྱར་ཞིབ་འདི་ལས་བརྟེན་ཏེ་མེན་པས་ཟེར་ཨིན་མས། ཏེ་དེ་ཚོགས་ཆུང་གིས་སྣུམ་འཁོར་གྱི་གོང་ཡར་སེང་འགྱོ་མི་འདི་དངུལ་གསོག་པའི་གི་སྐབས་ལུ་འཐུས་ཡར་སེང་འགྱོ་མི་དང་རྒྱལ་ཁབ་ནང་ལུ་སྣུམ་འཁོར་བཏོནམ་ད་ལུ་འདི་གི་གླ་ཆ་ཡར་སེང་འགྱོ་མི་འདི་བཟུམ་སྦེ་མཐའ་འཁོར་གནས་སྟངས་ཀྱི་གནས་ཚད་དང་གཞན་མི་གནད་དོན་འདི་ཚུ་གིས་ཨིན་པའི་ངོས་འཛིན་འབད་ནུག། ཏེ་ཚོགས་ཆུང་འདི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་དང་ཚོང་འབྲེལ་ལས་ཁུངས་དེ་ལས་དངུལ་རྩིས་ལྷན་ཁག་དང་དོ་འགྲན་དང་ཉོ་སྤྱོད་དབང་འཛིན་འདི་ཚུ་ནང་ལས་ངོ་ཚབ་འདི་ཚུ་ཡོདཔ་ཨིན་མས། དངུལ་རྩིས་བློན་པོ་གིས་སྣུམ་འཁོར་གྱི་དབྱེ་ཁག་ག་རའི་ནང་གོང་ཡར་སེང་མ་འགྱོ་བས་ཟེར་ཨིན་མས། ཏེ་ཚོགས་ཆུང་གིས་སྣུམ་འཁོར་བཱས་ཀྱི་དབྱེ་ཁག་དང་པའི་ནང་ཁྲལ་བརྒྱ་ཆ་10མར་ཕབ་འབད་དེ་ཡོད་རུང་ཊི་ཨེམ་སི་སི་1200ལས་ལྷག་སྟེ་ཡོད་མི་སྣུམ་འཁོར་གྱི་ཁྲལ་ཚུ་ཡར་སེང་སོང་སྟེ་འདུག་ཟེར་ཨིན་མས། དེ་བཟུམ་སྦེ་སྐད་ཅིག་སྣུམ་འཁོར་གྱི་ཁྲལ་འདི་དེ་ཅིག་ར་ཡོདཔ་སྦེ་མཐོང་ནུག། ཏེ་ཚོགས་ཆུང་དེ་གིས་ཊི་ཨེམ་སི་སི་1000འོག་འཇུག་འབད་མི་ཚུ་ལུ་ཁྲལ་འདི་མ་སོན་པར་ཡོདཔ་སྦེ་མཐོང་ནུག། ཨིན་རུང་ཊི་ཨེམ་སི་སི་1200འོག་འཇུག་འབད་མི་སྣུམ་འཁོར་གྱི་གོང་ཚུ་བལྟ་བ་ཅིན་ཁྲལ་མ་སོན་རུང་ར་དངུལ་ཀྲམ་57,000དང་འབུམ་གཉིས་ཀྱི་བར་ན་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་ཞིབ་འཇུག་འབད་མི་སྡེ་ཚན་གྱིས་སྤྱི་ལོ་2022ལུ་སྣུམ་འཁོར་གྱི་གོང་ཚུ་ད་རེས་བཙོང་མི་གི་གོང་དང་གཅིག་ཁར་ག་བསྡུར་འབད་ཡོདཔ་ཨིན་མས། དེ་སྒང་གོང་ཚད་ཚུ་སྣུམ་འཁོར་གྱི་བཟོ་བཀོད་བསྒྱུར་བཅོས་འབད་མི་དང་མཐུན་རྐྱེན་ཁ་སྐོང་བཙུགས་མི་སྣུམ་འཁོར་བཟོ་བའི་སྐབས་ལུ་ཟད་འགྲོ་མཐོ་སུ་གནས་མི་དང་ཉེན་བཅོལ་ཡར་སེང་འགྱོ་མི་དེ་ལས་སྣུམ་འཁོར་ནང་འདྲེན་གྱི་ཟད་འགྲོ་དང་དངུལ་གསོག་པའི་འཐུས་ཡར་སེང་འགྱོ་མི་དེ་བཟུམ་སྦེ་ཚོང་པ་ཚུ་གི་ཁེབ་ས་ཚུ་གིས་ཡར་སེང་འགྱོ་སྟེ་ཡོདཔ་སྦེ་མཐོང་ནུག། ཨ་ནི་ཨལ་ཊོ་དང་དེ་ལས་ཀི་ཡ་སོ་ནེཊ་དང་དེ་ལས་ཝེ་གན་ཨར་འདི་ཚུ་མས་པ་ལགས། ཨ་ནི་འདི་ཚུ་ལུ་ཁྲལ་ང་བཅས་ཀྱིས་ག་ཡང་མ་སོན་པས། མ་སོན་ཏེ་འབད་རུང་ད་ལྟོ་ཏེ་ཨ་ནི་གོང་ཚད་འདི་ཨ་ཙི་ཡར་འགྱོ་ནུག་ཞུ་མི་འདི་ཨ་ནི་ཨིན་ཞུ་ནི་ལགས། ཏེ་བཱས་འདི་ཡང་ཀོསི་ཊར་བཱས་འདི་ཡང་མ་པ་ད་དང་ས་སྔོན་མ་གཞུང་གི་སྐབས་ལུ་སྔོན་མ་བརྒྱ་ཆ་40ཡོད་ས་ལས་བརྒྱ་ཆ་39མར་ཕབ་ནུག་ལགས། ཕབ་སྟེ་ར་འབད་རུང་གཞན་ཨ་ནི་དང་འཁྲིལ་ཏེ་འབད་བ་ཅིན་འདི་པ་རའིསི་འདི་ཡོདཔ་ཅིག་གོང་ཚད་འབུམ་བརྒྱད་དེ་ཅིག་གིས་མར་འོང་དགོ་པས་པ་ལགས། དེ་འབདཝ་ད་ལུ་ད་ལྟོ་འབད་བ་ཅིན་འདི་གོང་ཚད་འབབ་ནི་མེན་པར་འབད་ཞིནམ་ལས་གོང་ཚད་འབུམ་19དེ་ཅིག་ཡར་སེང་ཡར་སོང་ཞུ། ཡར་སེང་འགྱོ་མི་འདི་ཡང་དེ་ཅིག་བཟུམ་སྦེ་མོ་ཌེལ་འདི་ཚུ་ཅེནཇ་འགྱོ་ཏེ་ཕི་ཅར་འདི་ཚུ་ལེགས་འགྱོ་སྦེ་ཨ་ནི་སྦེ་ཨིན་པས་ཞུ་ནི་ལགས། ཏེ་སྣུམ་འཁོར་གྱི་གོང་ཡར་སེང་སྦོམ་ཤོས་ར་ཊོ་ཡོ་ཊ་ཧའི་ལགསི་དང་པ་ར་ཌོ་བཟུམ་གྱི་སྣུམ་འཁོར་ཚུ་ཡོདཔ་ཨིན་མས། ད་རུང་ཞིབ་འཇུག་གི་སྐབས་ཁྲལ་ཡར་སེང་དང་གཅིག་ཁར་གཞན་མི་གནད་དོན་ཚུ་གིས་སྦེ་སྣུམ་འཁོར་གྱི་གོང་ཡར་སེང་འགྱོ་ནི་ལུ་ལྷན་ཐབས་འབད་ཡོདཔ་སྦེ་མཐོང་ནུག། ང་བཅས་ཝིན་ཊར་སེ་ཤཱན་ལུ་ཚུད་ཚུགས་ག་ཟེར་བ་ཅིན་ད་ཅི་ཞུ་ཡི། ང་བཅས་ཀྱིས་ད་ཁྲལ་སེལ་བའི་སྒང་ལས་གནམ་མེད་ས་མེད་ང་བཅས་ཀྱིས་ད་པོ་ལི་ཊི་ཀཱལ་ཌི་སི་ཤཱན་མི་བཏུབ་པས་ལགས། ང་བཅས་ཀྱིས་ང་བཅས་ལུ་འདི་ཏེ་སེམས་དགའ་བས། ཏེ་ང་བཅས་ལུ་ད་མི་འདི་ཚུ་ད་ཚོགས་རྒྱན་བཙུགས་མི་འདི་ཚུ་གིས་སེམས་དགའ་བས་སྨོ། ད་གཞུང་གིས་ང་བཅས་ལུ་ཁྲལ་ཕབ་བྱིན་སེམས་དགའ་བས། དེ་འབདཝ་ད་ལུ་ད་ལྟོ་སེམས་དགའ་མི་འདི་གིས་འདི་མ་ཤུལ་མ་ང་བཅས་རྒྱལ་ཁབ་ལུ་གནམ་མེད་ས་མེད་གནོད་ནི་གི་ཉེན་ཁ་འདུག་པ་ལགས། ད་རུང་དངུལ་རྩིས་བློན་པོ་གིས་གསུངས་མི་ནང་གཞུང་གིས་སྣུམ་འཁོར་གྱི་གོང་ཚད་ཡར་སེང་ལུ་ལྷན་ཐབས་འབད་མི་ཁྲལ་ལས་ལྷག་སྟེ་གཞན་མི་གནད་དོན་ཚུ་བལྟ་འོང་ཟེར་ཨིནམ་ད་གནད་དོན་དེ་སེལ་ནི་གི་དོན་ལས་ཁག་ཆེ་བའི་སྲིད་བྱུས་ཀྱི་ཐབས་ལམ་ཚུ་བཏོན་འོང་ཟེར་ཨིན་མས། དེ་དང་གཅིག་ཁར་གཞུང་གིས་མི་མང་སྐྱེལ་འདྲེན་དང་མི་མང་ཞབས་ཏོག་ཚུ་ཡར་དྲག་གཏང་ནི་གི་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞུང་གིས་སྤྱི་ཚོགས་བཞི་པའི་གི་བཙག་འཐུ་གི་སྐབས་ལུ་ཁས་བླངས་འབད་མི་དང་འཁྲིལ་ཏེ་སྦེ་རྫོང་ཁག་ག་ར་གི་ནང་ལུ་ན་གཞོན་ལྟེ་བ་དེ་ཚུ་གཞི་བཙུགས་འབད་ནི་གི་ཐད་ཁར་ལུ་ཏན་ཏན་ཅིག་མེད་ཟེར་ཨིན་མས། ཨིན་རུང་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གཞུང་གིས་དུས་ཀྱི་འགྱུར་བ་བྱུང་མི་དང་བསྟུན་ཏེ་སྦེ་ན་གཞོན་དེ་ཚུ་ལུ་ལཱ་གི་གོ་སྐབས་ལངམ་སྦེ་བཟོ་ནི་ལུ་གཙོ་རིམ་བཟུང་བཟུང་ས་ར་ཡོདཔ་སྦེ་གསུངས་ཡི། ཏེ་དེ་གཞུང་གིས་ཁོང་གི་དུས་ཡུན་དེ་རྫོགས་པའི་གི་སྐབས་ལུ་ན་གཞོན་ག་ར་ལུ་ལཱ་གཡོག་ཐོབ་སྦེ་བཟོ་ཚུགས་ནི་གི་ཁས་བླངས་འབད་དེ་སྦེ་འདུག། ཏེ་ཤུལ་མའི་གི་ལོ་ལྔའི་གི་ནང་འཁོད་ལུ་མཐོ་རིམ་ཤེས་ཚད་མཐར་འཁྱོལ་ཏེ་སྦེ་ལཱ་གཡོག་ནང་འཛུལ་མི་དེ་70,000་དེ་ཅིག་གི་རྩིས་འོང་ནི་བཟུམ་ཅིག་ཡོདཔ་ཨིན་མས། གཞུང་གི་ཁས་བླངས་དང་འཁྲིལཝ་ད་ན་གཞོན་ལྟེ་བ་ཚུ་གིས་ན་གཞོན་ལཱ་གཡོག་ནང་འཛུལ་ནི་གི་མཐུན་རྐྱེན་དང་ཚོང་ལཱ་གོང་འཕེལ་དང་ཡར་དྲག་གཏང་ནི་དེ་ལས་མི་ཚེ་ལེགས་བཅོས་དང་གཞན་མི་རིག་རྩལ་སྦྱོང་བརྡར་གྱི་ཞབས་ཏོག་མ་འདྲཝ་ཚུ་བྱིན་ནི་སྦེ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཡིག་ཚང་གིས་སྤྱི་ལོ་2024་སྤྱི་ཟླ་4་པ་ལས་6་པ་ཚུན་གྱི་ལས་མི་བརྟག་ཞིབ་སྙན་ཞུ་དང་འཁྲིལཝ་ད་ན་གཞོན་ལཱ་གཡོག་མ་ཐོབ་པའི་ཚད་གཞི་དེ་བརྒྱ་ཆ་19.2་ལུ་ལྷོད་དེ་ཡོདཔ་ཨིན་མས། ད་ང་བཅས་ཡུཐ་ཟེར་ད་ན་གཞོན་ད་རེས་ནངས་པའི་ན་གཞོན་འདི་ཚུ་ཨ་ནི་ཡུཐ་སེན་ཊར་འདི་ཨ་ནི་ཨོ་པཱན་འབདཝ་འདྲཝ་ཅིག་འབད་བ་ཅིན་ང་བཅས་ལུ་གོ་སྐབས་ལེ་ཤ་འོང་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་དང་པ་ག་དེ་སྦེ་ཟེར་བ་ཅིན་ད་ང་བཅས་ཨན་ཨེམ་པོལོའིཌ་འབད་འབད་ནི་འདི་གིས་ད་རུང་ང་ར་གིས་ཨ་ནི་པ་རའི་ཝེཊ་ཀམ་པ་ནི་ཅིག་ཨ་ནི་ཨོ་པཱན་འབད་ནི་ཨིན་ལགས། ཏེ་འདི་བཟུམ་མའི་གི་ང་བཅས་ན་གཞོན་ཚུ་གི་དོན་ལུ་ཡུཐ་སེན་ཊར་ཟེར་བཙུགས་མི་འདི་གནམ་མེད་ས་མེད་གནམ་མེད་ས་མེད་ཕན་པ་འོང་ནི་མས་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ད་མི་མངམ་ར་ད་རེས་ནངས་པ་ང་བཅས་ར་རྒྱལ་ཁབ་ནང་ལས་སྦེ་ཕར་ཕྱི་རྒྱལ་ཁབ་དེ་ལས་མར་ཁྱིམ་ཚང་རྒྱལ་ཁབ་ཚུ་ནང་ལས་ཕར་ལཱ་འབད་འགྱོཝ་ཨིན་པས་ལགས། འདི་ཚུ་ག་ར་མནོ་བསམ་ལེགས་ཤོམ་སྦེ་བཏང་པ་ཅིན་མ་འོངས་པ་ལུ་ཁོང་ར་གིས་མ་རྩ་གཞི་བཙུགས་ཅིག་འབད་དེ་གིས་སྦེ་ཁོང་ར་ཚོང་ལཱ་བཙུགས་ནི་ཅིག་གི་ཐབས་ཤེས་ཅིག་སྒྲིག་སྟེ་ཨིན་པས་ལགས། ཏེ་ང་བཅས་ར་རྒྱལ་ཁབ་ནང་ལས་ར་འདི་བཟུམ་མའི་གི་གོ་སྐབས་བྱིན་ཚུགས་པ་ཅིན་ཁོང་མར་ཕྱི་ཁར་འགྱོ་མི་ཚུ་ཡང་བཀག་ཐབས་འབད་ཚུགས་པས་ཟེར་ཞུ་དོ་ལགས། ཏེ་ད་རེས་ན་གཞོན་ལྟེ་བ་13་ཡོད་མི་ཚུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ལྟ་རྟོག་ཡོདཔ་ད་ལྟེ་བ་ཚུ་གིས་ད་ལྟོ་ཚུན་ཚོད་ན་གཞོན་ཚུ་ལུ་སྤྲོ་སྟོན་གྱི་ཞབས་ཏོག་ཚུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། ཨིན་རུང་ད་རེས་གནས་ཚུལ་ཞལ་འཛོམས་ཀྱི་སྐབས་བློན་ཆེན་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ན་གཞོན་ཚུ་ལུ་ལཱ་གཡོག་འཚོལ་ནི་ལུ་རྒྱབ་སྐྱོར་འབད་ནི་འདི་ཁག་ཆེ་ཤོས་ཅིག་ཨིནམ་ལས་གཞུང་གིས་འདི་ལུ་གཙོ་རིམ་བཟུང་དོ་ཟེར་བཤད་ཅི། ཤེས་རིག་ལྷན་ཁག་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་འདི་བདག་འཛིན་འབད་དོ་ཟེར་ཞུ་ནི། འདི་གི་ཞབས་ཏོག་འདི་ང་བཅས་ན་གཞོན་ཚུ་ལུ་བྱིན་དོ་ཟེར་ཞུ་ནི། ད་ད་རེས་དུས་དང་བསྟུནམ་ད་ལུ་ཏེ་ང་བཅས་ན་གཞོན་ཚུ་ལུ་ག་ཅི་ཁག་ཆེ་ག་ཟེར་བ་ཅིན་ཏེ་ང་བཅས་ར་གི་ལཱ་གཡོག་གི་གོ་སྐབས་ཁོང་ལུ་མ་ལ་ལངམ་སྦེ་བྱིན་ནི། ལཱ་གཡོག་གི་སྐོར་ལས་ཏེ་བསླབ་བྱ་བྱིན་ནི། རྒྱབ་སྐྱོར་འབད་ནི། ས་གོ་ལ་སོགས་པ་བྱིན་ནི། ཨིན་ཀིའུ་བེ་ཤཱན་གྱི་ཞབས་ཏོག་བྱིན་ནི། ཨ་ནི་ཚུ་ལུ་གཙོ་བོ་བཏོན་དོ་ཟེར་ཞུ་ནི། Employment Service Centre ཟེར་ད་ལྟོ་ཚུན་ཚོད་ཏེ་ད་ཁག་ལེ་ཤ་ཅིག་ར་སྒོ་ཕྱེ་སྟེ་ཡོད། ད་ནཱ་ལས་ཕར་འདི་ཚུ་ད་ཅི་དྲི་བ་ནང་བཀོད་དོ་བཟུམ་སྦེ་ཨིན། ཁས་བླངས་ཟེར་མེན་ལགས། གཙོ་རིམ་གནས་སྟངས་དང་འཁྲིལཝ་ད་ལུ་ཏེ་ད་གཙོ་རིམ་ལུ་ར་འགྱུར་སྲིད། ཏེ་འདི་ང་བཅས་ཀྱིས་ལག་ལེན་འཐབ་སྟེ་ར་ཡོད་ཟེར། ད་ལྟོ་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ང་བཅས་ཀྱི་ལུང་ཕྱོགས་བཟོ་གྲྭ་དང་ཚོང་འབྲེལ་ཏེ་ཡིག་ཚང་ལྔ་དེ་ཅིག་ཡོད། གནས་སྐབས་ཀྱི་ལཱ་གཡོག་འཚོལ་ནི་ནང་ལུ་ཡང་ང་བཅས་ཀྱིས་ལས་རིམ་འདྲ་མི་འདྲ་ལེ་ཤ་ཡོད་པ་ལགས། ད་ང་བཅས་ཀྱི་ཡེལཔ་ཟེར་ཨ་ནི་Youth Employment and Livelihood Program ཟེར་ན་གཞོན་ལཱ་གཡོག་དང་ཏེ་འཚོ་རྟེན་གྱི་གྲོགས་རམ་གྱི་ཏེ་ད་ལས་རིམ་ཅིག་འགོ་བཙུགས་ཏེ་ཡོད། དེ་དང་གཅིག་ཁར་ལྷན་ཁག་གི་འགོ་དཔོན་ཚུ་གིས་སླབ་མི་ནང་དཔལ་འབྱོར་ལྷན་ཐབས་འཆར་གཞི་གི་ཆ་ཤས་ལས་རིམ་ཅིག་སྦེ་གཞུང་གིས་ན་གཞོན་ལཱ་གཡོག་ནང་རྒྱབ་སྐྱོར་འབད་ནིའི་དོན་ལུ་ལཱ་གཡོག་ཞབས་ཏོག་ལྟེ་བ་ཚུ་ལུ་མ་དངུལ་ས་ཡ་40་དེ་ཅིག་བགོ་བཀྲམ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་ལུ་དབང་འདུས་ཕོ་བྲང་བྱེ་ནག་རྒེད་འོག་དགོནམ་བྱང་ནང་ལུ་སྣུམ་འཁོར་བོ་ལེ་རོ་ཅིག་འབབ་རིལ་ཏེ་སྦེ་སྐྱེས་ལོ་46་ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་ནང་ལུ་སྐྱེས་ལོ་19་ལང་མི་བུམོ་འདི་ལུ་རྨ་སྐྱོན་དུམ་གྲ་རེ་བྱུང་ནུག་ཟེར་ཨིནམ་ད་དེ་སྒང་སྣུམ་འཁོར་དེ་ཀྲོང་གསར་ལས་དབང་འདུས་ཕོ་བྲང་ཁ་ཐུག་ལུ་འགྱོ་བའི་སྒང་ཨིན་མས་ཟེར་བཤད་ཅི། ཏེ་ཁྲིམས་སྲུང་འགའ་དེ་དང་འཁྲིལཝ་ད་ལུ་སྣུམ་འཁོར་དེ་ག་ཅི་ལས་བརྟེན་ཏེ་འབབ་རིལ་ཡོདཔ་ཨིན་ན་གི་ཐད་ཁར་ཤེས་མ་ཚུགསཔ་ལས་ཞིབ་དཔྱད་དེ་ཚུ་འབད་བའི་སྒང་ར་ཡོདཔ་ཨིན་མས། གློག་ཤུགས་མེ་ག་ཝཊ་118་འབད་མི་གི་ཀྲོང་གསར་ནི་ག་ཆུ་གློག་མེ་ལས་འགུལ་དེ་སྤྱི་ཟླ་དང་པའི་གི་ནང་ལས་གཡོག་བཀོལ་ནི་འགོ་བཙུགས་ཞིནམ་ལས་ ད་ལྟོ་ཚུན་ཚོད་ལུ་འོང་འབབ་དངུལ་ཀྲམ་ས་ཡ་514་དེ་ཅིག་གི་རྩིས་བཟོ་ཚུགས་ཏེ་སྦེ་འདུག། ཏེ་འོང་འབབ་དེ་གློག་མེ་ཡུ་ནིཊ་ས་ཡ་155་ལྷགཔ་ཅིག་རྒྱ་གར་ལུ་ཕྱིར་ཚོང་འཐབ་མི་དེ་གིས་བཟོ་ཚུགས་ཏེ་སྦེ་འདུག། ཀྲོང་གསར་ལུ་ཡོད་པའི་ཉི་དགའ་ཆུ་གློག་མེ་འཕྲུལ་ཁང་འདི་དུས་ཅི་སྤྱི་ཟླ་དང་པའི་སྤྱི་ཚེས་25་ལས་གཡོག་བཀོལ་ནི་འགོ་བཙུགས་ཞིནམ་ལས་ཚུར་གློག་མེ་ཡུ་ནིཊ་རེ་ལུ་གོང་ཚད་དངུལ་ཀྲམ་གསུམ་དང་ཕྱེད་ཀྲམ་30་སྦེ་རྒྱ་གར་གྱི་པ་ཝར་ཊེ་ཌིང་ལས་སྡེ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ཏེ་དེ་ཡང་རྒྱལ་ཁབ་གཉིས་ཀྱི་བར་ན་ལོ་ངོ་25་གི་དོན་ལུ་གློག་མེ་ཚོང་འབྲེལ་གྱི་གན་རྒྱ་གུ་མཚན་རྟགས་བཀོད་མི་དང་འཁྲིལ་ཏེ་ཨིན་མས། ཏེ་ཉི་དགའ་ཆུ་གློག་མེ་ལས་འགུལ་ནང་གི་གློག་མེ་དེ་འགོ་དང་པ་ར་འབྲུག་གི་རྒྱལ་ཡོངས་གློག་མེ་དང་གཅིག་ཁར་དུས་ཅི་སྤྱི་ཟླ་དང་པའི་སྤྱི་ཚེས་18་ལུ་མཐུད་ནུག། དེ་འབདཝ་ལས་དུས་ཅི་སྤྱི་ཟླ་བདུན་པ་ཚུན་གློག་མེ་འཕྲུལ་ཁང་འདི་ནང་ལས་ནང་འཁོད་ལུ་གློག་མེ་ཡུ་ནིཊ་ས་ཡ་38་ལྷགཔ་ཅིག་བཀྲམ་སྟེ་དེ་གི་འོང་འབབ་དངུལ་ཀྲམ་ས་ཡ་146་ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་ནང་འཁོད་ལུ་གློག་མེ་དེ་ཡང་ཡུ་ནིཊ་རེ་ལུ་དངུལ་ཀྲམ་བཞི་མ་ལངམ་ཅིག་གི་རྩིས་སྦེ་བཙོང་ནུག། དེ་དང་གཅིག་ཁར་ལས་འགུལ་འདི་བཏང་ཚུགསཔ་ཅིག་གློག་མེ་ཚད་འཛིན་གྱིས་བལྟ་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ཀྱི་བར་ན་ང་བཅས་གློག་མེ་ལས་འཛིན་འདི་མ་བཏུབ་བཏུབ་སྦེ་ལེགས་ཤོམ་འགྱོ་དོ་ཟེར་ཞུ་ནི་སྦེ་ཨིན། ལེགས་ཤོམ་འགྱོ་མི་འདི་ཡང་ང་བཅས་ལས་འཛིན་ནང་ལུ་ཕྱག་ཞུ་མི་འདི་ཚུ་གིས་ཉིནམ་དང་ཕྱི་རུ་མེད་པར་ག་ར་གིས་ཕྱག་ལེགས་ཤོམ་སྦེ་ཞུཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ཉི་དགའ་ཆུ་གློག་མེ་འཕྲུལ་ཁང་གིས་ལོ་ལྟར་བཞིན་དུ་གློག་མེ་ཡུ་ནིཊ་ས་ཡ་491་དེ་ཅིག་བཏོན་ཚུགས་པའི་རེ་བ་ཡོདཔ་ད་དེ་གིས་ལོ་ལྟར་འོང་འབབ་ཧ་ལམ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་བཟོ་ཚུགས་པའི་རེ་བ་འདུག། དབྱིན་ཟླ་དང་པ་ལས་འགོ་བཟུང་སྟེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཇེ་ནེ་རེ་ཤཱན་འདི་ལྟ་བ་དང་དམིགས་ཡུལ་དང་འཁྲིལ་ཏེ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན། ཏེ་ད་ལས་ཕར་འབད་དེ་གིས་འབད་རུང་ང་བཅས་ད་ལྟོ་གནམ་བྱཱར་གྱི་དུས་ཚོད་ཟླཝ་གཉིས་གསུམ་དེ་ཅིག་ཡོད། ད་ཨ་ནི་འབདཝ་ད་ལུ་ང་བཅས་གནམ་གཤིས་གནས་སྟངས་དང་འཁྲིལ་དགོ་པས་ལགས། ཏེ་གནམ་གཤིས་གནས་སྟངས་དང་འཁྲིལ་དགོཔ་ད་ལུ་ཏེ་ང་བཅས་ཡར་ཌེམ་གྱི་ལྟག་ལུ་ང་བཅས་ཡར་སེ་ཕུ་པེ་ལེ་ལ་དང་དེ་ལས་གཅན་གཟན་ཅིག་གི་གཡུས་ཚན་འདི་ཚུ་ནང་ལས་ཕར་ཆརཔ་མ་བཏུབ་བཏུབ་སྦེ་རྐྱབ་འབད་དེ་འབད་བ་ཅིན་ང་བཅས་ཇེ་ནེ་རེ་ཤཱན་དུས་ཅི་གི་ལྟ་བ་དང་དམིགས་ཡུལ་གུ་བཀལ་མི་གི་ཇེ་ནེ་རེ་ཤཱན་འདི་ང་བཅས་ཁ་ཐུག་ལས་འགྲུབ་ཚུགས་མནོ་བའི་གི་རེ་བ་དང་རེ་ཆ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། གློག་མེ་འཕྲུལ་ཁང་དེ་གིས་སྤྱི་ཟླ་11པ་ལས་སྤྱི་ཟླ་4པ་ཚུན་གློག་མེ་ཡུ་ནིཊ་ས་ཡ་105དེ་ཅིག་བཏོན་ཚུགས་པའི་འོས་འབབ་ཡོདཔ་ཨིནམ་ད་དུས་ཚོད་འདི་མཇུག་བསྡུ་བའི་ཤུལ་འཕྲུལ་ཁང་འདི་ནང་ལས་གློག་མེ་བཏོན་མི་ག་ར་རྒྱ་གར་ལུ་ཕྱིར་ཚོང་འཐབ་ནི་གི་རེ་བ་བསྐྱེདཔ་ཨིན་མས། ཏེ་ལས་འགུལ་འདི་ཡང་ཨེ་ཤི་ཡན་གོང་འཕེལ་དངུལ་ཁང་དང་སའུཐ་ཨིན་ཌི་ཡ་དངུལ་ཁང་དེ་ལས་རྒྱ་གར་གྱི་ཕྱིར་ཚོང་དངུལ་ཁང་དང་འབྲུག་སླར་འབྱུང་གློག་མེ་ལས་འཛིན་ཚུ་གིས་མ་དངུལ་རྒྱབ་སྐྱོར་འབད་ཡོདཔ་ཨིན་མས། ཀྲོང་གསར་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་རྟ་སྡིངས་རྒེད་འོག་གི་མི་སེར་དེ་ཚུ་གིས་སླབ་མི་ནང་ལུ་ཁོང་གི་ལུང་ཕྱོགས་ནང་ལུ་གླ་འཁོར་དེ་ཚུ་གིས་གླ་མཐོ་སུ་སྦེ་ལེན་དོ་ཡོདཔ་ཨིནམ་ད་དེ་ནང་དོག་གཉིས་ལས་པན་བ་རི་དང་ཕུན་ཚོགས་གླིང་གི་བར་ན་ལུ་གླ་ཆ་དེ་མཐོ་སུ་སྦེ་ར་ལེནམ་མས་ཟེར་བཤད་ཅི། དེ་བཟུམ་སྦེ་གཞན་མི་འགྲུལ་པ་དེ་ཚུ་གིས་ར་འབད་རུང་གླ་འཁོར་བཏང་མི་དེ་ཚུ་གི་གླ་ཆ་དེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཟོ་ཡོད་པའི་གི་ལམ་ཐག་རིང་ཐུང་དང་འཁྲིལ་ཏེ་སྦེ་གླ་ཆ་བཟོ་ཡོད་མི་གུ་ལུ་མི་གནས་དོ་ཡོདཔ་ཨིན་མས། འགྲུལ་པ་ཚུ་གིས་སླབ་མི་ནང་གླ་འཁོར་བཏང་མི་ཚུ་གིས་ལམ་ཀི་ལོ་མི་ཊར་18འབད་མི་ཕུན་ཚོགས་གླིང་དང་མཁན་པ་སྒང་གི་བར་ན་མི་རེ་ལས་གླ་ཆ་དངུལ་ཀྲམ་200རེ་ལེནམ་མས་ཟེར་ཨིནམ་ད་གླ་འཁོར་ཚུ་གླ་ཁར་ལེན་ཏེ་འགྱོ་བའི་སྐབས་ལུ་དངུལ་ཀྲམ་800རེ་ལེནམ་མས་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་གླ་ཆ་གི་ལམ་ལུགས་དང་འཁྲིལཝ་ད་ལམ་ཀི་ལོ་མི་ཊར་རེ་ལུ་དངུལ་ཀྲམ་23ལས་བརྒལ་མི་ཕོག་པས་ཟེར་ཨིན་མས། དེ་ལུ་བལྟ་བ་ཅིན་མཁན་པ་སྒང་དང་ཕུན་ཚོགས་གླིང་གི་བར་ན་ཀི་ལོ་མི་ཊར་སྦེ་རྩིས་རྐྱབ་པ་ཅིན་མི་རེ་ལུ་དངུལ་ཀྲམ་103ལས་བརྒལ་མི་ཕོག་ནི་ཨིན་མས། तल फुन्चोलिङदेखि तपाईँको पासाखासम्ममा 18 किलोमिटर हो रहेछ। त्यहाँनिर उनीहरूले ཀི་ལོ་མི་ཊར་18འབད་མི་ཕུན་ཚོགས་གླིང་དང་མཁན་པ་སྒང་གི་བར་ན་གླ་དངུལ་ཀྲམ་100རྐྱངམ་ཅིག་ལེནམ་ཨིན་མས། ཏེ་ལམ་རིང་ཐུང་འདྲན་འདྲ་འབད་རུང་ཕུན་ཚོགས་གླིང་དང་མཁན་པ་སྒང་གི་བར་ན་དངུལ་ཀྲམ་མི་རེ་ལས་200རེ་ལེནམ་མས། དེ་འབདཝ་ལས་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གནད་དོན་དེ་ལུ་གཟིགས་ཏེ་གླ་ཆ་དེ་ཚད་དང་ལྡནམ་སྦེ་བཟོ་གནང་པ་ཅིན་དགའ་ཚོར་ཆེ་ནི་མས། कस्तो हुन्छ कि ट्याक्सी ड्राइभरलाई एनाउन्स गरेर हुन्छ कि नोटिफिकेसन दिएर हुन्छ कि। གླ་འཁོར་བཏང་མི་ཚུ་གིས་ནཱ་ལས་ཨ་མོ་ཆུ་ཚུན་གླ་100རེ་ལེནམ་མ་ཚད་མར་ལས་ཕུན་ཚོགས་གླིང་ཚུན་ད་རུང་གླ་100རེ་ལེནམ་མས། ང་བཅས་ཀྱིས་འབད་བ་ཅིན་གླ་འདི་གནམ་མེད་ས་མེད་མཐོ་བས་ཟེར་མནོཝ་མས། དེ་འབདཝ་ལས་གླ་འདི་མར་ཕབ་འབད་ཚུགས་པ་ཅིན་བཀའ་དྲིན་ཆེ་ནི་མས། ནཱ་ལུ་སྣུམ་འཁོར་གྱི་གླ་འདི་གནམ་མེད་ས་མེད་མཐོ་དྲགས་ཡོདཔ་བཟུམ་ཚོརཝ་མས། གླ་འཁོར་བཏང་མི་ལ་ལུ་གིས་གླ་200རེ་ལེནམ་མ་ཚད་ལ་ལུ་གིས་250ཡང་འབག་ཤོག་ཟེར་སླབ་མས། དེ་འབདཝ་ལས་ང་བཅས་ཚུ་ཕུན་ཚོགས་གླིང་ལུ་འགྱོ་ནིའི་འཆར་གཞི་ཡོད་རུང་ཆ་མེད་བཏང་དགོཔ་ཐོནམ་མས། ཨིན་རུང་གླ་འཁོར་བཏང་མི་ཚུ་དང་འཁྲིལ་བ་ཅིན་གླ་ཆ་འདི་ཧེ་མ་དང་ཕྱདཔ་ད་ཉུང་ཟེར་བཤད་ཅི། དེ་ཡང་ཧེ་མ་འབད་བ་ཅིན་པན་བ་རི་ལས་ཕུན་ཚོགས་གླིང་ཚུན་གླ་དངུལ་ཀྲམ་300ཨིནམ་ད་མཁན་པ་སྒང་ལས་ཕུན་ཚོགས་གླིང་ཚུན་གླ་དངུལ་ཀྲམ་250རེ་ཨིན་ཟེར་བཤད་ཅི། ད་རུང་ཁོང་གིས་སླབ་མི་ནང་རྟ་སྡིང་འདི་མཐའ་ཟུར་གྱི་ས་གོ་ཅིག་འབདཝ་ལས་གླ་འཁོར་བཞག་སའི་ས་གོ་ཡང་མེདཔ་མ་ཚད་འགྲོ་འགྲུལ་འབད་མི་ཡང་གང་མེདཔ་ལས་གླ་མཐོ་སུ་སྦེ་མ་བཀལ་བར་ཐབས་མེད་ཟེར་ཨིན་མས། ཏེ་ཁྲོམ་གྱི་ས་གོ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་གླ་འཁོར་བཞག་ས་ཡང་ཡོདཔ་མ་ཚད་རྒྱུན་འགྲུལ་འཐབ་མི་ཡང་མ་ཆད་པར་འོང་དོ་ཡོདཔ་ལས་གླ་ཉུང་སུ་སྦེ་ཕོག་འོང་ཟེར་བཤད་ཅི། དེ་མ་ཚད་གླ་འཁོར་བཏང་མི་ཚུ་ལུ་སྟབས་མ་བདེཝ་ཅིག་འདི་ས་གོ་དེ་ནང་སྣུམ་འཁོར་ལྟ་རྟོག་འབད་མི་ཁྲིམས་སྲུང་འགག་སྡེ་མེདཔ་ལས་སྒེར་གྱི་སྣུམ་འཁོར་དང་དམིགས་བསལ་དུ་བོ་ལེ་རོ་བཏང་མི་ཚུ་གིས་འགྲོ་འགྲུལ་འབད་མི་ཚུ་གླ་ཉུང་སུ་སྦེ་སྐྱེལ་འདྲེན་འབད་དོ་ཡོདཔ་ལས་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། ཨིན་རུང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་གྱི་གླ་ཆ་འདི་ལམ་ལུགས་ནང་འཁོད་དེ་ཡོད་དོ་བཟུམ་སྦེ་ར་ལེན་དགོཔ་ཁག་ཆེཝ་སྦེ་སླབ་ཡོདཔ་ཨིན། ཏེ་དབང་འཛིན་གྱིས་སྣུམ་འཁོར་གྱི་གླ་ཆ་འདི་ལམ་ཐག་རིངམོ་འབད་ས་ལུ་ལམ་ཀི་ལོ་མི་ཊར་རེ་ལུ་དངུལ་ཀྲམ་22དང་མི་སྡེ་གི་ནང་འཁོད་འགྲོ་འགྲུལ་འབད་བའི་སྐབས་ལམ་ཀི་ལོ་མི་ཊར་རེ་ལུ་དངུལ་ཀྲམ་23རེ་ཕོགཔ་སྦེ་འཁོད་དེ་ཡོདཔ་ཨིན་མས། དེ་འབདཝ་ལས་དབང་འཛིན་གྱིས་གླ་འཁོར་བཏང་མི་དང་འགྲུལ་པ་ག་ར་ལུ་གླ་ཆ་འདི་ལམ་ལུགས་ནང་འཁོད་དེ་ཡོད་མི་ལུ་གནས་དགོཔ་དང་གལ་སྲིད་དེ་ལས་མངམ་སྦེ་བཀལ་བའི་གནས་སྟངས་རེ་བྱུང་པ་ཅིན་སྙན་ཞུ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་ལུ་མེ་རླུང་འཇའ་ཟེར་འདི་ཚུ་སོ་ནམ་བློ་གསར་གྱི་ས་གོ་ཅིག་ནང་ལས་སྦེ་བཀྲམ་དོ་ཡོདཔ་ཨིན་རུང་ཁྲིག་ཁྲི་སྦེ་ར་ས་གོ་འདི་ནང་ལུ་མེ་རླུང་འཇའ་ཟེར་མེད་པར་ལུས་དོ་ཡོདཔ་ཨིན་མས། ཏེ་དེ་འབདཝ་ལས་འཕྲལ་ཁམས་ཅིག་ཁར་ལུ་རྩི་རང་རྫོང་ཁག་ཚོགས་འདུ་ཚོགས་མི་ནང་ལུ་མི་སྡེ་འགོ་ཁྲིདཔ་འདི་ཚུ་གིས་སོ་ནམ་བློ་གསར་གྱི་ས་གོ་ནང་ལུ་མེ་རླུང་འཇའ་ཟེར་དག་པ་ཅིག་གྲོང་གསེབ་མི་སེར་འདི་ཚུ་གི་དོན་ལས་ལོགས་སུ་སྦེ་ར་བཞག་དགོཔ་འདུག་ཟེར་ཞུ་ནུག། ཏེ་མི་སྡེ་འགོ་ཁྲིདཔ་འདི་ཚུ་གིས་འབད་བ་ཅིན་གཡུས་ཁ་གི་མི་འདི་ཚུ་གིས་མེ་རླུང་འཇའ་ཟེར་དུས་ཚོད་ཁར་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ནུག། མི་སྡེའི་འགོ་ཁྲིདཔ་ཚུ་གིས་བཤད་མི་ནང་གཡུས་ཁའི་མི་ཚུ་ལཱ་ཁག་སྦེ་གྲམ་ཕུ་ལུ་ཡོད་པའི་སོ་ནམ་བློ་གསར་ཚུན་ཚོད་འོང་པའི་ཤུལ་རླུང་བླུགས་ཏེ་ཡོད་པའི་འཇའ་ཟེར་མ་ཐོབ་པར་ལོག་འགྱོ་དགོཔ་ཐོནམ་མས་ཟེར་ཨིན་མས། ད་མེ་རླུང་འཇའ་ཟེར་ནམ་ཧིང་ཏོ་ག་ཁོང་གིས་ད་ཅིག་མ་ཚུགས་མི་འདི་གིས་ཐོན་ཐོནམ་ཨིན་མས་ཟེར་ཞུ་ནི་ལགས། དེ་འབདཝ་ལས་ད་ང་བཅས་གྲོང་གསེབ་ཀྱི་མི་སེར་ཚུ་གི་དོན་ལུ་བགོ་བཤའ་དུམ་གྲ་ཅིག་སོ་སོ་སྦེ་བཞག་གནང་ཚུགས་པ་ཅིན། ཏེ་ད་ལྟོ་ཨོན་ལའིན་འབད་ཟེར་སླབ་སྦེ་ཨོན་ལའིན་འབད་ནི་ཅིག་འདུག་ལགས། ཏེ་ཨོན་ལའིན་འབད་ཁ་ལས་ནཱ་འོང་འབདཝ་ད་ལུ་ཏེ་གེསི་འདི་ང་བཅས་དང་འཇམ་ཏོང་ཏོ་སྦེ་མ་པ་ལས་ཐོབ་མི་ཚུགས་པས་ཟེར་ཞུ་ནི་ལགས། ནཱ་རྩི་རང་ནང་ལུ་ཏེ་དེ་སྦེ་ཏེ་རྩི་རང་ནང་ཙམ་ཅིག་དེ་སྦེ་ཐོན་དོ་བཟུམ་ཅིག་ཡང་ཚོར་ཡི་ཟེར་ཞུ་ནི་ལགས། ཏེ་གཞན་ཁ་ལུ་ཕར་ཐིམ་ཕུ་ལས་ཕར་མི་མ་ཡོད་དེ་ཅིག་ཡང་ཡོད་འདུག། ཏེ་འཇམ་ཏོང་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ལགས། ཨིན་རུང་གྲམ་ཕུ་ལུ་ཡོད་པའི་འབྲུག་སོ་ནམ་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་གྲོང་གསེབ་ཀྱི་མི་སེར་ཚུའི་དོན་ལུ་མེ་རླུང་འཇའ་ཟེར་ལོགས་སུ་སྦེ་བཞག་ནི་འདི་ལཱ་ཁག་འོང་ཟེར་ཨིན་མས། ཁོང་གིས་འབད་བ་ཅིན་གཡུས་ཁའི་མི་ཚུ་ལུ་སྟབས་མ་བདེཝ་འདི་ཡང་ཁོང་ཆ་ཁྱབ་ཀྱིས་སོ་ནམ་བློ་གསར་ལུ་མེ་རླུང་འཇའ་ཟེར་ཚུ་ནམ་ལྷོད་དོ་ཡོདཔ་ཨིན་ན་མི་ཤེས་དོ་ཡོདཔ་ལས་ཐོན་དོ་བཟུམ་ཅིག་འདུག་ཟེར་ཨིན་མས། དོ་རུང་འགོ་དཔོན་ཚུ་གིས་སྟབས་མ་བདེཝ་འདི་སེལ་ཐབས་ལུ་མི་ཚུ་མེ་རླུང་འཇའ་ཟེར་བསུ་བར་མ་འོང་པའི་ཧེ་མ་ལས་བརྒྱུད་འཕྲིན་བཏང་སྟེ་འཇའ་ཟེར་ཡོད་མེད་དྲི་བ་ཅིན་དྲག་ནི་མས་ཟེར་བཤད་ཅི། ཨ་ནི་བགོ་བཤའ་བཞག་ནི་འབད་བ་ཅིན་ཨ་ནི་མི་ནིས་ཊི་ཨོཕ་ཊེཌ་ལས་གནང་བ་ཞུ་གནང་བ་ཞུ་ཨ་ནི་འབདཝ་ད་ལུ་ཨ་ནི་འབདཝ་ད་གནང་གནང་བ་མི་ཞུ་འོང་ག་མི་ཅིག་འབད་ད་ང་བཅས་ད་ཚུན་ཚོད་ཕརསཊ་ཊུ་ཕརསཊ་ཨ་ནི་སར་བིསི་ཨ་ནི་བེ་སིག་སར་བིསི་དེ་ཡོད་པ་ལགས། ཡར་མར་ཨ་ནི་འབད་ད་འོང་མི་འདི་ག་ར་བཏུབ་ལགས། ད་ང་བཅས་ཨ་ནི་ཐབས་ཤེས་ག་ཅི་བཏོན་ཟེར་བ་ཅིན་ཨ་ནི་ང་བཅས་ད་ང་བཅས་འཇའ་ཟེར་གྱི་འདི་གཟའ་ཟླཝ་ལུ་ཨ་ནི་ཀོ་ལོསི་སྦེ་བཞག་ཡོད་པ། ད་སྐབས་ཅིག་ང་བཅས་ནཱ་ད་ལྟོ་ཅིག་ཞུ་ཡོད་ག་ཡོད་ལགས། ཊེཌ་དང་ཅིག་ཁར་གཟའ་ཟླཝ་ལས་གེསི་ཨོ་པཱན་སྦེ་བཞག་ནི་སྦེ། ད་རེས་སོ་ནམ་བློ་གསར་ལུ་ཟླཝ་རེ་ནང་མེ་རླུང་འཇའ་ཟེར་སྣུམ་འཁོར་ཊཱག་གསུམ་དེ་རེ་ཐོབ་དོ་ཡོདཔ་ད་བསྡོམས་ཀྱིས་འཇའ་ཟེར་1100ལྷགཔ་རེ་འོང་དོ་ཡོདཔ་ཨིན་མས། ཏེ་འབྲུག་སོ་ནམ་ལས་འཛིན་གྱི་འགོ་དཔོན་ཅིག་གིས་བཤད་མི་ནང་མེ་རླུང་འཇའ་ཟེར་དགོ་མི་ཡར་སེང་འགྱོ་དོ་ཡོདཔ་ལས་གྱངས་ཁ་འདི་ཡང་ཡར་སེང་འབད་ནི་རྩིས་རྐྱབ་དོ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་མགྱོགས་པ་ར་ཧེ་ལི་བུ་ཊཱན་ཟེར་མི་གི་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ལས་སྡེ་འགོ་དང་པ་འགོ་བཙུགས་ནི་སྦེ་ཨིནམ་ད་ལས་སྡེ་འདི་གི་འཕྲུལ་ཨམ་ཅིག་འབད་མི་གི་གནམ་གྲུ་ཨེར་བཱསི་H125འདི་སང་ཕོད་སྤྱི་ཟླ་དང་པའི་གི་ནང་ལུ་ལྷོད་པའི་གི་རེ་བ་ཡོདཔ་ཨིན་མས། ཏེ་དེ་ལས་སྡེ་འདི་གིས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་ཚུ་བྱིན་ཏེ་སྦེ་རྒྱལ་ཁབ་ནང་ལུ་མཁའ་འགྲུལ་གྱི་ཞབས་ཏོག་དང་བརྟག་བཤེར་ཡར་དྲག་གཏང་ནི་ནང་ལུ་དམིགས་ཡུལ་བསྐྱེདཔ་ཨིན་མས། ཧེ་ལི་བུ་ཊཱན་ཟེར་མི་ལས་སྡེ་འདི་ཡང་ཡུ་ཨེསི་དང་འཇར་མ་ནི་དེ་ལས་ཀེ་ན་ཌ་ལས་ཕྱིའི་མི་ངོམ་གསུམ་དང་གཅིག་ཁར་འབྲུག་མི་གཅིག་གིས་གཞི་བཙུགས་འབད་ནུག། ཏེ་ད་རེས་ལས་སྡེ་འདི་གིས་འབྲུག་ཞི་བའི་མཁའ་འགྲུལ་དབང་འཛིན་ལས་གནམ་གྲུ་གཡོག་བཀོལ་ཆོག་པའི་ལག་ཁྱེར་ལེན་ནི་གི་ལཱ་ཚུ་འབད་དོ་ཡོདཔ་ཨིནམ་ད་ལས་འགུལ་འདི་གི་དོན་ལས་ཧ་ལམ་ལོ་ལྔ་དེ་ཅིག་ལཱ་འབད་ཡོདཔ་ཨིན་མས། ཧེ་ལི་བུ་ཊཱན་འདི་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཅིག་འབདཝ་ལས་ལས་འགུལ་འདི་གི་དོན་ལུ་མ་དངུལ་70%དེ་ཅིག་ཕྱིའི་བགོ་བཤའ་འཆང་མི་ཚུ་དང་མ་དངུལ་ལྷག་ལུས་30%དེ་ཅིག་འབྲུག་པའི་མི་ངོམ་འདི་གིས་བཙུགས་དོ་ཡོདཔ་སྦེ་བཤད་ཅི། ཏེ་ལས་སྡེ་འདི་གིས་ས་ཆ་མཛེས་ཏོག་ཏོ་ཚུ་བལྟ་ནི་དང་འགྲུལ་པ་ཚུ་བསྐྱལ་ནི་དེ་ལས་སྲོག་སྐྱབས་ཀྱི་ལཱ་དང་གཞན་མི་ཞབས་ཏོག་མ་འདྲཝ་ཚུ་བྱིན་ནི་ཨིན་མས། ཧྥ་རན་སི་ལུ་བཟོ་མི་ས་ཁ་མཐོ་ས་བཏང་ནིའི་གནམ་གྲུ་འདི་ནང་མི་དྲུག་དེ་ཅིག་ཤོང་ཚུགས་པའི་ས་གོ་ཡོདཔ་ཨིན་མས། ཏེ་ཧེ་ལི་བུ་ཊཱན་ལས་སྡེ་གིས་སླབ་མི་ནང་ཁོང་གི་ཞབས་ཏོག་འདི་གིས་སྦེ་རྒྱལ་ཁབ་ནང་མི་ཚུ་ལུ་གནམ་གྲུ་ཧེ་ལི་ཀོབ་ཊར་ཞབས་ཏོག་གདམ་ཁ་ཅིག་སྦེ་བྱིན་འོང་ཟེར་བཤད་ཅི། ད་ ད་རུང་ཞབས་ཏོག་དེ་གིས་སྦེ་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་གིས་མ་དོ་བར་གཞན་མི་ས་གནས་ཚུ་ནང་ལུ་ཡང་ལྟ་བཤལ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། དམིགས་ཡུལ་ངོ་མ་འདི་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་སྟེ་གི་སྦེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་ལྟ་བཤལ་འདི་ཡར་རྒྱས་བཏང་ནི་གི་དམིགས་ཡུལ་འདི་འདི་ཨིན་ཟེར་ཞུ་ནི། ཏེ་གཉིས་པ་བཟུམ་ད་ལུ་ང་བཅས་ཀྱི་ཏེ་འདི་གི་ཕན་ཐབས་འདི་ག་དེ་སྦེ་འདུག་ཟེར་བ་ཅིན་ལོ་ཤུལ་མ་གི་ནང་ལུ་ཏེ་ང་བཅས་ཀྱི་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཏེ་འདྲ་མིན་སྣ་ཚོགས་ཏེ་ཨ་ནི་བྱིན་ནི་གི་ཏེ་ང་བཅས་འཆར་གཞི་དང་ལས་རིམ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ལས་སྡེ་གིས་བཀོད་མི་ནང་གནམ་གྲུ་དང་འབྲེལ་བའི་ཉེན་སྲུང་གི་ཐབས་ལམ་ཚུ་རྒྱལ་སྤྱིའི་གནས་ཚད་དང་འཁྲིལ་ཏེ་ཡོད་ཟེར་ཨིནམ་ད་ད་རེས་ལས་སྡེ་དེ་གིས་ཡུ་རོབ་ལས་གནམ་གྲུ་བཏང་མི་གཉིས་གླ་ཁར་ལེན་དོ་ཡོདཔ་ཨིན་མས། ད་ལྟ་མ་འོངས་པ་ནང་ལུ་ང་བཅས་ཀྱིས་ད་རེས་མོ་བཏབ་བཟུམ་ཅིག་སྦེ་ང་བཅས་ཀྱིས་གནམ་གྲུ་གཅིག་འབག་འོང་དོ་ཟེར་ཞུ་ནི་ལགས། ཏེ་ལོ་མ་འོངས་པ་ནང་ལུ་དེ་ལས་གཞན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དོ་རུང་ང་བཅས་ཀྱིས་ཧན་ཏབ་བཟུམ་སྦེ་དོ་རུང་གཅིག་འབག་འོང་ཞིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལྟ་བཤལ་རྐྱངམ་ཅིག་མེན་པར་ཏེ་ད་རེས་ཀྱི་ཡོད་མི་གི་གནམ་གྲུ་ཞབས་ཏོག་ཡོད་མི་དེ་གིས་ཏེ་ལྷན་ཐབས་བཟུམ་ཅིག་སྦེ་ཆ་རོགས་བཟུམ་ཅིག་སྦེ་ཏེ་དེ་ནང་ལུ་ང་བཅས་ཀྱི་མི་སེར་ལུ་ཡང་ཏེ་ང་བཅས་ཀྱིས་ཞབས་ཏོག་བྱིན་ནི་གི་ཏེ་ང་བཅས་ཀྱིས་ལས་རིམ་དང་འཆར་གཞི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ད་རེས་ལས་སྡེ་ཡོངས་འབྲེལ་གྱི་འཆར་སྒོ་འདི་སྒོ་འབྱེད་འབད་མི་དང་བསྟུན་དུས་ཅི་སྤྱི་ཟླ་10པའི་ནང་ལས་གནམ་གྲུ་གི་ཞབས་ཏོག་མཁོ་མངགས་འབད་མི་ཚུ་ཡང་ལེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སོ་ནམ་གྱི་ལཱ་འབད་མི་འདི་ཚུ་གིས་ཧེ་མའི་ལོ་འདི་ཚུ་དང་ཕྱདཔ་ད་ལུ་དུས་ཅི་ཨེ་པཱལ་གྱི་ཐོན་ཤུགས་འདི་ལེགས་ཤོམ་སྦེ་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་དེ་ཧེ་མའི་གི་ལོ་གསུམ་གྱི་རིང་ལུ་ཨེ་པཱལ་གྱི་ཤིང་འདི་ཚུ་འབུཔ་རྐྱབ་མི་དང་ནད་གཞི་འདི་ཚུ་ལས་བརྟེན་ཏེ་སྦེ་ཤི་དོ་ཡོདཔ་སྦེ་བཤད་ཅི། ཨིན་རུང་སྤྱི་ལོ་2023ལོའི་སོ་ནམ་དང་སྒོ་ནོར་གྲངས་རྩིས་ཀྱི་སྙན་ཞུ་དང་འཁྲིལཝ་ད་ན་ཧིང་རྒྱལ་ཁབ་ནང་ལས་ཨེ་པཱལ་སྣུམ་འཁོར་སྒྲིག་འཛུགས་600མ་ལངམ་ཅིག་བཏོན་མི་འདི་སྤྱི་ལོ་2022དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཨེ་པཱལ་འདི་མང་ཤོས་ཅིག་ར་སྤ་རོ་དང་ཐིམ་ཕུག་རྫོང་ཁག་འདི་ཚུ་ནང་ལས་བཏོན་དོ་ཡོདཔ་ཨིན་མས། ད་རེས་ཨེ་པཱལ་བཏོག་ནི་གི་དུས་ཚོད་ཨིན་མི་དང་བསྟུན་ཐིམ་ཕུག་གི་སོ་ནམ་པ་ཚུ་གིས་ཐོན་ཤུགས་འདི་མང་སུ་ཅིག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཐིམ་ཕུག་ཧོང་ཚོ་ལུ་དམ་ཆོས་དབང་འདུས་ཀྱི་ཤིང་འབྲས་ལྡུམ་ར་ནང་ཨེ་པཱལ་ཚུ་ཚོགས་ཏེ་ཡོདཔ་ལས་བཏོག་རན་ཏེ་འདུག། ན་ཧིང་ལས་འདི་དུས་ཅི་དྲག་ནི་མས་ཟེར་ཞུ་ཡི་ལགས། ཧ་གོཝ་འདི་ཨ་ནི་མ་པ་ར་ཁོ་ར་འདི་འབུཔ་གིས་ཟ་བའི་ན་ཁོ་ར་ཤི་བའི་ན་ཨ་ནི་ག་མེད་པ་ལགས། ཨ་ནི་གི་ཚབ་འདི་མ་པ་འདི་ས་སྟོངམ་ཤན་མ་བཏུབ། ང་བཅས་ཨ་ནི་འདི་ང་ཤེས་ཤེསཔ་ཅིག་ཨ་ནི་འདི་པྲམ་འབད་རུང་ལི་འབད་རུང་ཨ་ནི་འདི་རང་རང་ཨ་ནི་ཚབ་བཙུགས་པའི་ལགས་ཟེར་ཞུ་ནི་ལགས། ཏེ་ཧེ་མའི་ལོ་དག་པ་ཅིག་ནང་ཨེ་པཱལ་གྱི་ཐོན་ཤུགས་འདི་མར་ཕབ་འགྱོ་བའི་དུས་ཚོད་ཁར་སོ་ནམ་པ་ཚུ་གིས་ཨེ་པཱལ་གྱི་ལཱ་དང་གཅིག་ཁར་གཞན་མི་ཤིང་འབྲས་དང་ཚོད་བསྲེ་གི་ལཱ་ཚུ་འབད་ནུག། ཨེ་པཱལ་གྱི་ཐད་ཁར་འདི་ཏེ་ད་ཐོན་ཤུགས་འདི་ཡོདཔ་ཅིག་ཅོག་ར་འཐདཔ་སྦེ་ཟེར་ཞུ་ནི་ལགས། ཏེ་དེ་འབདཝ་ད་འདི་ཧེ་མ་གི་ལོ་ཚུ་ནང་འབདན་ཏེ་ང་བཅས་ནཱ་ཨེ་པཱལ་འདི་ཚར་གཅིག་ཉམས་ར་ཉམས་སོ་ཡི་ཟེར། འདི་ཉམས་དགོ་མི་འདི་ཡང་ཏེ་ད་ཤིང་འདི་གུ་ཏེ་ནད་ཅིག་ཤེས་ཏེ་ཨ་ནི་ན་ཧིང་ཤིང་ལས་ཏེ་ལོག་སྟེ་ཨེ་པཱལ་ཁོ་ར་ར་ལོག་ཡི། ཏེ་འདི་ཆར་ཆུ་ལེན་ནི་འདི་གིས་ན་ག་དེ་སྦེ་ན་ཏེ་ང་གིས་ཞུ་མི་ཤེས་ཟེར་ཞུ་ནི། ལོ་གསུམ་དེ་ཅིག་འདི་མ་པ་ལས་མ་འོང་ལགས། ན་ཧིང་ལས་ཨ་ཙི་ཅིག་དོ་ཅིག་འདྲ་བས་ལགས། ཐབས་ཤེས་སོ་སོ་ཨེ་པཱལ་རྐྱངམ་ཅིག་གིས་མེན་པར་ང་བཅས་འདི་ད་སབ་ཇི་ར་ག་ར་ཨ་ནི་བཙུགས་དོ་ལགས། ཀེ་བ་རེ་བཙུགས། ཏེ་ཀོ་པི་ཨ་ཙི་རེ་བཙུགས། ཨ་ནི་རེ་བཙུགས་སྦེ། སོ་ནམ་པ་ཚུ་དང་འཁྲིལཝ་ད་ཤིང་འབྲས་ཀྱི་ལྕངམ་ས་ཡ་སྦེ་བཙུགས་ནི་གི་ལས་འགུལ་གྱིས་ཁོང་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། དེ་ཡང་ལས་འགུལ་འདི་ལས་བརྟེན་ཨེ་པཱལ་གྱི་ཐོན་ཤུགས་བ་ལྷག་སྟེ་ཁམ་དང་ལི་བཟུམ་གྱི་རིན་གོང་ཆེ་བའི་ཤིང་འབྲས་ཀྱི་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་ཏེ་ཡོད་ཟེར་བཤད་ཅི། ཨིན་རུང་ད་རེས་ཨེ་པཱལ་གྱི་ལཱ་འབད་མི་ལྷ་དང་སྤ་རོ་དེ་ལས་བུམ་ཐང་གི་ས་གནས་ཁག་ཚུ་ནང་ཐོན་ཤུགས་ཚུ་ལེགས་ཤོམ་སྦེ་བསྡུ་མ་ཚུགས་པར་འདུག། དེ་ཡང་སྤ་རོ་གི་སོ་ནམ་པ་ཚུ་གིས་སླབ་མི་ནང་ཧེ་མ་ལྡུམ་ར་གཅིག་ནང་ལས་ཨེ་པཱལ་སྣུམ་འཁོར་ཊཱག་བརྒྱད་དེ་རེ་ཐོན་ནི་ཡོད་རུང་ད་རེས་སྣུམ་འཁོར་ཊཱག་གསུམ་དེ་ཅིག་ལས་བརྒལ་མི་ཐོན་པས་ཟེར་ཨིན་མས། སྤྱི་ལོ་2023ལོའི་སོ་ནམ་དང་སྒོ་ནོར་གྱི་གྲངས་རྩིས་སྙན་ཞུ་དང་འཁྲིལཝ་ད་ན་ཧིང་ཨེ་པཱལ་གྱི་ཐོན་ཤུགས་ཡར་སེང་འགྱོ་མི་འདི་རྡོག་མ་བཏགས་མི་ཤིང་གི་གྱངས་ཁ་དང་ཨེ་པཱལ་གྱི་ལཱ་འབད་མི་ཡར་སེང་འགྱོ་མི་འདི་གིས་ཨིནམ་སྦེ་བཀོད་ནུག། ཏེ་ཐིམ་ཕུག་ཀ་ཇ་ཁྲོམ་ཁར་ཤིང་འབྲས་བཙོང་མི་ཚུ་གིས་སླབ་མི་ནང་གཞན་མི་ཤིང་འབྲས་ཚུ་དང་ཕྱདཔ་ད་ཨེ་པཱལ་འདི་མང་སུ་ཅིག་བཙོང་ཚུགས་པས་ཟེར་ཨིན་མས། ད་རེས་ཐིམ་ཕུག་ལུ་ཨེ་པཱལ་སྒྲོམ་རེ་གིས་དངུལ་ཀྲམ་12000དང་15000གི་བར་ན་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལས་དཀྲོག་མདའ་རྐྱབ་མི་ཀུན་ལེགས་སྒྲོལམ་གྱིས་ད་རེས་པེ་རིས་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་གནམ་བྱཱར་གྱི་པེ་ར་ལིམ་པིག་རྩེད་འགྲན་ནང་ལུ་མཐའ་གཅིག་གི་སྐོར་ཐེངས་ནང་ལུ་ལྷོད་མ་ཚུགསཔ་ཨིན་མས། ཏེ་དེ་གོ་སྐབས་ཀྱི་སྐོར་ཐེངས་ནང་ལུ་ཀུན་ལེགས་ཀྱིས་སྐུག་ཧ་ལམ་617དེ་ཅིག་ཐོབ་སྟེ་སྦེ་དོ་འགྲན་འབད་མི་17གྱི་གྲས་ལས་ཨང་10པའི་གི་ནང་ལུ་ལྷོད་དེ་ར་འབད་རུང་མཐའ་གཅིག་འགྲན་བསྡུར་ནང་ལུ་ཨམ་སྲུ་དཀྲོག་མདའ་རྐྱབ་མི་དྲག་ཤོས་བརྒྱད་གདམ་ཁ་རྐྱབ་དོ་ཡོདཔ་ལས་མོ་གིས་གོ་སྐབས་ཐོབ་མ་ཚུགསཔ་ཨིན་མས། དེ་དབང་དེ་ལས་སྐྱེས་ལོ་29ལང་མི་ཀུན་ལེགས་སྒྲོལམ་གྱིས་དྲག་ཤོས་བརྒྱད་ནང་ཚུད་ནི་གི་དོན་ལུ་སྐུག་ཚར་བརྒྱད་ཀྱིས་སྦེ་བདའ་མ་ཟུནམ་ཨིན་མས། ཏེ་དེ་དང་གཅིག་ཁར་ལུ་པེ་ར་ལིམ་པིག་གི་རྩེད་རིགས་འགྲན་བསྡུར་ནང་ལུ་ མི་དབང་རྒྱལ་པོའི་གི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་མཆོག་ཡང་བྱོན་ཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དངུལ་རྩིས་བློན་པོ་གིས་གསུངས་མི་ནང་ལུ་སྣུམ་འཁོར་གྱི་གོང་ཚད་ཡར་སེང་འགྱོ་མི་འདི་སྤྱི་ལོ་2022ཀྱི་ཁྲལ་བསྐྱར་ཞིབ་དེ་ལས་བརྟེན་ཏེ་མེན་པས་ཟེར་ཨིན་མས། ནི་ཀ་ཆུ་གློག་མེ་ལས་འགུལ་འདི་གཡོག་བཀོལ་ནི་འགོ་བཙུགས་ཏེ་སྦེ་ཟླཝ་བདུན་དེ་ཅིག་གི་ནང་ལུ་འོང་འབབ་དངུལ་ཀྲམ་ས་ཡ་514དེ་ཅིག་གི་རྩིས་བཟོ་ཚུགས་ཏེ་སྦེ་འདུག། རྒྱལ་ཁབ་ནང་ལུ་མགྱོགས་པ་ར་ཧེ་ལི་བྷུ་ཊཱན་ཟེར་མི་གི་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ལས་སྡེ་ཅིག་འགོ་བཙུགས་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ཁར་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་དང་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་གི་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ང་འགོ་ནི། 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 ང་ད་ལྟོ་ར་འགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐྱེད་ཚལ་ཕྱག་ནི་ལུ་དགའ། བདའ་ཟ་སྐྱེད་ཚལ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. རྟ་གླང་དགེ་འདུན་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲུལ་སྐུ་ཤེས་རབ་རྒྱལ་མཚན་གྱིས་གཞི་བཙུགས་གནང་ཡོད་པའི་རྟ་གླང་མ་ཎི་འདི་རང་ཟླ་བདུན་པའི་ཚེས་29ལས་དགེ་ཚུལ་སློབ་དཔོན་སྐུ་བགྲེས་ཀུན་བཟང་དབང་འདུས་དབུ་བཞུགས་ཐོག་གནང་ནི་ཨིནམ་ད་གནམ་གང་ཤུལ་མའི་ནང་ལུ་དད་ལྡན་མི་མང་ལུ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་འགུལ་འགོ་འདྲེན་པ་དང་མཐའ་འཁོར་དང་མི་སྡེ་ཉམས་སྲུང་ཁྱད་ཆོས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་པའི་ངོ་རྐྱང་ཚུ་གིས་རང་སོའི་ཞུ་ཡིག་ཚུ་གཤམ་འཁོད་ཀྱི་འབྲེལ་མཐུད་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མདོ་ཆེན་ངོ་ཚབ་དང་གཅིག་ཁར་གློག་འཕྲིན་ཁ་བྱང་sdorji@moesd.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་ཨིན་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་རྫོང་ཁག་གི་མཐའ་འཁོར་ལུ་རྟ་ནོར་སེམས་ཅན་ཚུ་བདག་མེད་སྦེ་བཙུགས་ཏེ་གཙང་སྦྲ་འཕྲོད་བསྟེན་གྱི་དཀའ་ངལ་དང་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་འདས་པའི་རྫོང་ཁག་ཚོགས་འདུའི་གྲོས་ཆོད་ལྟར་འབྲུག་རྒྱང་བསྒྲགས་ཀྱི་ཐོག་ལས་ཁྱབ་བསྒྲགས་ཚུ་བཏང་རུང་རྟ་ནོར་སེམས་ཅན་ཚུ་གིས་གནོདཔ་བཀལ་ཏེ་བཀག་མ་ཚུགས་པར་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་རྟ་ནོར་ཚུ་རྫོང་གི་མཐའ་འཁོར་ལུ་མཐོངམ་ཅིག་འཛིན་བཟུང་འབད་དེ་ཇོ་བདག་ལེན་པར་མ་འོངས་པ་ཅིན་སེམས་ཅན་རེ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་རེ་དང་དེ་མེན་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་མཐིལ་ཕྱིན་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དང་རིན་བསྡུར་གྱི་ལམ་ལུགས་ཚུ་སྤྱི་ཟླ་8པའི་སྤྱི་ཚེས་29གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་སི་ལམ་བི་རྒེད་འོག་ཨི་ན་གོར་ལས་སྐྱེས་ལོ་25ཁྲག་རྟེན་AB པོ་ཟི་ཊིབ་འབད་མི་ངོམ་ཀུན་ལེགས་རབ་བརྟན་འདི་སྤྱི་ལོ་2024སྤྱི་ཟླ་5པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་1751721 ཀླད་ཀོར་དང་ཡང་ཅིན་17450661ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་ཟེར་མེད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདིའི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། ཆུ་ཁ་རྩིབ་མ་གཤམ་ལུ་ཆགས་ཏེ་ཡོད་པའི་གིརིན་ཧེནཌ་གུ་རུབ་འདི་སྤྱི་ལོ་2015ལུ་འགོ་བཙུགས་ཏེ་ཡོདཔ་ད་དེ་གི་ཤུལ་ལས་སྤྱི་ལོ་2018ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནང་ཐོ་བཀོད་འབད་དེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་ནང་ཁོང་འཐུས་མི་གསུམ་འདུག། ཏེ་ནཱ་གི་ཞིང་ནང་ལུ་ལཱ་འབད་ནི་འགན་ཁུར་ཚུ་ག་ར་ང་གིས་སྦེ་འབད་དོ་ལགས། ཏེ་ནཱ་ལུ་ག་ཅི་ར་སོན་ཚུ་ག་ཅི་ར་བཏབ་མས་ཟེར་བ་ཅིན་འདི་ཧན་སེ་སྒོགཔ་འདབ་མ་ལྕགས་སྒོགཔ་འདབ་མ་བྲོ་ཀོ་ལི་མེ་ཏོག་ཀོ་པི་ཚུ་བཏབ་ཨིན་ལགས། དེ་ཡང་གནམ་བྱཱར་དབྱིན་ཟླ་བཞི་པ་དེ་ཅིག་ལས་འཇམ་དཔལ་རྡོ་རྗེ་གིས་ལྕངམ་ལེ་ཤ་བཙུགས་དགོཔ་ཡོདཔ་ད་རྩིབ་མ་གཤམ་གྱི་གཡུས་ཚན་ནང་ལས་ལས་མི་ཚུ་འཚོལ་ཏེ་ལྕངམ་བཙུགསཔ་ཨིན་རུང་སྐབས་ཐོག་ཅིག་ཁོ་ར་གིས་ར་འབད་དེ་འདུག། ཚོད་བསྲེ་ཚུ་ཚོང་འབྲེལ་འཐབ་ནིའི་དོན་ལུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཚོང་འབྲེལ་ག་ཅི་ར་འབད་དགོ་རུང་ཀུན་བཟང་འབྲུག་པ་གིས་འབདཝ་ཨིན་པས། ཏེ་གནམ་ལོ་2019ལས་ཏེ་2019ལས་ང་བཅས་ཀྱིས་ནཱ་ཕུན་ཚོགས་གླིང་ལུ་མར་ཀེ་ཊིང་གི་ཨའུཊ་ལེཊ་ཅིག་དགོ་པས་ཟེར་ཏེ་ནཱ་ལུ་གཞི་བཙུགས་འབདཝ་ཨིན་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་ནཱ་ཕུན་ཚོགས་གླིང་ལུ་ད་ལོ་ངོ་གསུམ་དེ་ཅིག་འགྱོ་དོ་ལགས། ད་ལྟོ་ཚོང་ལཱ་གི་ལཱ་འདི་འགོ་བཙུགས་པས་ལགས། ཏེ་ནཱ་ལུ་ང་བཅས་ཀྱིས་ལཱ་འབད་བའི་སྐབས་ལུ་ང་བཅས་ཀྱིས་ནཱ་འདི་གོ་ཌའུན་ཨིན་ལགས། ཏེ་ཚོད་བསྲེ་འདི་ཚུ་ཏེ་ཡར་ལོ་ཀཱལ་གྱི་ཝེ་ཇི་ཊེ་བཱལསི་ཏེ་ང་བཅས་ར་གི་ཕཱརམ་ལས་རྐྱངམ་ཅིག་མེན་པར་ཡར་ཆུ་ཁ་གི་རྒེད་འོག་གཞན་མི་ཚུ་ལས་ཡང་ཏེ་དེ་ལས་བསྡུ་ལེན་འབད། དེ་གིས་ཡང་མ་དོ་བར་ཏེ་ནཱ་ཆུ་ཁ་རྫོང་ཁག་ལས་མ་ཐོབ་མི་འདི་ཚུ་ཏེ་རྫོང་ཁག་གཞན་རྩི་རང་དར་དཀར་ན་སྤུ་ན་ཁ་འོང་སྟེ་ག་ར་ལས་སཔ་ལའིསི་ག་ར་ཨའི་ཌེན་ཊི་ཕའི་འབད་དེ་ཡོད་པས་ལགས་ང་བཅས་ཚུ་གིས། ད་བདུན་ཕྲག་རེ་རེ་ལུ་ཏེ་ང་བཅས་ཀྱི་བོ་ལེ་རོ་མར་ཀེ་ཊིང་ཝེན་ཡར་དང་མར་འགྱོ་ཡི་ལགས། ལོཌ་གཉིས་གཉིས་ནང་ལུ་འོང་མི་ཟེར་ཞུ་ནི་ཨིན་ལགས། གིརིན་ཧེནཌ་སྡེ་ཚན་ལས་ཐོན་པའི་ཚོད་བསྲེ་གི་རིགས་ཚུ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་ཁྲོམ་གྱི་ཉེ་འདབས་ལུ་བཙུགས་ཏེ་ཡོད་པའི་གིརིན་ཧེནཌ་ཚོང་ཁང་ནང་ལས་ཐོབ་ཚུགསཔ་མ་ཚད། ཕུན་ཚོགས་གླིང་གི་ནང་འཁོད་ནང་འབད་བ་ཅིན་ཧོམ་ཌེ་ལི་ཝ་རི་ཟེར་རང་རང་སོ་སོ་གི་ཁྱིམ་ནང་དང་ཚོང་ཁང་ནང་བསྐྱལ་ནི་གི་ཞབས་ཏོག་ཚུ་ཡང་ཕུལཝ་ཨིན་པས། ང་བཅས་ནཱ་ཕུན་ཚོགས་གླིང་ནང་མར་ཀེ་ཊིང་གི་བིཛ་ནེསི་ཅིག་སི་ཊཱཊ་འབདཝ་ད་ལུ་ཏེ་ང་བཅས་ཀྱིས་CSEC བེངཀ་ནང་ལས་སྐྱིན་འགྲུལ་ལས་ཞུ་ཡི་ལགས། BCCL ཟེར་ལགས། Bhutan Credit Care Limited ཟེར་ལགས། ཁོང་གིས་ཡང་ང་བཅས་ལུ་རྒྱབ་སྐྱོར་འབད་ཡི་ལགས། ཏེ་དེ་བཟུམ་སྦེ་ར་Department of Marketing and Agriculture Cooperatives ནང་ལུ་ཏེ་ཁོང་གི་ཁ་ཐུག་ལས་ང་བཅས་ཀྱི་སི་ཊོ་རེཇ་གི་དོན་ལུ་རེཕི་རི་ཇི་རེ་ཊར་དང་ཏེ་ཕི་རི་ཛར་ཏེ་ཨ་ནི་འདི་ཚུ་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཐིམ་ཕུག་ལུ་འབད་བ་ཅིན་དྲོ་པ་ཆུ་ཚོད་6:07 གྱི་བར་ན་ཚོད་བསྲེ་ཁྲོམ་ཁ་ལས་རྫོང་ཁག་སོ་སོ་ལས་ཐོན་པའི་ཐོན་སྐྱེད་ཚུ་བསྡུ་ལེན་འབད་དེ་མུ་སྟེགས་ཐང་ལུ་བཙུགས་ཏེ་ཡོད་མི་གིརིན་ཧེནཌ་ཚོང་ཁང་ནང་བསྐྱལཝ་ཨིན་པས། དེ་ལས་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་མ་རུལ་ནི་གི་ཐབས་ལུ་སྡེ་ཚན་འདི་གིས་མ་བཏུབ་བཏུབ་སྦེ་འདམ་ཤོག་པེ་ཀེ་ཇིང་ཤུ་ཤུ་ནང་ལུ་བསྡམས་ཏེ་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ཏེ་ང་བཅས་ཀྱི་ཚོང་ཁང་ནང་ལུ་ཨ་ནི་གིརིན་ལིཕ་གིརིན་བེ་ཇི་ཊེ་བཱལསི་འདི་ཚུ་འདི་པ་ལཱསི་ཊིཀ་ནང་ལུ་རེཔ་འབད་འབད་བཞག་ནི་དེ་ལས་ཨ་ནི་ཨོ་པཱན་འབད་བཞག་ནི་མེད་པ་ལགས། ཏེ་པ་ལཱསི་ཊིཀ་ནང་རེཔ་འབད་འབད་བཞག་པ་འདི་ང་བཅས་ནཱ་ཁྱེགས་སྒྲོམ་ནང་བཙུགས་ད་ལུ་ལགས་ཁྱེགས་ཀྱིས་སྦེ་ཤུགས་མི་བཏང་མས་ལགས། ཨ་ནི་འདི་ཤུ་ཤུ་ནང་བསྡམས་སྦེ་བཞག་ད་ལུ་དེ་ལས་ལྡུམ་ར་ལས་ག་དེ་སྦེ་བཏོག་སྦེ་འབག་ཡང་ཨ་ནི་བཟུམ་སྦེ་ར་ལེགས་ཤོམ་སྦེ་སྡོད་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་ང་བཅས་ཀྱི་ཚོད་བསྲེ་ཧེམ་འདི་ཚུ་འདི་མང་ཤོས་ར་ཨ་ནི་རེ་པིང་པ་ལཱསི་ཊིཀ་ཟེར་སླབ་སྦེ་ལགས། ཤུ་ཤུ་འདི་མེན་པར་ཨ་ནི་ཐིན་སྦེ་ཨ་ནི་པེ་ཀིང་པ་ལཱསི་ཊིཀ་སྦེ་ར་འདུག་པ་ལགས། ཨ་ནི་ནང་ལུ་པེཀ་རྐྱབ་སྦེ་བཞག་ཡི་ཟེར་ཞུ་ནི་ལགས། གིརིན་ཧེནཌ་སྡེ་ཚན་འདི་གི་རྩིས་ཁྲ་བཞག་ཐངས་ཚུ་ཡང་དེང་སང་དུས་ཀྱི་འགྱུར་བ་དང་བསྟུན་ཡོངས་འབྲེལ་ཐོག་མརཇ་ERP སིསི་ཊེམ་ལག་ལེན་འཐབ་སྟེ་ག་ཅི་བ་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག། དེ་གིས་ཡང་མ་ཚད་པར་མཐུན་རྐྱེན་ཚུ་སྟབས་བདེ་ཏོག་ཏོ་སྦེ་ཚོང་འབྲེལ་འཐབ་ནི་གི་དོན་ལུ་ཡོངས་འབྲེལ་ཐོག་མཐུན་རྐྱེན་གྱི་རིགས་ཚོད་བསྲེ་ཤིང་འབྲས་ལ་སོགས་པ་ཚུ་ག་ཅི་ར་འབད་རུང་ཐོབ་ཆོག་ཆོག་སྦེ་བཟོ་སྟེ་འདུག། ད་རེས་བཟུམ་ཅིག་འབད་བ་ཅིན་སྡེ་ཚན་འདི་གིས་ན་གཞོན་མང་རབས་ཅིག་ལུ་ལཱ་གཡོག་བྱིན་ཡོདཔ་མ་ཚད་ཁོང་ར་འཐུས་མི་ཚུ་ལུ་ཡང་ཁེ་ཕན་སྦོམ་སྦེ་ར་ཐོབ་སྟེ་འདུག། ཏེ་ང་གིརིན་ཧེནཌསི་ནང་ལཱ་འབད་དེ་ད་ལོ་གཅིག་ལྷགཔ་ཅིག་འགྱོ་དོ་ལགས། ཏེ་ང་བཅས་ད་ཨ་ནི་ནང་ལཱ་འབད་དེ་ང་ལུ་ཁེ་ཕན་འདི་ལགས། ད་ང་ར་གི་ཤུལ་ལས་རང་གིས་རང་མགོ་འབད་དེ་ལགས། ཚོང་ཨ་ནི་བཟུམ་ཚོང་ལཱ་འགོ་བཙུགས་རུང་འབད་ཚུགས་པས་ཟེར་མནོཝ་མས་ལགས། གིརིན་ཧེནཌ་སྡེ་ཚན་འདི་གིས་ད་ལས་ཕར་ར་འབད་རུང་ནང་འཁོད་ལས་ཐོན་པའི་རང་བཞིན་གྱིས་གནས་པའི་མཐུན་རྐྱེན་ཚུ་ལུ་གཙོ་བོ་བཏོན་ཏེ་སོ་ནམ་གྱི་མཐུན་རྐྱེན་ཚུ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་ནི་གི་འཆར་གཞི་ཚུ་འདུག། གཞལམ་སྒང་རྫོང་ཁག་ནང་ལུ་ཆགས་ཏེ་ཡོད་མི་མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་འདི་སྤྱི་ལོ་2014ལུ་ཁོང་འཐུས་མི་16གིས་སྦེ་འགོ་བཙུགས་གནང་ནུག། དེ་བཟུམ་མའི་གི་ཚོགས་སྡེ་གཞི་བཙུགས་འབད་དགོ་མི་འདི་ཡང་གཙོ་བོ་ར་གཞལམ་སྒང་རྫོང་ཁག་ནང་ལུ་ཡོད་མི་རྒེད་འོག་བརྒྱད་ཀྱི་མི་སེར་ཚུ་ལུ་སོ་ནམ་ལས་བརྟེན་པའི་ཚོང་འབྲེལ་གྱི་གོ་སྐབས་ཚུ་བཟོ་ནི་ལུ་དམིགས་ཏེ་འགོ་བཙུགས་ནུག། ཏེ་ང་བཅས་མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་ནཱ་འགོ་བཙུགས་དགོ་མི་གནད་དོན་གཙོ་བོ་ར་ཏེ་ང་བཅས་ལུ་ང་བཅས་ནཱ་གཞལམ་སྒང་གི་རྫོང་ཁག་གི་མི་སེར་ཚུ་ལུ་ཏེ་ཚོང་འབྲེལ་གྱི་གོ་སྐབས་འདི་བྱིན་ནི་སྦེ་འགོ་བཙུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་སེར་ཚུ་ལས་ཏེ་ཁོང་གི་ནང་ལས་ཐོན་ཁུངས་ག་ཅི་ར་ཡོད་དེ་འབད་རུང་ང་བཅས་ཀྱིས་ལེན་སྦེ་ཏེ་ང་བཅས་ཀྱིས་ད་ལྟོ་ནཱ་ང་བཅས་རྫས་སྦྱོར་གྱི་འཕྲུལ་ཁང་འདི་ནང་བཙུགས་སྦེ་ཏེ་ང་བཅས་ཀྱིས་བཟོ་སྦེ་འབད་བའི་སྒང་ལས་ཏེ་བཟོ་མི་འདི་གི་ཁེ་སང་འདི་ཐོན་མི་འདི་ང་བཅས་མཉམ་ལས་ཚོགས་སྡེ་ལུ་བཞག། དེ་ལས་ཁོང་ར་གིས་ཕར་གཡུས་ཁ་ལས་ཕར་ཏེ་ང་བཅས་ཀྱིས་ལེན་མི་ཚུ་གི་ཏེ་གོང་ཚད་འདི་ཕར་གཡུས་ཁ་གི་ཁོང་ར་གི་ཁོང་ར་དང་གཅིག་གི་བསྟུན་ཏེ་འབད་དེ་གིས་སྦེ་ར་ང་བཅས་གོང་དང་དེ་གི་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཤར་ཁ་ཁོང་ཕར་ལས་ཕར་སྤྲོད་དོ་ཞུ་ནི་ལགས། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་གི་འཐུས་མི་ཚུ་གིས་རྒེད་འོག་བརྒྱད་ལས་མི་སེར་རང་རང་སོ་སོ་གི་ས་གཞི་ལས་ཐོན་པའི་ངང་ལག་ཚུ་ག་ར་བསྡུ་ལེན་འབད་དེ་ཁབ་རྩེ་ཅིཔ་བཟོ་སའི་འཕྲུལ་ཁང་ནང་འབག་འོངམ་ཨིན་པས། དང་པ་ར་ངང་ལག་ཚུ་པགས་ཀོ་ལེགས་ཤོམ་སྦེ་བཤུ་ཞིནམ་ལས་ཆུ་ནང་སྦང་། དེ་ལས་ཆ་རུག་རུག་སྦེ་བཏོག་ཞིནམ་ལས་ཆུ་ཁོལམ་ནང་ཡོངས་ཀ་གི་ཕྱེ་ཐུམ་གཉིས་དེ་ཅིག་བླུགས་ཞིནམ་ལས་ལེགས་ཤོམ་སྦེ་དཀྲུག། ངང་ལག་ཚུ་དེ་ནང་བླུགས་ཏེ་མ་བཏུབ་བཏུབ་སྦེ་བསྒྱིར། དེ་ལས་བརྔོ་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ང་ལྷ་འདི་མར་ཁུ་ནང་སྐར་མ་15གི་བར་ན་ལེགས་ཤོམ་སྦེ་བརྔོ་ཚར་བའི་ཤུལ་ར་རོ་ཚུ་བཙག་བཏང་ཧོད་ནང་བླུགས་ཏེ་ཁྱོམ་ཐལ་བཅུགཔ་ཨིན་པས། དེ་ལས་ཁྲོམ་ཁར་བཙོང་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་གིས་ང་ལྷ་གི་ཁབ་རྩེ་ཅིཔསི་རྐྱངམ་གཅིག་གིས་མ་དོ་བར་ས་ག་གི་ཕྱེ་ཇིན་ཇར་པའུ་ཌར་དང་ཡོང་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་ཡང་བཟོ་སྐྲུན་འབད་དེ་ཚོང་འབྲེལ་འཐབ་སྟེ་འདུག། ཏེ་དང་པ་ང་བཅས་ལེན་མི་འདི་ཨོ་གོཔ་ཨིན་ལགས། ཀུན་པོ་རོ་ཇེཀཊ་ལུ་ཨིན་ལགས། ཨ་ནི་གི་ལེན་དོ་ཞུ་ནི་ལགས་མངམ་ར། དེ་ལས་དེའི་ནང་ལས་ཏེ་ང་བཅས་ཀྱིས་ཏེ་ཡར་ཚོང་ཁང་སྦོམ་སྦོམ་ནང་ཚུ་ང་བཅས་ཀྱིས་ཏེ་ཁོང་ལུ་ཨ་ཙི་ལེགས་ཤོམ་སྦེ་ཞུ་སྦེ་ཏེ་ང་བཅས་ཀྱིས་པྲོ་མོ་ཅིག་འབད་གནང་སླབ་སྦེ་ཏེ་ཚོང་ཁང་དག་པ་ཅིག་ཡོད་ཞུ་ནི་ལགས་སྦོམ་སྦོམ། ཨ་ནཱ་ལས་ཕར་ཡང་ང་བཅས་བཏང་དོ་ཞུ་ནི་ལགས། དེ་ལས་ཕྱི་ཁ་འདི་ང་བཅས་ཀྱིས་ད་ལྟོ་ང་བཅས་ཀྱི་ཊར་མ་རིཀ་པའུ་ཌར་དང་དེ་ལས་ང་བཅས་ཇིན་ཇར་པའུ་ཌར་འདི་ཨོསི་ཊི་རི་ཡ་ང་བཅས་ཀྱིས་བཏང་ཡི་ཞུ་ནི་ལགས། ད་དུས་ཅི་འབདཝ་ད་ལུ་ལོ་གཉིས་འགྱོ་ཡི་ཞུ་ནི་ལགས་ང་བཅས་བཏང་སྟེ། དེང་སང་དུས་ཀྱི་འགྱུར་བ་དང་བསྟུན་ཚོགས་སྡེ་འདི་ནང་བསྟན་རྒྱས་ལྷན་ཁག་ཡུ་ཨེན་ཌི་པི་ཧལ་ཝི་ཏཱས་རོ་ཊ་རི་ཀ་ལབ་ཚུ་གིས་ཁབ་རྩེ་ཅིཔསི་དང་ས་ག་གི་ཕྱེ་ཇིན་ཇར་པའུ་ཌར་དེ་ལས་ཡོང་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་བཟོ་ནི་གི་དོན་ལུ་འཕྲུལ་རིག་གི་རྒྱབ་སྐྱོར་གནང་མི་འདི་གིས་སྡེ་ཚན་འདི་ནང་ཕན་སྦོམ་སྦེ་ཐོགས་ཏེ་ཡོདཔ་མ་ཚད། དེ་གི་ནང་ལས་ང་བཅས་ལུ་སོ་ནམ་ལྷན་ཁག་གི་འོག་ལུ་ཡོད་པའི་གི་ཏེ་ང་བཅས་ལུ་ཊི་ཨེམ་སི་ཟེར་སླབ་མས་ལགས། ཨ་ནི་ཁ་ཐུག་ལས་ང་བཅས་ལུ་ཏེ་སྦྱོང་བརྡར་གྱི་རྒྱབ་སྐྱོར་འདི་ཚུ་གནང་། ཏེ་འདི་དང་གཅིག་ཁར་ཏེ་མ་དངུལ་གྱི་རྒྱབ་སྐྱོར་ཚུ་ཡང་གནང་སྟེ་སྦེ་ཏེ་ང་བཅས་ལུ་གནམ་མེད་ས་མེད་དེ་གིས་ཕན་པ་ཐོགས་ཅི་ཞུ་ནི་ལགས། དེ་གིས་ཡང་མ་ཚད་པར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་སྡེ་ཚན་འདི་སློབ་གྲྭ་ཚུ་དང་ཚོང་འབྲེལ་གྱི་འབྲེལ་བ་བཟོ་བྱིན་ཡོདཔ་མ་ཚད་ཐོན་སྐྱེད་ཚུ་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་གི་གོ་སྐབས་བཟོ་ཡོདཔ་ད་ཚོང་རའི་འགྲེམས་སྟོན་ཚུ་ནང་བཅའ་མར་གཏོགས་ནི་གི་གོ་སྐབས་ཚུ་ཡང་གནང་ནུག། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་ནང་ལུ་འཛུལ་ཞུགས་འབད་དེ་གིས་སྦེ་ལོ་དུས་ཅི་འབདཝ་ད་ལུ་ལོ་ངོ་བརྒྱད་དེ་ཅིག་ཡར་སོ་ཡི་ཟེར་ཞུ་ནི། ང་གིས་ལོ་ངོ་བརྒྱད་ཀྱི་ནང་འཁོད་ནང་ལུ་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཏེ་སྦྱོང་བརྡར་འབད་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་དང་འདྲཝ་སྦེ་སོ་ནམ་ལྷན་ཁག་གི་རྒྱབ་སྐྱོར་ཐོག་ལས་ང་བཅས་ནང་འཁོད་འབྲུག་རྒྱལ་ཁབ་ནང་འཁོད་ནང་ལུ་སྦྱོང་བརྡར་ཁག་མ་འདྲཝ་མ་འདྲཝ་གནང་ཡི་ཟེར་ཞུ་ནི་ལགས། དེ་ལས་གཞན་དང་གཞན་ཡང་རྒྱབ་སྐྱོར་གནང་མི་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་གིས་མ་ཚད་ང་གིས་ཕྱི་རྒྱལ་ཁབ་ལུ་སོང་སྟེ་གིས་སྦེ་སྦྱོང་བརྡར་འབད་བཞིན་མི་ཚུ་ང་གིས་ཕྱིའི་མི་དང་གཅིག་ཁར་འབྲེལ་བ་འཐབ་ཚུགསཔ་མ་ཚད་ང་རའི་གི་མི་ཚེ་གནས་སྟངས་འདི་ཡང་འགྱུར་བཅོས་ཡར་སོ་ཡི་ཟེར་ཞུ་ནི། མཁྱེན་རིག་རྣམ་གསུམ་མཉམ་ལས་ཚོགས་སྡེ་འདི་གིས་མ་འོངས་པ་ནང་ན་གཞོན་དང་འབྲེལ་བའི་ལཱ་གཡོག་ཡར་སེང་བཏང་ནི་དང་ཁབ་རྩེ་ཅིཔསི་ས་ག་གི་ཕྱེ་ཇིན་ཇར་པའུ་ཌར་དང་ཡོང་ཀ་གི་ཕྱེ་ཊར་མ་རིཀ་པའུ་ཌར་ཚུ་ང་བཅས་རའི་རྒྱལ་ཁབ་ཀྱིས་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ཡང་ཚོང་འབྲེལ་འཐབ་ནི་གི་འཆར་གཞི་ཚུ་འདུག། རྩི་རང་རྫོང་ཁག་སེམས་ལྗོངས་རྒེད་འོག་ནང་ཆགས་ཏེ་ཡོད་མི་སེམས་ལྗོངས་ཡོངས་ཁྱབ་མཉམ་ལས་ཚོགས་སྡེ་འདི་སྤྱི་ལོ་2018ལུ་ཁོང་འཐུས་མི་དྲུག་གིས་འགོ་བཙུགས་གནང་ནུག། སྡེ་ཚན་འདི་གིས་དང་པ་ར་ཡོངས་ཁྱབ་ཚུ་མ་བཏུབ་བཏུབ་སྦེ་འཁྱུ། དེ་ལས་པགས་ཀོ་བཤུབས་ཏེ་བུམ་ཆུ་རན་ཏོག་ཏོ་སྦེ་བཏུ། འཕྲུལ་ཆས་འདི་ནང་བཙུགས་ཏེ་ཆ་རུབ་རུབ་སྦེ་བཏོགཔ་ཨིན་པས། དེ་གི་ཤུལ་ལས་ཡོངས་ཁྱབ་ཆ་རུབ་རུབ་སྦེ་བཏོག་བཏོགཔ་འདི་ཚོགས་ཁྱིམ་གྱི་འཕྲུལ་ཆས་ནང་བཙུགས་ཏེ་དུས་ཡུན་ཆུ་ཚོད་24གི་རིང་ལུ་སྐམ་བཞག། དུས་ཡུན་ཆུ་ཚོད་24གི་རྒྱབ་ལས་ཡོངས་ཁྱབ་སྐམ་སྐམ་འདི་བཏོན་ཞིནམ་ལས་ཕྱེ་སྦེ་འདྲེན་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། དེ་ལས་ར་རོ་ཚུ་བཏོན་བཏང་ནི་གི་དོན་ལུ་བསིལ་ར་ནང་བླུགས་ཏེ་མ་བཏུབ་བཏུབ་སྦེ་བསིལ་བཏང་། དེ་གི་ཤུལ་ལས་ ཨ་ནི་འཕྲུལ་ཆས་འདི་ནང་བཙུགས་ཞིནམ་ལས་དེ་ལས་མི་ནིཊ་10དེམ་ཅིག་བཞག་དགོ་ཟེར་ཞུ་ནི་ལགས། After 10 minutes ང་བཅས་ཀྱི་ཨ་ནི་པོརོ་སེ་སིང་གི་སི་ཊཱཊ་འབད་འོང་པ་ལགས། པེ་ཀེ་ཇིང་སི་ཊཱཊ་འབད་འོང་ཟེར་ཞུ་ནི་ཨིན་ལགས། སེམས་ལྗོངས་ཡོངས་ཁྱབ་ཚོང་ལས་སྡེ་ཚན་འདི་གིས་ཡོངས་ཁྱབ་ཀྱི་ཕྱེ་རྐྱངམ་ཅིག་གིས་མ་དོ་བར་ས་དགའ་ཡི་ཕྱེ་དང་ལྕགས་སྒོག་གི་ཕྱེ་ཚུ་ཡང་ཚོང་འབྲེལ་འཐབ་སྟེ་འདུག། ང་བཅས་ཀྱི་པོརོ་ཌག་འདི་ག་ཏེ་ལས་ཕར་ཡོད་ཟེར་ཞུ་བ་ཅིན་ལགས། ཕརསཊ་ནཱ་རྩི་རང་ལས་རྩི་རང་ནང་ལས་ཕར་དེ་ལས་ཡར་ཐིམ་ཕུག་ཐིམ་ཕུག་ནང་འབད་བ་ཅིན་CSI མར་ཀེཊ་དེ་ལས་BLDC ནང་ལས་ཕར་དེ་ལས་གཞན་ཚོང་ཁང་ནང་ཡོད་ཟེར་ཞུ་ནི་ལགས། དེ་ལས་ཕར་སྤ་རོ་དེ་ལས་མར་དབང་འདུས་སྤུ་ན་ཁ་ནང་ལས་ཕར་ཡོད་ཟེར་ཞུ་ནི་ལགས། སྡེ་ཚན་འདི་གིས་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བྱིན་ཚུགསཔ་མ་ཚད་རང་རང་སོ་སོའི་མི་ཚེ་སྐྱོང་ནི་ལུ་ཡང་ཕན་སྦོམ་སྦེ་ར་ཐོགས་ཏེ་འདུག། ང་བཅས་ནཱ་སེམས་ལྗོངས་ཡོངས་ཁྱབ་ཐོན་སྐྱེད་སྡེ་ཚན་ནང་ལུ་ལཱ་འབད་འབད་ང་ལུ་ཕན་པ་ལེ་ཤ་ར་བྱུང་ཡི་ལགས། དང་པ་ར་ལཱ་འཚོལ་སྦེ་ག་ཏེ་གུ་ཏེ་འགྱོ་མི་དགོ་པས། ག་ཅི་སྦེ་སླབ་ད་ང་ཨིན་ནཱ་ར་ཨིན། ཏེ་ང་བཅས་ཀྱི་ནཱ་ཡོངས་ཁྱབ་ནཱ་ར་འབད་ནི་དེ་ནཱ་ར་ལཱ་འབད་ནི་དེ་གིས་ང་ལུ་ནཱ་ཨ་ཙི་ལེགས་ཤོམ་བྱུང་མས་ལགས། དེ་ལས་ང་བཅས་ནཱ་གུ་རུབ་ནང་ལུ་ལཱ་འབད་འབད་ཧིང་དོན་མ་འདྲཝ་ལེ་ཤ་ར་ཐོབ་ཅི་ཟེར་ཞུ་ནི་ཨིན་ལགས། སེམས་ལྗོངས་ཡོངས་ཁྱབ་ཚོང་ལས་སྡེ་ཚན་འདི་གཞི་བཙུགས་འབད་བའི་སྐབས་སེམས་ལྗོངས་རྒེད་འོག་བདག་སྐྱོང་དང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་མ་དངུལ་གྱི་རྒྱབ་སྐྱོར་ཚུ་གནང་བ་གིས་མ་ཚད་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གིས་སྡེ་ཚན་འདི་ནང་འཕྲུལ་ཆས་ཀྱི་རྒྱབ་སྐྱོར་ཚུ་གནང་བ་གིས་མ་ཚད་འཐུས་མི་ཚུ་ལུ་ཡིག་ཚང་འཛིན་སྐྱོང་གི་སྦྱོང་བརྡར་ཚུ་ཡང་གནང་སྟེ་འདུག། ད་མ་འོངས་པ་ནང་ང་བཅས་ཀྱིས་ཨ་ནི་གསུམ་ཙམ་ཅིག་མེན་པར་དེ་ལས་གཞན་འདི་ང་བཅས་ཀྱི་ཨ་ནི་གར་ལིཀ་པེསཊ་དེ་ལས་ཇིན་ཇར་པེསཊ་ཨ་ནི་ཚུ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་འདི་འཕྲུལ་ཆས་གནམ་མེད་ས་མེད་ཏེ་ལེགས་ཤོམ་མེད་པ་ལས་བརྟེན་ཏེ་གིས་སྦེ་ནངས་པ་གནངས་ཚེ་ང་བཅས་ཀྱི་འཕྲུལ་ཆས་ཨ་ཙི་ཅིག་སྦོམ་སྦེ་འོངམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ནཱ་ལས་ཨ་ཙི་ཅིག་པོརོ་ཌག་འདི་ཡར་རྒྱས་གཏང་ནི་གི་འཆར་གཞི་ཅིག་བརྩམ་དོ་ཟེར་ཞུ་ནི་ཨིན་ལགས། སེམས་ལྗོངས་ཡོངས་ཁྱབ་ཚོང་ལས་སྡེ་ཚན་ལས་ཐོན་པའི་ཐོན་སྐྱེད་ཚུ་ད་ལྟོ་བཟུམ་ཅིག་འབད་བ་ཅིན་རྒྱལ་ཁབ་ནང་འཁོད་ལུ་ག་ཏེ་ར་འབད་རུང་དགོས་མཁོ་ཚུ་སྒྲུབ་ཚུགས་ཏེ་ར་འདུག། དེང་སང་གི་དུས་ལུ་གོང་འཕེལ་གྱི་འགྱུར་བ་ལས་བརྟེན་ང་བཅས་རའི་རྒྱལ་ཁབ་ནང་ཡང་ཟས་ཞིམ་པའི་ཨེ་ཟས་ཚུ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ནི་གི་དོན་ལུ་ཨེ་མ་ཡི་ལཱ་ལུ་བརྩོན་ཤུགས་བསྐྱེད་མི་མང་རབས་ཅིག་ཐོན་ཡོདཔ་ཨིན། དེ་བཟུམ་མའི་ཚོང་འབྲེལ་གྱི་དོན་ལུ་ཨེ་མ་གི་ལཱ་ལུ་བརྩོན་ཤུགས་བསྐྱེད་མི་ཅིག་འདི་བཀྲ་ཤིས་གཡང་རྩེ་ཁྲོམ་གྱི་སྦུག་ལུ་ཨུར་ཀ་བང་ལ་སྡེ་ཚན་འདི་ཨིན་མས། ཏེ་གུ་རུབ་འདི་གནམ་ལོ་2018ལུ་བཟོ། དེ་ལས་ང་བཅས་ཧེ་མ་འདི་ཁྱིམ་མེད་ལགས། ཏེ་ཁྱིམ་མེད་པའི་སྐབས་ལུ་ཏེ་ང་བཅས་རང་རང་ས་མི་གཅིག་གི་ཁྱིམ་ནང་བཟོ་སྦེ་ཏེ་ཨ་ནེ་སྦེ་བཙོང་ཡི་ཟེར་ཞུ་ནི་ལགས། ཏེ་ད་རུང་རྫོང་ཁག་གིས་སྦེ་ང་བཅས་རྫོང་ཁག་དེ་ལས་ཀར་ལིག་གི་རྒྱབ་སྐྱོར་གྱི་ཐོག་ལས་སྦེ་ད་ཁྱིམ་ཅིག་མཁོ་སྒྲུབ་འབད་འབདཝ་ཨིན་ལགས། ཏེ་ཁྱིམ་འདི་ད་ལྟོ་ཁྱིམ་འདི་རྐྱབ་སྦེ་ང་བཅས་ཀྱིས་རྩིས་ལེན་སྦེ་ཟླཝ་ངོ་བཞི་དེ་ཅིག་ཡར་སོ་ཡི་ཟེར་ཞུ་ནི། སྤྱི་ལོ་2018ལུ་གཞི་བཙུགས་འབད་དེ་ཡོད་མི་ཨུར་ཀ་བང་ལ་སྡེ་ཚན་འདི་ནང་ཁོང་ཨམ་སྲུ་ལྔ་དང་ཕོ་སྐྱེས་གཅིག་སྦེ་འཐུས་མི་དྲུག་ལས་མེད་དེ་འབད་རུང་ད་རེས་ཨུར་ཀ་བང་ལ་གི་ཚོང་འབྲེལ་ཚུ་ག་ཅི་དེ་ལེགས་ཤོམ་འགྱོ་དོ་ཡོདཔ་མ་ཚད་ཁོང་ཨམ་སྲུ་ཚུ་གི་འཚོ་བའི་གནས་སྟངས་སྐྱོང་ནི་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་ད་ལྟོ་ཚུན་ཚོད་ཨ་ནི་ལཱ་འབད་མི་འདི་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཊེ་ནིང་འདི་ཚུ་ཝིམནསི་པྲོ་ཇེཀཊ་ཀྱིས་གནང་། དེ་ལས་རྒྱབ་སྐྱོར་རྫོང་ཁག་གིས་གནང་སྦེ་སྦེ་ཏེ་ཊེ་ནིང་འདི་ཚུ་ཐོབ། དེ་ལས་ང་བཅས་བཟའ་ཚང་ཚུ་སྐྱོང་ནི་དེ་ལས་ག་ཅི་ར་འབད་རུང་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་ཕར་དང་ཚུར་ད་ལྟ་རྒྱ་མཐོང་རྒྱ་འབད་རུང་ཏེ་མི་དང་གཅིག་ཁར་འབྲེལ་བ་འཐབ་ནི་འབད་རུང་ག་ཅི་འབད་རུང་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་འབད་རུང་ཏེ་ཨ་ནི་ཨེ་ཟས་མ་འདྲཝ་མ་འདྲཝ་ལེ་ཤ་བཟོ་སྦེ་སྦེ་ཨ་ནཱ་ལས་ཡང་འཕྲོ་མཐུད་དེ་ར་ལཱ་ཨ་ནི་ར་བརྩོན་ཤུགས་བསྐྱེད་སྦེ་སྦེ་འབད་ནི་གི་རེ་བ་ཡོད་ཟེར་ཞུ་ནི་ལགས། དེ་ཡང་དང་པ་ར་ཨེ་མ་ཚུ་སྦོམ་ཆུང་རན་ཏོག་ཏོ་སྦེ་བཏོག་ཞིནམ་ལས་མར་ཁུ་ནང་བརྔོ་ནི་གི་དོན་ལུ་ཨེ་མ་གྲམ་250འཇལ། དེ་ལས་དེ་ནང་ལུ་མའི་དཱ་ཕྱེ་གྲམ་300དང་དེ་གུ་ཆུ་བླུགས། དེ་ལས་དེ་ནང་ལུ་རྫས་སྦྱོར་ ཚྭ་སྒོགཔ་ས་ག་ཞིམ་རྩི་ལ་སོགས་པ་ཚུ་ཚད་དང་ལྡན་ཏོག་ཏོ་སྦེ་བླུགས་ཏེ་མ་བཏུབ་བཏུབ་སྦེ་བསྒྱིར་ཏེ་བརྔོཝ་ཨིན་མས། དེ་ལས་གཡེར་མ་འདི་ཚོབ་ཅིག་ཕྱི་ཁར་བཏོན་ཏེ་གཡེར་རྫས་ཀྱི་ཧོད་ནང་མ་བླུགས་པའི་ཧེ་མ། ང་བཅས་གཡེར་མ་འདི་བརྔོ་ཚར་སྦེ་དེ་ལས་གཡེར་མ་འདི་མ་བྱང་ཚུན་ཚོད་ཨ་ཙི་ཅིག་ང་བཅས་ཨ་ནི་བོ་ཊོལ་འདི་ཆུ་ནང་བདུན་སྐར་ཆ་ལྔ་དེ་ཅིག་གི་རིང་ལུ་ནད་འབུ་འདི་ཚུ་ཤི་ནི་གི་དོན་ལུ་བཙོ་དོ་ལགས། དམ་སྦྱིས་ཚུ་ལེགས་ཤོམ་སྦེ་བཙོ་ཚརཝ་ད་གཡེར་རྫས་འདྲེན་ནི་གི་དོན་ལུ་དམ་སྦྱིས་འདི་ཁ་ཤ་ཧིང་སངས་ས་ཅིག་གིས་ལེགས་ཤོམ་སྦེ་ཕྱག། དེ་ལས་གཡེར་མ་ཚུ་དམ་སྦྱིས་ནང་འདི་ལྗིད་ཚད་འཇལ་ཏེ་དེ་གུ་ལས་རྟགས་ཚུ་སྦྱར་ཏེ་ཚོང་འབྲེལ་གྱི་དོན་ལུ་གྲ་སྒྲིག་འགྱོཝ་ཨིན་པས། དེ་ཡང་ཨུར་ཀ་བང་ལ་བཞེས་ཆུམ་སི་ཛ་ནིང་པའུ་ཌར་ཟེར་ཆུམ་ཨེབ་སྟེ་བཞག་བཞག་པའི་ཕྱེ། ཀྲིསི་པི་གར་ལིཀ་ཟེར་ལྕགས་སྒོགཔ་ཅོམ་ཅོ་སྦེ་བརྔོ་བརྔོཝ་དང་གཡེར་མ་སྣུམ་གྱི་གཡེར་རྫས་ཅི་ལི་པེསཊ་ཚུ་ཨིན་པས། ཏེ་བཙོང་ས་འདི་འབད་བ་ཅིན་ང་བཅས་མངམ་ར་ད་ལྟོ་ང་བཅས་གཡང་རྩེ་གི་ཁྲོམ་ཁར་བཙོང་། དེ་ལས་འདི་གི་ཕར་ཐིམ་ཕུག་འབད་བ་ཅིན་ཀུན་སི་པྲོ་ཇེཀཊ་དེ་ལས་ཨོ་གོབ་འདི་ཚུ་ནང་ལུ་བཙོང་ཕར་བཙོང་ནི་ལགས། དེ་ལས་གཅིག་འདི་མོང་སྒར་དེ་ལས་ག་ད་ད་ལས་ཕར་འབད་བ་ཅིན་ང་བཅས་རྫོང་ཁག་སོ་སོ་ནང་ལས་བཙོང་ནི་གི་འཆར་གཞི་ཡང་བརྩམས་དོ་ལགས། དེ་བཟུམ་མའི་གཡེར་རྫས་སྣ་ཚོགས་སྦེ་བཟོ་ནིའི་སྦྱོང་བརྡར་ཚུ་ཡང་ཀུན་སི་པྲོ་ཇེཀཊ་གི་རྒྱབ་སྐྱོར་ཐོག་བཀྲ་ཤིས་གཡང་རྩེ་རྫོང་ཁག་དང་མོང་སྒར་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་རྒྱབ་སྐྱོར་གནང་མི་འདི་གིས་འཐུས་མི་ཚུ་གིས་ལཱ་འབད་ནི་ལུ་ཕན་ཐོགས་དང་བློ་སྟོབས་སྦོམ་སྦེ་ར་ཐོབ་སྟེ་འདུག། ཆུ་ཁ་སོ་ནམ་མཉམ་ལས་ཚོགས་སྡེ་འདི་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་རྒྱལ་དུ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཚོགས་སྡེ་འདི་གཞི་བཙུགས་འབད་བའི་སྐབས་རྒྱབ་སྐྱོར་གཙོ་བོ་ཆུ་ཁ་རྫོང་ཁག་དང་དེ་ལས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གཉིས་ཀྱི་རྒྱབ་སྐྱོར་ཐོག་གནམ་ལོ་2018ལུ་ཆུ་ཁ་རྫོང་ཁག་རྒེད་འོག་11ལས་ཁོངས་འཐུས་མི་30གིས་འགོ་བཙུགས་ནུག། དེ་བཟུམ་མའི་ཚོགས་སྡེ་གཞི་བཙུགས་འབད་དགོ་མི་འདི་ཡང་གཙོ་བོ་ར་ཆུ་ཁ་རྫོང་ཁག་ནང་ཡོད་མི་རྒེད་འོག་11གི་མི་སེར་ལས་ཐོན་པའི་མཐུན་རྐྱེན་རཱཇ་མ་དཱལ། ཀིན་ཝང་། ས་ག། ཇ་གི་ཨམ་མོ་རི་གར་ཊི་ལ་སོགས་པ་ཚུ་བསྡུ་ལེན་འབད་དེ་ཚོང་འབྲེལ་འཐབ་ཨིན་པས། ཆུ་ཁ་ཕར་མརསི་ཀོ་ཨོ་པ་རེ་ཊིབ་ཀྱི་དོན་ལུ་རྒྱབ་སྐྱོར་ག་ཏེ་ལས་ཐོབ་ཅི་ཟེར་བ་ཅིན་ལགས། ང་བཅས་ཀྱིས་ཨེབ་ས་བི་ཁ་ཐུག་ལས་སྦེ་ཁྱིམ་རྐྱབ་ནི་ཨིན། དེ་ལས་ང་བཅས་ར་གི་ནང་འཁོད་ནང་གི་ཅ་ཆས་ཅ་ལ་འབད་བ་ཅིན་དང་དེ་ལས་སྦྱོང་བརྡར་གྱི་ཁ་ཐུག་ལས་འབད་བ་ཅིན་སྦྱོང་བརྡར་འབད་བ་ཅིན་ང་བཅས་ར་ཌི་ཨེམ་སི་གི་ཁ་ཐུག་ལས་སྦེ་རྒྱབ་སྐྱོར་གནང་སྟེ་གི་ཡོད་ལགས། ཆུ་ཁ་སོ་ནམ་མཉམ་ལས་ཚོགས་སྡེ་འདི་ནང་མཐུན་རྐྱེན་འདི་ཚུ་གིས་མ་དོ་བར་ཨེ་མའི་སྦྱོར་རྫས། ས་གའི་ཕྱེ་དང་། རང་བཞིན་གྱིས་གནས་པའི་ཤིང་ཏོག་གི་ཤ་མུ་ལ་སོགས་པ་ཚུ་དང་། ཨ་ནི་བཟུམ་ཅིག་གི་ཐོན་ཁུངས་འདི་འབད་བ་ཅིན་ལགས་རྒྱབ་སྐྱོར་གྱི་འོག་ནང་ལས་བྱང་ཆུབ་ཤིང་ཨོར་གེ་ནིཀ་མཤ་རུམ་ཕརམ་ནང་ལས་ཐོན་མི་གི་གེ་ནོ་ཌར་མ་རྫོང་ཁ་ནང་ལས་འབད་བ་ཅིན་ང་བི་ཀམ་ཤ་མུ་གི་ཊི་འདི་ཨིན་ལགས། དེ་ལས་ཀི་ནོ་ཡོད་ལགས་པ། གློ་མིག་ཁ་གི་ཨིན་ལགས་ནི་དེ། དེ་མ་ཚད་དེ་ལས་ནི་ས་ག་དེ་ལས་སྒོང་རྡོག་ང་བཅས་བ་མོ་རྒེད་འོག་ནང་ལས་འབད་བ་ཅིན་སྒོང་རྡོག་ས་ག། དེ་ལས་ནི་མ་བསམ་འཕེལ་གླིང་རྒེད་འོག་ནང་ལས་འབད་བ་ཅིན་མོ་རིང་ག་ཊི་ཟེར་ལགས། གི་རིན་ཊི་ཨིན་མས་ལགས། ཧིན་ལིཤ་ནང་ལས་འབད་བ་ཅིན་མོ་རིང་ག་ཊི། དེ་ལས་ནི་དྭགས་ལ་རྒེད་འོག་ནང་ལས་འབད་བ་ཅིན་ཧོ་ནི། དེ་ང་བཅས་ཀྱི་ངོ་མ་ར་ནི་ལྗོངས་ཀྱི་གནམ་འདི་ཚུ་དེ་ཨ་ནི་ཚུ་ཡང་ང་བཅས་ཀྱིས་པེ་ཀིང་རྐྱབ་སྦེ་དེ་ནང་ལུ་ཕུལཝ་ཨིན་ལགས། དེ་བཟུམ་མའི་ཚོགས་སྡེ་གཞི་བཙུགས་འབད་མི་དེ་གིས་ཆུ་ཁ་རྫོང་ཁག་ནང་རྒེད་འོག་11གི་མི་སེར་ཚུ་རང་རང་སོ་སོ་གི་མཐུན་རྐྱེན་ཚུ་བཙོང་ནི་ལུ་ཕན་ཐོགས་ཏེ་ཡོདཔ་མ་ཚད་ཁོང་འཐུས་མི་ཚུ་གི་འཚོ་བ་ལུ་ཡང་ཕན་ཐོགས་ཏེ་འདུག། ཏེ་ང་བཅས་ར་བ་མོ་རྒེད་འོག་ནང་ད་ཏེ་མི་སེར་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཏེ་ང་ར་ཡང་ཏེ་ཚོང་གི་ལཱ་འབད་ནི་ལུ་སྟབས་བདེ་ཏོག་ཏོ་ཏེ་ཚོང་འདི་ཚུ་མི་སེར་དང་གཅིག་ཁར་ཏེ་མཐུན་འབྲེལ་འབད་དེ་གིས་སྦེ་མི་སེར་གྱིས་བཙོང་མ་ཚུགས་མི་འདི་ང་བཅས་ཀྱིས་ཏེ་མར་མི་སེར་གཡུས་ཁ་ལུ་མར་འགྱོ་སྟེ་གིས་སྦེ་ཉོ་སྟེ་གིས་སྦེ་ནཱ་གེ་སེ་ནང་ཕུལ་དོ་ཟེར་ཞུ་ནི་ལགས། ཆུ་ཁ་སོ་ནམ་མཉམ་ལས་ཚོགས་སྡེ་འདི་ནང་བཟའ་འཐུང་གི་མཐུན་རྐྱེན་ཚུ་ཚོང་འབྲེལ་འཐབ་ནི་རྐྱངམ་གཅིག་གིས་མ་དོ་བར་ཟ་ཁང་ཅིག་ཡང་སྒོ་ཕྱེ་སྟེ་ཡོདཔ་ལས་འདི་ནང་ང་བཅས་ར་ནང་འཁོད་ལས་ཐོན་པའི་རང་བཞིན་གྱིས་གནས་པའི་ཟས་བཅུད་ལྡན་པའི་བཞེས་སྒོ་ཚུ་ཡང་ག་ནི་བ་ཞིམ་ཏོག་ཏོ་སྦེ་ཐོབ་ཚུགསཔ་ཨིན་པས། ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནཱ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐྱེས་རྫས་ཕར་ནི་ལུ་དགའ། བདའ་ཟ་སྐྱེས་རྫས་ཕར་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. རྟ་གླང་དགེ་འདུན་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲུལ་སྐུ་ཤེས་རབ་རྒྱལ་མཚན་གྱིས་གཞི་བཙུགས་གནང་ཡོད་པའི་རྟ་གླང་མ་ཎི་འདི་རང་ཟླ་བདུན་པའི་ཚེས་29ལས་དགེ་ཚུལ་སློབ་དཔོན་སྐུ་བགྲེས་ཀུན་བཟང་དབང་འདུས་དབུ་བཞུགས་ཐོག་གནང་ནི་ཨིནམ་ད་གནམ་གང་ཤུལ་མའི་ནང་ལུ་དད་ལྡན་མི་མང་ལུ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་ལས་འགུལ་འགོ་འདྲེན་པ་དང་མཐའ་འཁོར་དང་མི་སྡེ་ཉམས་སྲུང་ཁྱད་ཆོས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་པའི་ངོ་རྐྱང་ཚུ་གིས་རང་སོའི་ཞུ་ཡིག་ཚུ་གཤམ་འཁོད་ཀྱི་འབྲེལ་མཐུད་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མདོ་ཆེན་ངོ་ཚབ་དང་གཅིག་ཁར་གློག་འཕྲིན་ཁ་བྱང་sdorji@moesd.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་ཨིན་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་30%མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000 དང་ཝཊསི་ཨེཔ་ནང་ལུ་འབད་བ་ཅིན་17131300 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤུ་ན་ཁ་རྫོང་ཁག་གི་མཐའ་འཁོར་ལུ་རྟ་ནོར་སེམས་ཅན་ཚུ་བདག་མེད་སྦེ་བཙུགས་ཏེ་གཙང་སྦྲ་འཕྲོད་བསྟེན་གྱི་དཀའ་ངལ་དང་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་འདས་པའི་རྫོང་ཁག་ཚོགས་འདུའི་གྲོས་ཆོད་ལྟར་འདྲོག་རྒྱང་བསྒྲགས་ཀྱི་ཐོག་ལས་ཁྱབ་བསྒྲགས་ཚུ་བཏང་རུང་རྟ་ནོར་སེམས་ཅན་ཚུ་གིས་གནོདཔ་བཀལ་ཏེ་བཀག་མ་ཚུགས་པར་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་རྟ་ནོར་ཚུ་རྫོང་གི་མཐའ་འཁོར་ལུ་མཐོངམ་ཅིག་འཛིན་བཟུང་འབད་དེ་ཇོ་བདག་ལེན་པར་མ་འོང་པ་ཅིན་སེམས་ཅན་རེ་ལུ་ཉེས་བྱ་དངུལ་ཀྲམ་1000་དང་དེ་མེན་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་དགུ་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཡོད་མི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་མཐིལ་ཕྱིན་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དགུ་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དང་རིན་བསྡུར་གྱི་ལམ་ལུགས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་སི་ལམ་བི་རྒེད་འོག་ཨི་ན་གོར་ལས་སྐྱེས་ལོ་25ཁྲག་མདེ་AB པོ་ཟི་ཊིབ་འབད་མི་ངོམ་ཀུན་ལེགས་རབ་བརྟན་འདི་སྤྱི་ལོ་2024སྤྱི་ཟླ་ལྔ་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་1751720དང་ཡང་ཅིན་1745061གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། Kuzuzangpo. You're watching the English news of the BBS with me, Pupken, in the headlines. Government points to factors beyond 2022 tax revisions for recent vehicle price hike. Nikkachu hydropower plant generates around 514 million ngultrum in revenue since its commissioning in January. And Bhutan's first private helicopter company targets enhancing connectivity and tourism. During the Meet the Press session today, Finance Minister Lekey Dorji said that the recent increase in vehicle prices is not only due to the 2022 tax revisions. A multi-sectoral committee identified other contributing factors such as currency exchange fluctuations, shipping charges, and environmental standards, among others. The committee included representatives from the Royal Monetary Authority, the Department of Trade, the Ministry of Finance, and the Competition and Consumer Affairs Authority. The finance minister highlighted that not all vehicle categories have seen price increase. The committee found that while taxes in one category of buses were decreased by 10%, taxes on vehicles above 1,200 cc were increased and taxes on utility vehicles stayed the same. The multi-sectoral committee found that no taxes have been increased for vehicles below 1,000 cc. However, going by the price in the market for vehicles under 1,200 cc, prices have still surged, ranging between 57,000 to 200,000 ngultrum despite no tax hike. The study team also compared the selling prices of vehicles in 2022 to those currently sold. They found that prices were affected by changes in vehicle models, added features, production costs, insurance, shipping costs, currency fluctuations, and dealer margins. ཨ་ནི་ཨལ་ཊོ་དང་དེ་ལས་ཀི་ཡ་སོ་ནེཊ་དང་དེ་ལས་ཝེ་གོན་ཨར་འདི་ཚུ་མས་པ་ལགས། ཨ་ནི་འདི་ཚུ་ལུ་ཁྲལ་ང་བཅས་ཀྱིས་ Despite no increase in taxes on vehicles below 1,200 cc, three popular brands, Alto K10 998 cc, WagonR 1,147 cc, and Kia Sonet 1,197 cc, saw increase in its price. For the coaster bus, the tax has decreased from 40 to 30%. As per this, the price should actually decrease by 800,000 ngultrum. But if you look at the current price, the price has in fact gone up by nearly 1.9 million ngultrum. As said earlier, this change is due to change in model and features of the car. གོང་འདི་ག་ནི་ང་བཅས་ཀྱི་ཁྲལ་འདི་ཚུ་ཡང་ག་ནི་ཡང་སྤྲོ་ར་མ་སྤྲོ་སྔོན་མ་བཟུམ་སྦེ་ར་བཞག་ཡི། The most significant price hikes were seen in popular models like Toyota Hilux and Prado, where non-tax related factors contributed the most to the increase. The study found that while tax hike does affect vehicle prices, other factors often have an even greater impact. ང་བཅས་ཝིན་ཊར་སེ་ཤཱན་ལུ་བཙུགས་ཚུགས་ག་ཟེར་བ་ཅིན། If you ask whether we can put the tax revision for the vehicle during winter parliament session, we just can't take a political decision. We will, of course, be happy to decrease the tax if people are happy, but it could impact the health of our country's economy in long run. ཤུལ་མ་ང་བཅས་རྒྱལ་ཁབ་ལུ་གནམ་མེད་ས་མེད་གནོད་ནི་གི་ཉེན་ཁ་འདུག་པ་ལགས། The finance minister added that the government will look into other factors beyond taxation that are contributing to the vehicle price hike and will implement necessary policy measures to address the issue. He further added that the government is committed to improving public transportation and public services. Samten Dolkar, BBS News. While it is not clear if the government will set up youth centres in all the districts as pledged during its run-up to the fourth parliamentary elections, the government, during the Meet the Press session today, emphasized that with changing times, it has become the government's priority to create enough job opportunities for the youth. The current government committed to achieving full employment by the end of their term. In the next 5 years, around 70,000 graduates are expected to enter the job market. According to the government's pledge, the youth centers will provide various services, including youth employment facilitation, entrepreneurship development, rehabilitation, business incubation, recreational activities, and skills training, among others. According to the National Statistics Bureau's second quarter labor force survey report for 2024, youth unemployment stands at 19.2%. If the youth centers are established, it will benefit us greatly. As I am unemployed, I am personally planning to start a private company. However, I am challenged with financial constraints. ང་ར་གིས་ཨ་ནི་པ་རའི་ཝེཊ་ཀམ་པ་ནི་ཅིག་ཨ་ནི་ཨོ་པཱན་འབད་ནི་ཨིན་ལགས། ཏེ་འདི་བཟུམ་མའི་གི་ང་བཅས་ན་གཞོན་ཚུ་གི་དོན་ལུ་ཡུཐ་སེན་ཊར་ཟེར་བཙུགས་མི་འདི་གནམ་མེད་ས་མེད། Such youth centers will benefit us greatly. It is because many people are leaving abroad for work. Most youth leave to either get employed or make money to start a business. If the country can provide such opportunities, I think it will stop the trend of Bhutanese youth leaving the country. ཐབས་ཤེས་ཅིག་འདི་འདི་ཨིན་པས་ལགས། ཏེ་ང་བཅས་ར་རྒྱལ་ཁབ་ནང་ལས་ར་འདི་བཟུམ་མའི་གི་གོ་སྐབས་བྱིན་ཚུགས་པ་ཅིན་ཁོང་མར་ཕྱི་ཁར་འགྱོ་མི་ཚུ་ཡང་བཀག་ཐབས་འབད་ཚུགས་པས་ཟེར་ཞུ་དོ་ལགས། The existing 13 youth centers are run by the Ministry of Education and Skills Development. The centers only provide recreational services to youth as of now. Meanwhile, during the Meet the Press session today, the Prime Minister and the Industry, Commerce and Employment Minister said that supporting youth in finding jobs has become increasingly important for the government and that it is the government's key area of focus. ཤེས་རིག་ལྷན་ཁག་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་འདི་བདག་འཛིན་འབད་དོ་ཟེར་ཞུ་ནི། འདི་གི་ཞབས་ཏོག་འདི་ང་བཅས་ན་གཞོན་ཚུ་ལུ་བྱིན་དོ། The existing youth centers have mostly been providing recreational services to youth, additional training and career counseling and programs. With the change in time, our youth need employment opportunities, career support and business incubation. So such services are being focused. ས་གོ་ལ་སོགས་པ་བྱིན་ནི་ཨིན་ཀིའུ་བེ་ཤཱན་གྱི་ཞབས་ཏོག་བྱིན་ནི་ཨ་ནི་ཚུ་ལུ་གཙོ་བོ་བསྟེན་དོ་ཟེར་ཞུ་ནི། Employment Service Centers ཟེར། Similarly, our ministry has employment service centers. It is not that we have made the pledge, but creating job opportunities has now become very important and it is our priority. There are five regional offices of the ministry to provide support to youth in regional areas. A program called Youth Employment and Livelihood Program, YELP, has also been established to provide training to interested youth and connect them to employers in the region. གྲོགས་རམ་གྱི་ཏེ་ད་ལས་རིམ་ཅིག་འགོ་བཙུགས་ཏེ་ཡོད། Ministry officials said that as part of the economic stimulus plan, the government has allocated approximately 40 million ngultrum to employment service centers to provide support for youth employment. This is Sonam Yuden for BBS News. A 46-year-old man died on the spot when the Bolero pickup truck he was driving veered off the road and fell around 250 meters below the road at Gemjana in Wangdue Phodrang's Jena Gewog yesterday afternoon. According to a source, his 19-year-old daughter escaped with minor injuries. The incident occurred when they were traveling from Trongsa to Wangdue Phodrang. According to police, the cause of the accident is not ascertained. Since its commissioning in January this year, the 118 megawatt Nikachhu hydropower plant in Trongsa has already generated approximately 514 million ngultrum in revenue. This was made from over 155 million units of electricity exported to India. Since its commissioning on 25th January, the Nikachhu hydropower plant in Trongsa has been exporting electricity to the Power Trading Company of India at a rate of 3.3 ngultrum per unit. This is in accordance with the 25-year power purchase agreement signed between the two countries. The power generated by the Nikachhu hydropower plant was first connected to Bhutan's national grid on 18th January. As of last month, the plant has distributed over 38 million units of electricity domestically, earning more than 146 million ngultrum in revenue at the domestic rate of 3.89 ngultrum per unit. This project is implemented by Tangsabji Hydro Energy Limited, the implementing agency of the Nikachhu project. Till date, our machine is working fine, and our team is continuously monitoring day and night, and we ensured our machine will work fine. And we are sure Nikachhu is going to benefit to our nation. The Nikachhu power plant is expected to generate around 491 million units of electricity annually. This is expected to yield an annual revenue of approximately 1.6 billion ngultrum. As for the power generation, so we are left with 2 to 3 months of monsoon season. So we are hoping that if there is rainfall at the upper stream, Pelela, Ragupchi and Chenchupchi area, so we are sure that we are going to achieve our generation target. During the lean months from November to April, the plant is projected to produce approximately 105 million units of electricity. Once this off-peak season ends, the plant anticipates exporting all of its generated power to India. The project was funded by the Asian Development Bank, South Indian Bank, Export-Import Bank of India, and the Druk Green Power Corporation. For Karma Samten Wangdue in Trongsa, this is Kipchu for BBS News. This year, Thimphu farmers expect a better apple yield than in previous years. In the past 3 years, apple trees have been affected by pests and diseases, leading to the drying up of trees. However, according to the Integrated Agriculture and Livestock Census Report 2023, the country produced nearly 600 DCM truckloads of apples, a significant increase from 2022. Paro and Thimphu were the top apple producers, while other apple growing districts have yet to regain their production levels. As the apple harvest season begins, farmers in Thimphu are anticipating a more fruitful harvest than in previous years. Damcho Wangdi, a farmer from Honso in Thimphu, has an orchard brimming with ripe apples ready for picking. ན་ཧིང་ལས་འདི་དུས་ཅི་དྲག་ནི་མས་ཟེར་ཞུ་ཡི་ལགས། ཧ་སྐབས་འདི་ཨ་ནི་ This year's yield would be better compared to the previous years. Sometimes apples get infected by pests and trees dry up. Keeping our land barren is not an option, so I planted plum and pear trees to substitute apple production. ཚབ་བཙུགས་པའི་ཟེར་ཞུ་ནི་ལགས། When production declined in the past few years, farmers diversified by planting other fruit trees and vegetables along apples. ཨེ་པཱལ་གྱི་ཐད་ཁར་འདི་ཏེ་ད་ཐོན་ཤུགས་འདི་ཡོདཔ་ཅིག་ཅོག་ར་འཐདཔ་སྦེ་ཟེར་ཞུ་ནི་ལགས། This year's apple yield is same as last year's, but until last year, apple production has plummeted as trees have been infected by disease. It has been 2 years that the production have recovered. I am not sure if it is due to adequate rainfall. ཆར་ཆུ་ལེགས་ནི་འདི་གིས་ཨིན་ན་ག་དེ་སྦེ་ཨིན་ན་འདི་ང་གིས་ཞུ་མི་ཤེས་ཟེར་ཞུ་ནི། ལོ་གསུམ་དེ་ཅིག་འདི་མ་པ་ལས་མ་འོང་ལགས། Apple yield have fallen for the past 3 years, and this year's yield is better than last year. We also cultivate potato and cabbages along with apple. ཏེ་ཀོ་པི་ཨ་ཙི་རེ་བཙུགས་ཨ་ནི་རེ་བཙུགས་པས། The Million Fruit Tree Plantation Project has also benefited farmers who said that high-end fruits like peaches and pears have better yields than apples. Meanwhile, parts of Paro, Bumthang and Haa where apples are grown have yet to regain the production levels. Farmers in Paro said that orchards which used to produce about eight truckloads of apples are now down to just three truckloads. According to the Integrated Agriculture and Livestock Census Report 2023, the increase in apple production last year is due to a rise in fruit-bearing trees and the number of apple growers. Fruit vendors at the Kaja Dhom in Thimphu said they are able to sell apples more compared to other fruits as apples can be stored for a longer duration. Currently, a crate of apple costs between 1,200 to 1,500 ngultrum in Thimphu. For Tashi Chezom, Devika Pradhan for BBS News. The lone fuel depot in Tsirang, which supplies liquefied petroleum gas cylinders, frequently runs out of stock. As a result, local leaders are requesting that the depot reserve some LPG cylinders specifically for rural residents. During the recent Tsirang Dzongkhag Tshogdu, local leaders highlighted that villagers struggle to obtain LPG cylinders on time, unlike those living in and around Dhempe town. Local leaders said that after much effort to reach the fuel depot in Damphu, villagers often have to return home without a refilled cylinder. People in rural areas do not know the exact timing when LPG cylinders reach the fuel depot. Therefore, it would be beneficial if the fuel depot could keep LPG cylinders separately for rural people. We came to the fuel depot only after placing orders through the online platform, but still, we cannot get LPG cylinders after reaching there. I feel that the LPG cylinder shortage problem is only in Tsirang because even the most populated Thimphu does not face a shortage of LPG cylinders. Meanwhile, officials from Druk Petroleum Corporation in Damphu said that reserving separate LPG cylinders for rural residents would be impossible. They added that villagers might be experiencing problems because they are unaware of the arrival times of cylinders at the depot. The officials recommended calling to confirm the availability of LPG cylinders as a possible solution. We have to seek approval from the Department of Trade if we are to keep a separate LPG cylinder stock for rural communities. I guess the department will not approve it because we serve on a first come, first basis. One thing at the moment is we do not distribute LPG cylinders on Sundays, but now we are discussing with the Department of Trade to explore the possibility of distributing it even on Sundays. Currently, the fuel depot receives three truckloads, totaling over 1,100 LPG cylinders every month. According to a Druk Petroleum Corporation official, there are plans to increase the number of LPG cylinders due to rising demand. For Pema Tshewang in Tsirang, this is Namgay Dem, BBS News. And over in Samtse, residents of Tading Gewog are voicing concerns about the high fares taxi drivers charge, particularly on the route between Panbari and Phuentsholing. Passengers say that drivers are not adhering to the distance-based pricing the Bhutan Construction and Transport Authority mandates and are instead charging lump sum amounts, especially for reserved rides. According to commuters, taxi drivers are charging as much as 200 ngultrum per person for the 18-kilometer journey between Phuentsholing and Khempagang. The fare rises to 800 ngultrum when reserving a vehicle. Commuters point out that according to the current BCTA rates, they should be paying around 23 ngultrum a kilometer. This means the fare for the 18-kilometer journey between Khempagang and Phuentsholing should cost just 103 ngultrum per person. तल फुन्चोलिङदेखि तपाईँको पासाखासम्ममा 18 किलोमिटर हो रहेछ। त्यहाँनिर उनीहरूले चार्ज गर्दा For an 18-kilometer trip between Phuentsholing and Pasakha, taxi drivers charge only 100 ngultrum. But for the same distance from Phuentsholing to Khempagang, they charge 200 ngultrum per person. We would appreciate if BCTA officials could step in to monitor and regulate the taxi fares. तलबाट ट्याक्सी स्ट्यान्ड राखेर हुन्छ कि कस्तो हुन्छ कि ट्याक्सी ड्राइभरलाई एनाउन्स गरेर हुन्छ कि नोटिफिकेसन दिएर हुन्छ कि? Taxi drivers charge about 100 ngultrum from here to Amochu Bridge and another 100 ngultrum to travel from there till Phuentsholing. We find these prices too high and would appreciate a reduction in fares. ट्याक्सी भाडा त अलिक बेसी नै। The taxi fares here seem very high. Some drivers charge 200 ngultrum, while others ask for 250 ngultrum. Because of these high prices, we often cancel our plans to visit Phuentsholing. कोही कोही बेला मात्रै हिँड्ने गर्छ। However, taxi drivers in the area argue that the current fares are cheaper compared to the past. They said that fares from Panbari to Phuentsholing used to be as high as 300 ngultrum per person, while the Khempagang to Phuentsholing route previously cost 250 ngultrum. Drivers also explained that they are compelled to charge more in rural areas like Tading, which lacks a designated taxi stand and has fewer passengers. They added that fares should be comparatively lower in town areas such as Phuentsholing, where there is a dedicated taxi stand and a steady flow of passengers. Additionally, taxi drivers expressed concerns about the lack of traffic police enforcement and the impact of private vehicles, particularly Bolero pickup trucks, undercutting their business by offering rides at lower prices. Despite these explanations, the BCTA has emphasized the importance of complying with the official rates. The BCTA has set the fare at 22 ngultrum per kilometer for longer distances and 23 ngultrum per kilometer for local trips. The authority urged both passengers and taxi drivers to adhere to these rates and encouraged the public to report any instances of overcharging. For Pasang Dorji in Samtse, this is Sherab Dorji, BBS News. The country is set to have its first private helicopter company called Heli Bhutan with an Airbus H125, a single-engine light utility helicopter expected to arrive in January next year. The company intends to boost connectivity and promote tourism across the country by offering a range of helicopter services. Heli Bhutan is founded by a Bhutanese man along with three foreign individuals from the United States, Germany, and Canada. The company is currently in final phase of obtaining its air operator certificate from the Bhutan Civil Aviation Authority after nearly 5 years of effort to bring the project to fruition. As a foreign direct investment company, Heli Bhutan is funded with 70% of the investment coming from foreign shareholders and the remaining 30% from the Bhutanese partner. The company will provide various services such as scenic tours, passenger transportation, and rescue operations, among others. H125 helicopter is a versatile high-altitude aircraft made in France that can accommodate up to six passengers. The company said their presence will provide another option to people for helicopter services in the country. Moreover, apart from western regions, Heli Bhutan hopes that their services can enhance tourism in other parts of the country as well. We're committed to helping Bhutan in boosting the tourism sector and helping the aviation sector grow. So there's a few ways we see that happening. One is enhancing the connectivity of the country. Two, developing Bhutanese human resources and attracting young talent. And three, also to support His Majesty's vision of the Gelephu Mindfulness City in providing connectivity and infrastructure development. Heli Bhutan said that its safety measures will meet international standards. Currently, the company is hiring two European pilots to join their team. We see a lot of potential in growth in the helicopter industry in Bhutan. We hope to not only fill the void, but also to grow the sector. We have plans to add to our fleet in the near future. The company launched its website today and will be accepting pre-bookings by October this year. Kinzang Lhaden, BBS News. In sports, Bhutanese para shooter Kinley Dem could not make it to the final round of the 10-meter air rifle standing competition at the Summer Paralympic Games in Paris today. In the qualification round, Kinley finished 10th out of 17 shooters with 616.8 points. Only the top eight athletes from the qualification round progressed to the finals. The 29-year-old athlete from Wangdue Phodrang came short by 0.8 points of finishing in the eighth place. Her Royal Highness Princess Euphalma Choden Wangchuck, along with the Bhutanese delegation, were present to cheer Kinley on. India's Avani Lekhara eventually won the gold medal, defending her Tokyo 2020 title. A reminder of the headlines. Government points to factors beyond 2022 tax revisions for recent vehicle price hike. Nikkachu hydropower plant generates around 514 million ngultrum in revenue since its commissioning in January. And Bhutan's first private helicopter company targets enhancing connectivity and tourism. In the weather updates from the National Centre for Hydrology and Meteorology, mostly cloudy weather with light rain is expected over the country, with moderate rainfall over the southwestern parts towards night hours for the next 3 days. Thunderstorms with gusty wind are likely over isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt, and on our social media platforms. Thank you for watching. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 17131300. Mr. Kinley Rabten, blood group AB positive, 25 years, from Nagor village, Silami Gewog under Mongar Dzongkhag, has been suffering from an end-stage renal disease since May 2024 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years are requested to call 17521720 or 17450661 for kidney donation. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་ནི་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add a super where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སིབ་ལྗང་གསོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ML को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 छ। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 17131300. Mr. Kinley Rabten, blood group AB positive, 25 years, from Nagor village, Silambi Gewog under Mongar Dzongkhag, has been suffering from an end-stage renal disease since May 2024 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years are requested to call 17521720 or 17450661 for kidney donation. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching the English news of the BBS with me, Pupkem, in the headlines. Government points to factors beyond 2022 tax revisions for recent vehicle price hike. Nikachu hydropower plant generates around 514 million ngultrum in revenue since its commissioning in January. And Bhutan's first private helicopter company targets enhancing connectivity and tourism. During the Meet the Press session today, Finance Minister Lekey Dorji said that the recent increase in vehicle prices is not only due to the 2022 tax revisions. A multi-sectoral committee identified other contributing factors such as currency exchange fluctuations, shipping charges, and environmental standards, among others. The committee included representatives from the Royal Monetary Authority, the Department of Trade, the Ministry of Finance, and the Competition and Consumer Affairs Authority. The finance minister highlighted that not all vehicle categories have seen price increase. The committee found that while taxes in one category of buses were decreased by 10%, taxes on vehicles above 1200 cc were increased and taxes on utility vehicles stayed the same. The multi-sectoral committee found that no taxes have been increased for vehicles below 1000 cc. However, going by the price in the market for vehicles under 1200 cc, prices have still surged, ranging between 57,000 to 200,000 ngultrum despite no tax hike. The study team also compared the selling prices of vehicles in 2022 to those currently sold. They found that prices were affected by changes in vehicle models, added features, production costs, insurance, shipping costs, currency fluctuations, and dealer margins. ཨ་ནི་ཨལ་ཊོ་དང་དེ་ལས་ཀི་ཡ་སོ་ནེཊ་དང་དེ་ཝེ་གོན་ཨར་འདི་ཚུ་མས་པ་ལགས། ཨ་ནི་འདི་ཚུ་ལུ་ཁྲལ་ང་བཅས་ཀྱིས་ Despite no increase in taxes on vehicles below 1200 cc, three popular brands, Alto K10 998 cc, WagonR 1147 cc, and Kia Sonet 1197 cc, saw increase in its price. For the coaster bus, the tax has decreased from 40 to 30%. As per this, the price should actually decrease by 800,000 ngultrum. But if you look at the current price, the price has in fact gone up by nearly 1.9 million ngultrum. As said earlier, this change is due to change in model and features of the car. གོང་འདི་ག་ནི་ང་བཅས་ཀྱི་ཁྲལ་འདི་ཚུ་ཡང་ག་ནི་ཡང་སྤྲོ་ར་མ་སྤྲོ་ངོ་མ་བཟུམ་སྦེ་ར་ཤར་ཡི། The most significant price hikes were seen in popular models like Toyota Hilux and Prado, where non-tax related factors contributed the most to the increase. The study found that while tax hike does affect vehicle prices, other factors often have an even greater impact. ང་བཅས་ཝིན་ཊར་སེ་ཤཱན་ལུ་བཙུགས་ཚུགས་ག་ཟེར་བ་ཅིན། If you ask whether we can put the tax revision for the vehicle during winter parliament session, we just can't take a political decision. We will, of course, be happy to decrease the tax if people are happy, but it could impact the health of our country's economy in long run. ཤུལ་མ་ང་བཅས་རྒྱལ་ཁབ་ལུ་གནམ་མེད་ས་མེད་གནོད་ནི་གི་ཉེན་ཁ་འདུག་པ་ལགས། The finance minister added that the government will look into other factors beyond taxation that are contributing to the vehicle price hike and will implement necessary policy measures to address the issue. He further added that the government is committed to improving public transportation and public services. Samten Dolkar, BBS News. While it is not clear if the government will set up youth centers in all the districts as pledged during its run up to the fourth parliamentary elections, the government, during the Meet the Press session today, emphasized that with changing times, it has become the government's priority to create enough job opportunities for the youth. The current government committed to achieving full employment by the end of their term. In the next 5 years, around 70,000 graduates are expected to enter the job market. According to the government's pledge, the youth centers will provide various services, including youth employment facilitation, entrepreneurship development, rehabilitation, business incubation, recreational activities, and skills training, among others. According to the National Statistics Bureau's second quarter labor force survey report for 2024, youth unemployment stands at 19.2%. If the youth centers are established, it will benefit us greatly. As I am unemployed, I am personally planning to start a private company. However, I am challenged with financial constraints. ང་ར་གིས་ཨ་ནི་པ་རའི་ཝེཊ་ཀམ་པ་ནི་ཅིག་ཨ་ནི་ཨོ་པཱན་འབད་ནི་ཨིན་ལགས། ཏེ་འདི་བཟུམ་མའི་གི་ང་བཅས་ན་གཞོན་ཚུ་གི་དོན་ལུ་ཡུཐ་སེན་ཊར་ཟེར་བཙུགས་མི་འདི་གནམ་མེད་ས་མེད། Such youth centers will benefit us greatly. It is because many people are leaving abroad for work. Most youth leave to either get employed or make money to start a business. If the country can provide such opportunities, I think it will stop the trend of Bhutanese youth leaving the country. ཐབས་ཤེས་ཅིག་སྒྲིག་སྟེ་ཨིན་པས་ལགས། ཏེ་ང་བཅས་ར་རྒྱལ་ཁབ་ནང་ལས་ར་འདི་བཟུམ་མའི་གི་གོ་སྐབས་བྱིན་ཚུགས་པ་ཅིན་ཁོང་མར་ཕྱི་ཁར་འགྱོ་མི་ཚུ་ཡང་བཀག་ཐབས་འབད་ཚུགས་པས་ཟེར་ཞུ་དོ་ལགས། The existing 13 youth centers are run by the Ministry of Education and Skills Development. The centers only provide recreational services to youth as of now. Meanwhile, during the Meet the Press session today, the Prime Minister and the Industry, Commerce and Employment Minister said that supporting youth in finding jobs has become increasingly important for the government and that it is the government's key area of focus. ཤེས་རིག་ལྷན་ཁག་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་འདི་བདག་འཛིན་འབད་དོ་ཟེར་ཞུ་ནི། འདི་གི་ཞབས་ཏོག་འདི་ང་བཅས་ན་གཞོན་ཚུ་ལུ་བྱིན་དོ། The existing youth centers have mostly been providing recreational services to youth, additional training and career counseling and programs. With the change in time, our youth need employment opportunities, career support, and business incubation. So such services are being focused. ས་གོ་ལ་སོགས་པ་བྱིན་ནི་ཨིན་ཀིའུ་བེ་ཤཱན་གྱི་ཞབས་ཏོག་བྱིན་ནི་ཨ་ནི་ཚུ་ལུ་གཙོ་བོ་བཏོན་དོ་ཟེར་ཞུ་ནི། Employment Service Centers ཟེར། Similarly, our ministry has employment service centers. It is not that we have made the pledge, but creating job opportunities has now become very important and it is our priority. There are five regional offices of the ministry to provide support to youth in regional areas. A program called Youth Employment and Livelihood Program, YELP, has also been established to provide training to interested youth and connect them to employers in the region. གྲོགས་རམ་གྱི་ཏེ་ད་ལས་རིམ་ཅིག་འགོ་བཙུགས་ཏེ་ཡོད། Ministry officials said that as part of the economic stimulus plan, the government has allocated approximately 40 million ngultrum to employment service centers to provide support for youth employment. This is Sonam Yuden for BBS News. A 46-year-old man died on the spot when the Bolero pickup truck he was driving veered off the road and fell around 250 meters below the road at Gemjana in Wangdue Jena Gewog yesterday afternoon. According to a source, his 19-year-old daughter escaped with minor injuries. The incident occurred when they were traveling from Trongsa to Wangdue. According to police, the cause of the accident is not ascertained. Since its commissioning in January this year, the 118 megawatt Nikkachu hydropower plant in Trongsa has already generated approximately 514 million ngultrum in revenue. This was made from over 155 million units of electricity exported to India. Since its commissioning on 25th January, the Nikkachu hydropower plant in Trongsa has been exporting electricity to the Power Trading Company of India at a rate of 3.3 ngultrum per unit. This is in accordance with the 25-year power purchase agreement signed between the two countries. The power generated by the Nikkachu hydropower plant was first connected to Bhutan's national grid on 18th January. As of last month, the plant has distributed over 38 million units of electricity domestically, earning more than 146 million ngultrum in revenue at the domestic rate of 3.89 ngultrum per unit. This project is implemented by Tangsabji Hydro Energy Limited, the implementing agency of the Nikkachu project. Till date, our machine is working fine, and our team is continuously monitoring day and night, and we ensured our machine will work fine. And we are sure Nikkachu is going to benefit to our nation. The Nikkachu power plant is expected to generate around 491 million units of electricity annually. This is expected to yield an annual revenue of approximately 1.6 billion ngultrum. As for the power generation, so we are left with 2 to 3 months of monsoon season. So we are hoping that if there is rainfall at the upper stream, Pelela, Ragubchi and Chenchibchi area, so we are sure that we are going to achieve our generation target. During the lean months from November to April, the plant is projected to produce approximately 105 million units of electricity. Once this off-peak season ends, the plant anticipates exporting all of its generated power to India. The project was funded by the Asian Development Bank, South Indian Bank, Export-Import Bank of India, and the Druk Green Power Corporation. For Karma Samten Wangda in Trongsa, this is Kipchu for BBS News. This year, Thimphu farmers expect a better apple yield than in previous years. In the past three years, apple trees have been affected by pests and diseases, leading to the drying up of trees. However, according to the Integrated Agriculture and Livestock Census Report 2023, the country produced nearly 600 DCM truckloads of apples, a significant increase from 2022. Paro and Thimphu were the top apple producers, while other apple growing districts have yet to regain their production levels. As the apple harvest season begins, farmers in Thimphu are anticipating a more fruitful harvest than in previous years. Damcho Wangdi, a farmer from Honso in Thimphu, has an orchard brimming with ripe apples ready for picking. ན་ཧིང་ལས་འདི་དུས་ཅི་དྲག་ནི་མས་ཟེར་ཞུ་ཡི་ལགས། This year's yield would be better compared to the previous years. Sometimes apples get infected by pests and trees dry up. Keeping our land barren is not an option, so I planted plum and pear trees to substitute apple production. ཚབ་བཙུགས་པས་ཟེར་ཞུ་ནི་ལགས། When production declined in the past few years, farmers diversified by planting other fruit trees and vegetables along apples. ཨེ་པཱལ་གྱི་ཐད་ཁར་འདི་ཏེ་ད་ཐོན་ཤུགས་འདི་ཡོདཔ་ཅིག་ཅོག་ར་འཐདཔ་སྦེ་ཟེར་ཞུ་ནི་ལགས། This year's apple yield is same as last year's, but until last year, apple production has plummeted as trees have been infected by disease. It has been two years that the production have recovered. I am not sure if it is due to adequate rainfall. ཆར་ཆུ་ལེགས་ནི་འདི་གིས་ཨིན་ན་ག་དེ་སྦེ་ཨིན་ན་འདི་ང་གིས་ཞུ་མི་ཤེས་ཟེར་ཞུ་ནི། ལོ་གསུམ་དེ་ཅིག་འདི་མ་པ་ལས་མ་འོང་ལགས། Apple yield have fallen for the past three years, and this year's yield is better than last year. We also cultivate potato and cabbages along with apple. ཏེ་ཀོ་པི་ཨ་ཙི་རེ་བཙུགས་ཨ་ནི་རེ་བཙུགས་སྦེ། The Million Fruit Tree Plantation Project has also benefited farmers who said that high-end fruits like peaches and pears have better yields than apples. Meanwhile, parts of Paro, Bumthang, and Haa, where apples are grown, have yet to regain the production levels. Farmers in Paro said that orchards, which used to produce about eight truckloads of apples, are now down to just three truckloads. According to the Integrated Agriculture and Livestock Census Report 2023, the increase in apple production last year is due to a rise in fruit-bearing trees and the number of apple growers. Fruit vendors at the Kaja Dhom in Thimphu said they are able to sell apples more compared to other fruits, as apples can be stored for a longer duration. Currently, a crate of apple costs between 1,200 to 1,500 ngultrum in Thimphu. For Tashi Chezom, Devika Pradhan for BBS News. The lone fuel depot in Tsirang, which supplies liquefied petroleum gas cylinders, frequently runs out of stock. As a result, local leaders are requesting that the depot reserve some LPG cylinders specifically for rural residents. During the recent Tsirang Dzongkhag Tshogdu, local leaders highlighted that villagers struggle to obtain LPG cylinders on time, unlike those living in and around Dhempe town. Local leaders said that after much effort to reach the fuel depot in Damphu, villagers often have to return home without a refilled cylinder. People in rural areas do not know the exact timing when LPG cylinders reach the fuel depot. Therefore, it would be beneficial if the fuel depot could keep LPG cylinders separately for rural people. We came to the fuel depot only after placing orders through the online platform, but still, we cannot get LPG cylinders after reaching there. I feel that the LPG cylinder shortage problem is only in Tsirang because even the most populated Thimphu does not face a shortage of LPG cylinders. Meanwhile, officials from Druk Petroleum Corporation in Damphu said that reserving separate LPG cylinders for rural residents would be impossible. They added that villagers might be experiencing problems because they are unaware of the arrival times of cylinders at the depot. The officials recommended calling to confirm the availability of LPG cylinders as a possible solution. We have to seek approval from the Department of Trade if we are to keep a separate LPG cylinder stock for rural communities. I guess the department will not approve it because We serve on a first come, first basis. One thing at the moment is we do not distribute LPG cylinders on Sundays, but now we are discussing with the Department of Trade to explore the possibility of distributing it even on Sundays. Currently, the fuel depot receives three truckloads, totaling over 1,100 LPG cylinders every month. According to a Druk Petroleum Corporation official, there are plans to increase the number of LPG cylinders due to rising demand. For Pema Tshewang in Tsirang, this is Namgay Dem, BBS News. And over in Samtse, residents of Tading Gewog are voicing concerns about the high fares taxi drivers charge, particularly on the route between Panbari and Phuentsholing. Passengers say that drivers are not adhering to the distance-based pricing the Bhutan Construction and Transport Authority mandates and are instead charging lump sum amounts, especially for reserved rides. According to commuters, taxi drivers are charging as much as 200 ngultrum per person for the 18-kilometer journey between Phuentsholing and Khempagang. The fare rises to 800 ngultrum when reserving a vehicle. Commuters point out that according to the current BCTA rates, they should be paying around 23 ngultrum a kilometer. This means the fare for the 18-kilometer journey between Khempagang and Phuentsholing should cost just 103 ngultrum per person. तल फुन्चोलिङदेखि तपाईँको पासाखासम्ममा 18 किलोमिटर हो रहेछ। त्यहाँनिर उनीहरूले चार्ज गर्दछ। For an 18-kilometer trip between Phuentsholing and Pasakha, taxi drivers charge only 100 ngultrum. But for the same distance from Phuentsholing to Khempagang, they charge 200 ngultrum per person. We would appreciate if BCTA officials could step in to monitor and regulate the taxi fares. तलबाट ट्याक्सी स्ट्यान्ड राखेर हुन्छ कि कस्तो हुन्छ कि, ट्याक्सी ड्राइभरलाई एनाउन्स गरेर हुन्छ कि, नोटिफिकेसन दिएर हुन्छ कि? Taxi drivers charge about 100 ngultrum from here to Amochu Bridge and another 100 ngultrum to travel from there till Phuentsholing. We find these prices too high and would appreciate a reduction in fares. Taxi भाडा त अलिक बेसी नै। The taxi fares here seem very high. Some drivers charge 200 ngultrum, while others ask for 250 ngultrum. Because of these high prices, we often cancel our plans to visit Phuentsholing. कोही कोही बेला मात्रै हिँड्ने गर्छ। However, taxi drivers in the area argue that the current fares are cheaper compared to the past. They said that fares from Panbari to Phuentsholing used to be as high as 300 ngultrum per person, while the Khempagang to Phuentsholing route previously cost 250 ngultrum. Drivers also explained that they are compelled to charge more in rural areas like Tading, which lacks a designated taxi stand and has fewer passengers. They added that fares should be comparatively lower in town areas such as Phuentsholing, where there is a dedicated taxi stand and a steady flow of passengers. Additionally, taxi drivers expressed concerns about the lack of traffic police enforcement and the impact of private vehicles, particularly Bolero pickup trucks, undercutting their business by offering rides at lower prices. Despite these explanations, the BCTA has emphasized the importance of complying with the official rates. The BCTA has set the fare at 22 ngultrum per kilometer for longer distances and 23 ngultrum per kilometer for local trips. The authority urged both passengers and taxi drivers to adhere to these rates and encouraged the public to report any instances of overcharging. For Pasang Dorji in Samtse, this is Sherab Dorji, BBS News. The country is set to have its first private helicopter company called Heli Bhutan with an Airbus H125, a single-engine light utility helicopter expected to arrive in January next year. The company intends to boost connectivity and promote tourism across the country by offering a range of helicopter services. Heli Bhutan is founded by a Bhutanese man along with three foreign individuals from the United States, Germany, and Canada. The company is currently in final phase of obtaining its air operator certificate from the Bhutan Civil Aviation Authority after nearly 5 years of effort to bring the project to fruition. As a foreign direct investment company, Heli Bhutan is funded with 70% of the investment coming from foreign shareholders and the remaining 30% from the Bhutanese partner. The company will provide various services such as scenic tours, passenger transportation, and rescue operations, among others. H125 helicopter is a versatile high-altitude aircraft made in France that can accommodate up to six passengers. The company said their presence will provide another option to people for helicopter services in the country. Moreover, apart from western regions, Heli Bhutan hopes that their services can enhance tourism in other parts of the country as well. We're committed to helping Bhutan in boosting the tourism sector and helping the aviation sector grow. So there's a few ways we see that happening. One is enhancing the connectivity of the country. Two, developing Bhutanese human resources and attracting young talent. And three, also to support His Majesty's vision of the Gelephu Mindfulness City in providing connectivity and infrastructure development. Heli Bhutan said that its safety measures will meet international standards. Currently, the company is hiring two European pilots to join their team. We see a lot of potential in growth in the helicopter industry in Bhutan. We hope to not only fill the void, but also to grow the sector. We have plans to add to our fleet in the near future. The company launched its website today and will be accepting pre-bookings by October this year. Kinzang Lhaden, BBS News. In sports, Bhutanese para shooter Kinley Dem could not make it to the final round of the 10-meter air rifle standing competition at the Summer Paralympic Games in Paris today. In the qualification round, Kinley finished 10th out of 17 shooters with 616.8 points. Only the top eight athletes from the qualification round progressed to the finals. The 29-year-old athlete from Wangdue Phodrang came short by 0.8 points of finishing in the eighth place. Her Royal Highness Princess Yu Pelmo Choden Wangchuck, along with the Bhutanese delegation, were present to cheer Kinley on. India's Avani Lekhara eventually won the gold medal, defending her Tokyo 2020 title. A reminder of the headlines. Government points to factors beyond 2022 tax revisions for recent vehicle price hike. Nikkachu hydropower plant generates around 514 million ngultrum in revenue since its commissioning in January. And Bhutan's first private helicopter company targets enhancing connectivity and tourism. In the weather updates from the National Centre for Hydrology and Meteorology, mostly cloudy weather with light rain is expected over the country, with moderate rainfall over the southwestern parts towards night hours for the next 3 days. Thunderstorms with gusty wind are likely over isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt, and on our social media platforms. Thank you for watching. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 17131300. Mr. Kinley Rabten, blood group AB positive, 25 years, from Nagor village, Silambi Gewog under Mongar Dzongkhag, has been suffering from an end-stage renal disease since May 2024 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years are requested to call 17521720 or 17450661 for kidney donation. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo where the Buddhist temple will be constructed is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century, and just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once in a lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 17131300. Mr. Kinley Rabten, blood group AB positive, 25 years, from Nagor village, Silami Gewog under Mongar Dzongkhag, has been suffering from an end-stage renal disease since May 2024 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years are requested to call 17521720 or 17450661 for kidney donation. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, Building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 Shop, Building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at གིས།